གཟའ་མིག་དམར་གྱི་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གི་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། བཀྲ་ཤིས་སྒང་ལུ་མིག་ཏོ་གི་དྲུང་འཚོ་ཅིག་མེདཔ་ལས་ནདཔ་ཚུ་སྨན་བཅོས་ཀྱི་དོན་ལུ་ལཱ་ཁག་སྦེ་ར་མོང་སྒར་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། ཏེ་མི་ཚུ་དང་འཁྲིལཝ་ད་བཀྲ་ཤིས་སྒང་སྨན་ཁང་ནང་ལུ་མིག་ཏོ་གི་དྲུང་འཚོ་ཅིག་ཡོད་པ་ཅིན་ཁོང་ལུ་རྐྱངམ་ཅིག་མེན་པར་ཉེ་འདབས་ཀྱི་རྫོང་ཁག་ཚུ་ལུ་ཕན་ཐོགས་ནི་མས་ཟེར་བཤད་ཅི། ད་རེས་བཀྲ་ཤིས་སྒང་སྨན་ཁང་ནང་མིག་ཏོ་དང་འབྲེལ་བའི་གསོ་བའི་ཞབས་ཏོག་བྱིན་མི་དེ་གིས་གཞི་རྟེན་སྨན་བཅོས་རྐྱངམ་ཅིག་བྱིན་དོ་ཡོདཔ་ཨིན་མས། སྨན་ཁང་གི་ཐོ་དང་འཁྲིལ་བ་ཅིན་ཉིནམ་རེ་ཆ་ར་ནདཔ་20་དེ་ཅིག་དང་ཟླཝ་རེ་ལུ་ནདཔ་300་མ་ལངམ་ཅིག་འོང་དོ་ཡོདཔ་སྦེ་བཀོད་ནུག། ཏེ་མིག་ཏོ་གི་དཀའ་ངལ་ཡོད་མི་ནདཔ་ཚུ་ལུ་སྨན་བཅོས་ཐེབས་འབད་དགོཔ་ཐོན་པ་ཅིན་མིག་ཏོ་གི་དྲུང་འཚོ་ཡོད་མི་ཉེ་འདབས་ཀྱི་རྫོང་ཁག་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་མི་རློབས་ལེ་ཤ་ཡོདཔ་ལས་མི་ཚུ་གིས་སླབ་མི་ནང་མིག་ཏོ་གི་དྲུང་འཚོ་ཅིག་ཡོད་པ་ཅིན་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤད་ཅི། ཆམ་ཆམ་ཀ་དི་ལི་ཁེ་ན་ལ་ཐ་གི་མོང་སྒར་དི་ཡང་སུ་མ་ཀ་མོང་སྒར་དི་ལི་ཁེ་ན། སྨན་བཅོས་ཀྱི་དོན་ལུ་མོང་སྒར་སྨན་ཁང་ནང་བཏང་པའི་སྒང་ལས་གླ་འཁོར་ནང་འགྱོ་དགོཔ་ཐོནམ་མས། དེ་འབདཝ་ལས་ཟད་འགྲོ་ཡང་ཧ་ལམ་འགྱོཝ་མས། མོང་སྒར་ཐ་གི་མོང་སྒར་ད་ཀུན་ཏི་ལ་ཀམ་ལ། མ་གཞི་ངེ་གི་གཡུས་ཚན་འདི་མོང་སྒར་རྫོང་ཁག་ནང་ཚུདཔ་ཨིན་རུང་བཀྲ་ཤིས་སྒང་སྨན་ཁང་འདི་རྩ་བ་ར་འབདཝ་ལས་སྨན་བཅོས་འབད་བར་ནཱ་འོངམ་ཨིན། ཏེ་ངེ་གི་གཡུས་ཁ་ལུ་སྣུམ་འཁོར་བཱསི་གི་ཞབས་ཏོག་ཡང་མེད། ཏེ་མོང་སྒར་ནང་གླ་འཁོར་ནང་འགྱོ་དགོ་པ་ཅིན་འགྲོ་སོང་དངུལ་ཀྲམ་5000་དེ་ཅིག་འགྱོཝ་མས། ཨིན་རུང་བཀྲ་ཤིས་སྒང་སྨན་ཁང་ནང་འགྱོཝ་ད་300,000་དེ་ཅིག་ལས་མི་འགྱོ། ཏེ་ནཱ་ལུ་མིག་ཏོ་གི་དྲུང་འཚོ་ཅིག་བཏང་པ་ཅིན་ཕན་ཐོགས་ནི་མས། མོང་སྒར་དེ་ལ་སྐབས་ལུ་ནི་རང་ང་སོང་སྟེ་ཆོས་ཉིད་རང་དུ་གི་ཡོད་ལ་རང་ང་སོང་ལུ་མ་ལ་ནི་ཕེ་ཀི་ར་རེ་ཤི་ལ་ནི། མོང་སྒར་སྨན་ཁང་ནང་འགྱོ་དགོཔ་ཐོནམ་ད་ཕར་ལུ་སྡོད་མི་སྤུན་ཆ་ཚུ་ཡོད་པ་ཅིན་དྲག་པས། དེ་མེན་ཟ་ཁང་ནང་སྡོད་དགོ་པས། འཕྲལ་འཕྲལ་ཉིནམ་དག་པ་ཅིག་ནང་ར་སྨན་བཅོས་འབད་ཚརཝ་མས། ཨིན་རུང་འཕྲལ་འཕྲལ་ཞག་མང་སུ་སྦེ་སྡོད་དགོཔ་ཐོན་པའི་སྒང་ལས་ལཱ་ཁག་འདུག། སྟབས་ད་སུ་མ་ཡང་པ་ཆོས་ཉིད་ལུ་ཨོམ་ཏུ་སག་ནོང་ཤོག་ཏུ་སག་པི་ནོང་ཤོག་ནི་ད་སུ་རུ་ཆོས་ལས་ཁེ་ན་ལ། གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་སྨན་ཁང་གི་ལམ་ལུགས་དང་འཁྲིལ་བ་ཅིན་མིག་ཏོ་གི་དྲུང་འཚོ་ཐོབ་ནི་གི་ཁྱད་ཚད་མི་ཚང་པས་ཟེར་བཤད་ཅི། ཨིན་རུང་མིག་ཏོ་དང་འབྲེལ་བའི་གསོ་བའི་ཞབས་ཏོག་བྱིན་ནིའི་ལས་རིམ་ཚུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཟེར་ཨིན་མས། ད་རེས་སྨན་ཁང་གི་ལམ་ལུགས་དང་འཁྲིལ་ཏེ་མིག་ཏོ་གི་དྲུང་འཚོ་ཐོབ་ནིའི་ཁྱད་ཚད་མི་ཚང་རུང་བཀྲ་ཤིས་སྒང་ལུ་སྡོད་མི་ཚུ་གིས་ཁོང་གི་མཐའ་དོན་ལུ་གཟིགས་ཏེ་དབང་འཛིན་གྱིས་དྲུང་འཚོ་ཅིག་བཏང་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་དེ་ལས་ཡུལ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་12་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་ལཱ་དང་བྱ་བ་ཚུ་འབད་ནི་རྐྱངམ་ཅིག་མ་གཏོགས་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལཱ་འབད་བསྟུན་གྲོས་འབད་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་བསྟུན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་13་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་དང་རིམ་གྲོ་འབད་ནི་གོ་གནས་གསརཔ་བཀོད་ནི་དང་རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་གི་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་ཨིན་རུང་ཞིང་ཁར་སོན་བཏབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་དེ་ལས་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་གཟིགས་གནང་ལགས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་འབངས་མི་སེར་ཡོངས་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མི་ལྷན་རྒྱས་སྒྲུབ་པའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་རྡོ་རྗེ་ཕུར་པའི་སྐུ་རིམ་དང་ཚེས་བཅུ་ཐེངས་11པ་དེ་ཝང་ཕུ་རྒེད་འོག་བདག་སྐྱོང་གི་མི་སེར་དང་ཏིང་འཛིན་དྲ་བའི་ཆོས་ཚོགས་གཉིས་མཉམ་འབྲེལ་གྱི་ཐོག་རང་ཟླ་12པའི་ཚེས་7ལས་10ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དད་ལྡན་དགེ་བའི་སྦྱིན་བདག་ཡོངས་ཀྱིས་དེ་གི་དོན་ལུ་ཞལ་འདེབས་རེ་གནང་ནི་གི་ཐུགས་འདོད་རེ་ཡོད་པ་ཅིན་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་སྐུ་འཆམ་སྦྱང་བ་འབད་ནི་གི་དོན་ལུ་འཆམ་པ་དང་ཞབས་ཁྲབ་ཚུ་ག་ར་རང་ཟླ་11པའི་ཚེས་10སྤྱི་ཟླ་12པའི་སྤྱི་ཚེས་29ལུ་ཆད་ལུས་མེད་པར་བཀྲ་ཤིས་ཉི་མ་དགོན་པ་ལུ་འཛོམས་དགོ་པའི་དྲན་སྐུལ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་གསལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཐེངས་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། པདྨ་དགའ་ཚལ་ངང་ལམ་འཇམ་དཔལ་སྣུམ་འཁོར་བཅོ་ཁང་ནང་ལུ་ཡོད་པའི་དཔལ་ལྡན་ཨེགསི་པོརཊ་ཨིམ་པོརཊ་གིས་སྤྱི་ཟླ་12པའི་སྤྱི་ཚེས་5ལས་ཚལ་ལུ་ཚོང་འབྲེལ་གྱི་ལཱ་འགོ་བཙུགས་ནི་ཨིནམ་ད་གོང་ཚད་ཚུ་ཡང་ལེགས་ཤོམ་སྦེ་བྱིན་ནི་ཨིནམ་ལས་མི་སེར་སོ་ནམ་པ་ཚུ་གིས་རང་སོའི་ཚལ་ལུའི་ཐོན་སྐྱེད་ཚུ་འབག་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766-26དང་77287217གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་སྒོམ་སྒྲུབ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་ སྤྱི་ཟླ་12པའི་སྤྱི་ཚེས་12ལས་14ཚུན་རང་ལུགས་མདའ་གཞུ་གི་ཐོག་ལས་སེ་བེན་ཨིས་ཊར་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཟེར་མས། མཐའ་དཔྱད་རྩེད་འགྲན་འདི་སྤྱི་ཟླ་12པའི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་འགོ་འདྲེན་པ་པདྨ་རིག་འཛིན་དང་གཅིག་ཁར་1754་0362དང་17728293གི་ནང་ལུ་འབྲེལ་བ་འཐབ་གནང་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཊི་བི་ཨིནཆ་55འབད་མི་དང་ཨང་གཉིས་པ་ལུ་ཊི་བི་ཨིནཆ་43འབད་མི་དེ་ལས་ཀ་རི་མཐོ་ཤོས་དང་གདུབ་གཞི་མཐོ་ཤོས་སྒོར་རྩིས་གུ་ཕོག་མི་དྲག་ཤོས་དང་རྩེད་འགྲན་པ་དྲག་ཤོས་ལུ་དམིགས་བསལ་གྱི་གསོལ་རས་5000རེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱས་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱས་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་རྒོད་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་དེ་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་དེ་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱི་འབྲུག་གི་ཉ་རྒོད་འགྲན་བསྡུར་གྱི་ལས་རིམ་དེ་གཟིགས་ཏེ་བཞུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་ཀ་ལའུཌ་སར་བིསི་ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་091993171539 དེ་ལས་སྨན་བྱིན་མི་དང་གཅིག་ཁར་091892262264ནང་ལུ་འབྲེལ་བ་འཐབ་གནང་ཟེར་མས། མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་སྡོད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་འདུག་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་འདུག་ཅ་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག། ཨ་ཁུ་ཨ་ཙི་ཅིག་སྤོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ། ང་ལུ་ཅང་ཅིག་ཅིག་ཏེ་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་ར་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚོར་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་དེ་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་སོ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁ་ཡི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་སུ་བསྟན་པས། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཤུ། ཤོག་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚའོ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་འདི་ཚུ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ད་ང་འདི་གི་སྐོར་ལས་ཨ་པ་དང་ཨའི་ཏེ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་བདེན་ཚིག་ར་རེ་མི་བཏུབ། ཕོ་སྐྱེས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་ད་ཀྱེ། ཅི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་དགོ་ན་ཆེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཆི་གི་མེན་ཆི། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཡ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གོ་ཏེ་དཀྲོལ་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོལ་ནི་འདུག། ས་ཐག་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོལ། ཐེ་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོལ་པས་གོ། མི་བཏུབ་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་བཀའ་ཡིག་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། བཀའ་ཡིག་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱིན་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁྱོད་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། སྐར་མ། ཁྱོད་ཚོད་མ་ཟ་བཏུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་། སྐར་མ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་ཤི་ནི་གི་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མ་ཏེ་བཏུབ་གོ་ཤིག། སོང་ཁྱོད་ར་ད་ལྟོ་རྩེདམོ་རྩེ་བར་སོང་བཏུབ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ། ཨརཝ་ནང་ན་བཙུགས་ལྡེ་མིག་ཕྱི་ལས་རྐྱབ་སྡོད་ནུག་པ་ཏེ་ང་། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི། ཨ་ལོ་འདི་དཀའ་ངལ་ནང་ལས་མ་ཐོན་མ་ནི་ལུས་ལས་ཆད་པའི་གི་བུ་ཤིང་། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་བལྟ་བ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་ཐུག་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རིས་ར་ཁྱིམ་ནང་ལས་བཏོན་བཏང་དོ་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་བལྟ་དོ། མ་འབད། ཕར་སྦེ། ང་ཁོ་ད་རིས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ས་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཨ་ཅོ། ཕ་ཇ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིན་ན། ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཅོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཅོ། སྐུ་མཁྱེན་བཟུམ་ཅིག་ད་ཨ་ཅོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ར་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱེད་ཕམ་གཉིས་ཀྱིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱེད་ར་གི་ཨ་ལུ་དང་ཁྱེད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཁྱེད་ཀྱིས་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཡང་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝའེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝའེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝའེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད། ཡོད་པ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚ་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱོ་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱོ་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། རང་གི་ནོར་བུ། པདྨ་དགའ་ཚལ་ངང་ལམ་འཇམ་དཔལ་སྣུམ་འཁོར་བཅོ་ཁང་ནང་ལུ་ཡོད་པའི་དཔལ་ལྡན་ཨེགསི་པོརཊ་ཨིམ་པོརཊ་གིས་སྤྱི་ཟླ་12པའི་སྤྱི་ཚེས་5ལས་ཚལ་ལུ་ཚོང་འབྲེལ་གྱི་ལཱ་འགོ་བཙུགས་ནི་ཨིནམ་ད་གོང་ཚད་ཚུ་ཡང་ལེགས་ཤོམ་སྦེ་བྱིན་ནི་ཨིནམ་ལས་མི་སེར་སོ་ནམ་པ་ཚུ་གིས་རང་སོའི་ཚལ་ལུའི་ཐོན་སྐྱེད་ཚུ་འབག་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་07669026དང་7728727གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་སྒོམ་ཕྲུག་དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་12ལས་14ཚུན་རང་ལུགས་མདའ་གཞུ་གི་ཐོག་ལས་སེ་བེན་སི་ཊར་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཟེར་ཨིན་མས། མཐའ་དཔྱད་རྩེད་འགྲན་འདི་སྤྱི་ཟླ་12པའི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་འགོ་འདྲེན་པ་པདྨ་རིག་འཛིན་དང་གཅིག་ཁར་17540362དང་17728293གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་ཊི་བི་ཨིན་ཅི་55འབད་མི་དང་ཨང་གཉིས་པ་ལུ་ཊི་བི་ཨིན་ཅི་43འབད་མི་དེ་ལས་ཀ་རི་མཐོ་ཤོས་དང་དོ་བཞི་མཐོ་ཤོས་སྒོར་ཐིག་གུ་ཕོག་མི་དྲག་ཤོས་དང་རྩེད་འགྲན་པ་དྲག་ཤོས་ལུ་དམིགས་བསལ་གྱི་གསོལ་རས་5000རེ་ཡོད་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱསི་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱསི་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་སྒང་ཡོད་པའི་འབྲུག་གི་གཉའ་རྒོད་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་དེ་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་དེ་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱི་འབྲུག་གི་གཉའ་རྒོད་འགྲན་བསྡུར་གྱི་ལས་རིམ་དེ་གཟིགས་ཏེ་བཞུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། གལ་ཏེ་སྤྱི་པའི་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་འདི་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རེ་འདུན་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་ཀླའུཌ་སར་བིསི་ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་919931715་393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892262264གཉིས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་འབངས་མི་སེར་ཡོངས་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མི་ལྷན་རྒྱས་འབྲུག་པའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་རྡོ་རྗེ་ཕུར་པའི་སྐུ་རིམ་དང་ཚེས་བཅུ་ཐེངས་11པ་དེ་ཝང་ཕུ་རྒེད་འོག་བདག་སྐྱོང་གི་མི་སེར་དང་ཏིང་འཛིན་དྲ་བའི་ཆོས་ཚོགས་གཉིས་མཉམ་འབྲེལ་གྱི་ཐོག་རང་ཟླ་12པའི་ཚེས་7ལས་10ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དད་ལྡན་དགེ་བའི་སྦྱིན་བདག་ཡོངས་ཀྱིས་དེ་གི་དོན་ལུ་ཞལ་འདེབས་རེ་གནང་ནི་གི་ཐུགས་འདོད་རེ་ཡོད་པ་ཅིན་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་སྐུ་འཆམ་སྦྱང་བ་འབད་ནི་གི་དོན་ལུ་འཆམ་པ་དང་ཞབས་ཁྲབ་ཚུ་ག་ར་རང་ཟླ་11པའི་ཚེས་10སྤྱི་ཟླ་12པའི་སྤྱི་ཚེས་29ལུ་ཆད་ལུས་མེད་པར་བཀྲ་ཤིས་ཉི་མ་དགོན་པ་ལུ་འཛོམས་དགོ་པའི་དྲན་སྐུལ་འབདཝ་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000 སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱས་ཀྱི་ཐོག་ལས་ཐེངས་དངུལ་ཀྲམ་25000 དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000 སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡ་པ་མེ་གི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱས་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་ཚུད་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཐེངས་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་བདུན། རྒྱལ་ཡོངས་ཚོགས་སྡེ་ནང་ཉེས་གྲོལ་བཏང་མི་ཚུ་མི་མང་ལུ་ཉེས་པ་མེདཔ་སྦེ་གསལ་བསྒྲགས་འབད་དགོ་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ལྷག་བསམ་གྱིས་HIV་གི་ནད་འབུབ་ཡོད་མི་ཚུ་ལུ་གསོ་བའི་གི་ལམ་སྟོན་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་ཡོངས་འབྲེལ་བརྒྱུད་དེ་སྦེ་བསམ་འཆར་བཀོད་ནི་གི་ལམ་ལུགས་ཅིག་སྒོ་འབྱེད་འབད་ནུག། གནས་ཚུལ་ཁ་གསལ་དེ་སྦེ་ཞུ་གེ་ལགས། རྒྱལ་ཡོངས་ཚོགས་སྡེ་ནང་ལུ་གསར་སྤང་རྫོང་ཁག་གི་འཐུས་མི་གིས་ཞི་གཡོགཔ་ཚུ་དངུལ་ཕོགས་ལེགས་ཤོམ་དང་འཚོ་བའི་གི་གནས་སྟངས་ཡར་དྲག་གཏང་དགོཔ་ཡོད་པའི་གི་སྐོར་ལས་ཞུ་བ་ལོག་ཅི་ར་ཕུལ་ཡོདཔ་ཨིན། དེ་འཐུས་མི་དེ་གིས་ཞུ་མི་ནང་ལུ་གནད་དོན་དེ་ལས་བརྟེན་ཏེ་སྦེ་རྒྱལ་ཁབ་ནང་ལུ་ངན་ལྷད་ཀྱི་བྱ་ངན་ཚུ་བཀག་ནི་ནང་ལུ་ལྷན་ཐབས་འབྱུང་ཟེར་ཨིན་མས། གནད་དོན་དེ་སྤྱི་ལོ་2024དང་25ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་བསྐྱར་ཞིབ་ཀྱི་སྙན་ཞུ་གུ་ལུ་གསུང་གྲོས་གནང་མི་གི་སྐབས་ཐོན་ནུག། འཐུས་མི་གིས་ཞུ་མི་ནང་དངུལ་འབྲེལ་གྱི་སྟབས་མ་བདེཝ་ཚུ་ལས་བརྟེན་མ་དངུལ་ལོག་སྤྱོད་དང་ནང་སྲིད་སྤྲོད་ལེན་དེ་ལས་དབང་ཚད་ལོག་སྤྱོད་ཚུ་བརྩིས་ཏེ་ངན་ལྷད་ཀྱི་ལཱ་ཚུ་ཡར་སེང་འགྱོཝ་མས་ཟེར་ཨིན་མས། Household Consumption and Expenditure Survey ནང་ལུ་འཛེགས་ཏེ་ཅིག་འབད་བ་ཅིན་2025ནང་ལུ་ད་ཨ་ནི་འབདཝ་ད་ལུ་ཁྲོམ་ཁ་ལུ་སྡོད་མི་གི་མི་ངོམ་གྱི་ཨེགསི་པེན་ཌི་ཅར་འདི་81,000ལྷག་ཙམ་ཅིག་འགྱོཝ་མས། ཏེ་འདི་ནང་ལུ་མཐའ་ཟུར་ནང་ལུ་སྡོད་མི་གི་མི་ངོམ་འདི་འབདཝ་ད་ཅིག་འབད་བ་ཅིན་འདི་55,000དེ་ཅིག་ཏེ་ཨེགསི་པེན་ཌི་ཅར་འདི་ཧའི་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་སི་ཝིལ་སར་ཝེནཊ་ཅིག་ཨིན་མི་གི་མི་ངོམ་འདི་ཚུ་ཌི་པེན་ཌེནཊ་འདི་ཁོ་དང་གཅིག་ཁར་སྡོདཔ་ད་ཅིག་འབད་བ་ཅིན་འདི་ནང་འདི་ནང་ལས་ལོན་འདི་བཏབ་དགོཔ་ཅིག་འབད་བ་ཅིན་ཨོབ་ལི་གེ་ཤཱན་འདི་ཕའི་ནེན་ཤཱལ་ཨོབ་ལི་གེ་ཤཱན་ལས་ལི་ཀུའི་ཌི་ཊི་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ས་ཡ་གཅིག་དེ་ཅིག་ལྷག་ཙམ་ཅིག་ཐོནམ་མས། ད་རུང་འཐུས་མི་དེ་གིས་ཞུ་མི་ནང་གནད་དོན་འདི་ལས་བརྟེན་དངུལ་ཕོགས་བསྐྱར་བཟོ་འབད་དགོཔ་འདི་ཁག་ཆེ་ཟེར་ཨིན་མས། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཞུ་མི་ནང་དངུལ་ཕོགས་བསྐྱར་བཟོ་གི་གྲོས་འདེབས་འདི་ཁོང་རའི་གྲོས་འདེབས་ཚུ་ནང་བཙུགས་ནི་གི་འོས་འབབ་མིན་འདུག་ཟེར་ཨིན་མས། དེ་ཡང་དངུལ་ཕོགས་བསྐྱར་བཟོ་འདི་གཞུང་གིས་གཞི་བཙུགས་འབད་མི་དངུལ་ཕོགས་ལྷན་ཚོགས་བརྒྱུད་དེ་འབད་དགོ་ཟེར་ཨིན་མས། ང་བཅས་ར་གི་ཏེ་པེ་རི་བི་ཤཱན་རི་པོརཊ་འདི་ཏེ་2023ལུ་བིལ་འདི་དངུལ་ཕོགས་བསྐྱར་བཟོ་འདི་ནང་ལུ་གསུང་གྲོས་འདི་གནང་འབདཝ་ད་ལུ་ད་ཨ་ནི་སྒང་ལུ་གསུང་གྲོས་མ་བྱུངམ་འདི་མེན་ཟེར་ཞུ་ནི་སྦེ་ཨིན་ལགས། འདི་རྐྱངམ་གཅིག་གིས་མེན་དོ། འདི་གི་ཧེ་མ་གི་ང་བཅས་ར་ནམ་ར་འབད་དེ་འབད་རུང་ཏེ་གཞུང་ཚར་རེ་དབུ་བརྙེསཝ་ད་ལུ་འདི་ནང་ལུ་གཞུང་གི་གནས་ནང་ལུ་ཏེ་དངུལ་ཕོགས་ཀྱི་བསྐྱར་བཟོ་འདི་ཚར་གཉིས་གཉིས་རེ་ང་བཅས་ར་གསུང་གྲོས་གནང་ནི་འདུག། དེ་སྦེ་གི་ཨ་ནི་གི་ནང་ལུ་ང་བཅས་ཀྱིས་ཏེ་མ་ཐུབ་ཐུབ་སྦེ་འདི་ནང་ལུ་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ཚུ་ཉེན་ཁ་འདུག། འདི་ནང་ལུ་ཏེ་ཨ་ཙི་ཙི་འཐུས་སོ་སོ་སྦེ་ར་འཁྱོལ་དགོ་པས་ཟེར། ད་རུང་འཐུས་མི་དེ་གིས་ཞུ་མི་ནང་ཚོགས་ཆུང་གི་ཁ་ཐུག་ལས་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་འགག་སྡེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དང་གཞན་མི་ཁྲིམས་ལུགས་བསྟར་སྤྱོད་འབད་མི་གཙུག་སྡེ་ཚུ་ལུ་མ་དངུལ་དང་ཐོན་ཁུངས་ཚུ་མ་ལང་ལངམ་སྦེ་བྱིན་དགོ་པའི་ཁར་དྲང་ཁྲིམས་ལྷན་སྡེ་ལུ་འཕྲུལ་རིག་དང་མ་དངུལ་དང་འབྲེལ་བའི་ཞིབ་དཔྱད་ཚུ་ནང་དམིགས་བསལ་གྱི་ལྕོགས་གྲུབ་ཚུ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ཡི་ཟེར་ཨིན་མས། ཚོགས་ཆུང་གིས་གྲོས་འདེབས་ཁག་ལྔ་ཕུལ་ས་ལས་ཚོགས་ཁང་གིས་གྲོས་འདེབས་ཁག་བཞི་དེ་འཆར་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ད་གྲོས་འདེབས་གཅིག་དེ་བསྐྱར་ཞིབ་ཀྱི་དོན་ལུ་ལོག་ཚོགས་ཆུང་ལུ་སྤྲོད་ནུག། ཏེ་སྙན་ཞུ་དེ་གྲོས་འདེབས་ཚུ་དང་སྦྲགས་ཏེ་སྤྱི་ཟླ་འདི་གི་སྤྱི་ཚེས་23ལུ་ཆ་འཇོག་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་གཞུང་སྐྱོང་ལས་དོན་ཚོགས་ཆུང་གིས་ཞུ་མི་ནང་ལུ་བྱ་ངན་འབད་མི་ཚུ་ཉེས་གྲོལ་བཏང་བའི་གི་ཤུལ་མ་མི་མང་ལུ་ཉེས་པ་མེདཔ་སྦེ་གསལ་བསྒྲགས་མ་འབད་མི་དེ་གིས་མི་ངོམ་དང་ཚོང་སྡེ་ཚུ་ལུ་སེམས་ཀྱི་ཞི་བདེ་དང་འབྲེལ་བའི་གི་སྟབས་མ་བདེཝ་ཐོན་སྲིད་ནི་མས་ཟེར་ཨིན་མས། ཏེ་གནད་དོན་དེ་ཡང་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་སྤྱི་ལོ་2024དང་25ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་བསྐྱར་ཞིབ་ཀྱི་སྙན་ཞུ་གུ་ལུ་གསུང་གྲོས་གནང་བའི་གི་སྐབས་ཐོན་ཡོདཔ་ཨིན། ཐིམ་ཕུག་རྫོང་ཁག་གི་འཐུས་མི་གིས་འབད་བ་ཅིན་བསྐྱར་ཞིབ་སྙན་ཞུ་དེ་ནང་མི་མང་ལུ་ཉེས་པ་མེད་པའི་སྐོར་ལས་གསལ་བསྒྲགས་འབད་དགོ་པའི་ཁྱད་དེ་ཡོད་རུང་གནད་དོན་དེ་ཚོགས་ཆུང་གི་གྲོས་འདེབས་ནང་གསལ་རི་རི་སྦེ་མ་ཚུད་པས་ཟེར་ཨིན་མས། ཕར་གྲོས་འདེབས་ནང་ལུ་འདི་ཏེ་ཁ་གསལ་ཅིག་སྦེ་མ་མཇལ་ལགས། ཏེ་ཨ་ནཱ་ལུ་རྐྱངམ་ཅིག་སྦེ་ཡར་སོང་པ་ཅིན་ཏེ་དང་ཉེས་བསགས་བཞག་ཟེར་དོ་བཟུམ་སྦེ་ཏེ་དེ་ནང་ལུ་སྟབས་མ་བདེཝ་ཡོདཔ་འདི་འདི་ཏེ་དེ་ནང་འཁོད་དེ་འདུག་ལགས། ཨིན་དེ་འབད་ཆོག་རུང་ཏེ་གྲོས་འདེབས་ནང་ལུ་མ་ཚུད་པར་སྦེ་ཡར་སོང་པ་ཅིན་ཏེ་དེ་གི་ལོག་སྟེ་ལས་ཏེ་ང་བཅས་ད་ལྟོ་ནཱ་གསུང་གྲོས་གནང་མི་ལུ་ཕན་རླབས་ཅིག་ག་དེ་སྦེ་ཆེ་འོང་ག་ཟེར་མནོ་སྟེ་གིས་སྦེ་ཏེ་ད་ཚོགས་ཆུང་གི་ཁ་ཐུག་ལས་ཏེ་དེ་གྲོས་འདེབས་ནང་ལུ་བཙུགས་ནི་གི་འོས་འབབ་ཅིག་ཡོད་ག་མེད་ག། ཏེ་མེད་པ་ཅིན་ག་ཅི་ལས་བརྟེན་ཏེ་མེདཔ་ཨིན་ན། ཡོད་པ་ཅིན་ཏེ་དེ་ནང་ལུ་འཁོད་དགོཔ་བཟུམ་ཅིག་སྦེ་མཇལ་ཡི་ལགས། འདི་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་གནད་དོན་འདི་སེལ་ནི་གི་དོན་ལས་མགྱོགས་པ་ར་ཚོགས་ཆུང་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་བར་ན་ཞལ་འཛོམས་ཅིག་ཚོགས་འོང་ཟེར་ཨིན་མས། ང་བཅས་ར་གི་ཚོགས་ཆུང་གི་བར་ན་ལུ་དེ་གི་གསུང་གྲོས་ལེ་ཤ་ཅིག་ར་བྱུང་ཡི་ལགས། དེ་གྲོས་འདེབས་དེ་ང་བཅས་ར་གཞུང་ལུ་ཕུལ་དགོཔ་ཅིག་མིན་འདུག་ཟེར། ཨ་ནི་གྲོས་འདེབས་དེ་འབད་བ་ཅིན་ཨ་ནི་གསུང་གྲོས་དེ་འབད་བ་ཅིན་ཏེ་ངན་ལྷད་བཀག་སྡོམ་ལྷན་ཚོགས་དང་ང་བཅས་ར་གི་བར་ན་གསུང་གྲོས་གནང་ཞིནམ་ལས་སྦེ་ད་ལས་ཕར་ག་དེ་འབད་ནི་ཨིན་ན་ཟེར་མི་ཅིག་གི་འབད་རུང་ར་འཐུས་ནི་མས་ཟེར་བའི་གི་གསུང་གྲོས་ང་བཅས་ཁོང་ལས་བྱུང་ཡི་ཟེར་ཞུ་དོ་ལགས། ད་རུང་ཁྲི་འཛིན་གྱིས་ཞུ་མི་ནང་ད་ལྟོ་ཚུན་ཚོད་ཉེས་འབྲེལ་བཏང་མི་གི་སྐོར་ལས་མི་མང་ལུ་གོ་བརྡ་སྤེལ་ནི་གི་འགན་ཁུར་དེ་བརྡ་བརྒྱུད་ལས་ཁང་ཚུ་གིས་འབག་སྟེ་ཡོདཔ་མ་གཏོགས་ལྷན་ཚོགས་དེ་གིས་འབད་སྲོལ་མིན་འདུག་ཟེར་ཨིན་མས། དེ་གིས་སྦེ་ལམ་ལུགས་དེ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ཏེ་ཁྲི་འཛིན་གྱིས་འབད་བ་ཅིན་དྭངས་གསལ་ཡོདཔ་སྦེ་བཟོ་ནི་གི་དོན་ལས་འགན་ཁུར་དེ་བརྡ་བརྒྱུད་ལས་ཁང་ཚུ་གིས་འཕྲོ་མཐུད་དེ་ར་འབག་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་ལ་ཀི་པེམ་ཟེར་མི་གི་ཁ་རྗེ་ཁ་ཐུག་གི་གསོལ་རས་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་སྦེ་གཞུང་འབྲེལ་གྱི་ཐོ་འགོད་ཚུ་ད་རིས་ལས་འབད་ནི་འགོ་བཙུགས་ཏེ་ཡོདཔ་ཨིན། ད་ལྟོ་ཚུན་ཚོད་མི་ངོམ་1300ལྷགཔ་ཅིག་གིས་ཐོ་བཀོད་འབད་དེ་འབད་འདུག། མི་ཚུ་གིས་གསོལ་རས་ལས་རིམ་འདི་ནང་ཡོངས་འབྲེལ་འཆར་སྒོ་ལ་ཀི་ཌོཊ་BT བརྒྱུད་དེ་གོ་སྐབས་ལེན་ཚུགས་ནི་ཨིནམ་ད་གོ་སྐབས་འདི་མི་ག་ར་ལུ་འདྲ་མཉམ་སྦེ་བྱིན་ནི་གི་དོན་ལས་མི་ངོམ་རེ་ལུ་རྒྱན་ཤོག་ཅིག་རྐྱངམ་ཅིག་བྱིནམ་ཨིན་མས། ཏེ་ལས་རིམ་འདི་ནང་འབྲུག་ནང་འཁོད་དང་ཕྱི་རྒྱལ་ལས་ཕར་སྡོད་མི་ག་ར་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་མའི་བྷུ་ཊཱན་ཨེཔ་གི་རིམ་ལུགས་དང་སྒྲིག་བཀོད་དངུལ་ཁང་གི་རྩིས་ཁྲ་ཚུ་དགོ་ནི་ཨིན་མས། འདི་ནང་མི་ངོམ་རེ་གིས་དངུལ་ཀྲམ་1000རེ་བཙུགས་དགོ་ནི་ཨིནམ་ད་མ་དངུལ་ཚུ་ཡང་ག་ར་ལོག་གསོལ་རས་སྦེ་བྱིན་ནི་ཨིན་མས། ཏེ་འདི་ནང་བཅའ་མར་གཏོགས་མི་ཚུ་མི་50000རེ་སྦེ་སྡེ་ཚན་ལེ་ཤ་སྦེ་བཟོ་ནི་ཨིནམ་ད་སྡེ་ཚན་རེ་རེ་ནང་ལས་མི་ངོམ་གསུམ་གྱིས་དངུལ་ཀྲམ་ས་ཡ་15དང་ས་ཡ་10དེ་ལས་ས་ཡ་5ཐོབ་ནི་གི་གོ་སྐབས་ཡོདཔ་ཨིན་མས། དེ་མ་ཚད་སྡེ་ཚན་རེ་རེ་ནང་ལས་མི་ངོམ་200ལུ་གསོལ་རས་དངུལ་ཀྲམ་འབུམ་རེ་ཡང་བྱིན་ནི་ཨིན་མས། དེ་གིས་སྦེ་ལམ་ལུགས་འདི་ལས་བརྟེན་གསོལ་རས་ཐོབ་ནི་གི་གོ་སྐབས་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ལས་རིམ་དངོས་གཞི་གི་དོན་ལས་གྲ་སྒྲིག་གི་འཆར་གཞི་ཅིག་སྦེ་འཛུལ་འཐུས་དངུལ་ཀྲམ་100རེ་བཙུགས་ཏེ་གསོལ་རས་བྱིན་ནི་གི་ལས་རིམ་ཅིག་ཡང་འགོ་བཙུགས་ཏེ་འདུག། ཏེ་དོན་ཆེ་ར་ད་རེས་ཨ་ནི་མོ་བཏབ་ཀྱི་ཏེ་ལས་རིམ་འདི་བཟོ་དགོ་མི་འདི་ར་ང་བཅས་ལས་རིམ་ངོ་མ་འདི་ནང་མ་ལྷོད་ཚུན་ཚོད་བར་ན་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་འདུག་ག། ཏེ་ད་ག་ཏེ་གི་རྩིས་ཁྲ་རེ་ཕྱེཝ་ད་ལུ་ག་ཏེ་གི་ཁ་ཐུག་ལས་ཕྱེཝ་མས་ག། ཨ་ནི་ཚུ་ནི་དཀའ་ངལ་སེལ་ནི་དང་ཏེ་མི་མང་འདི་ཚུ་ལུ་ང་བཅས་ར་ལས་རིམ་འདི་ནང་ལུ་བཅའ་མར་གཏོགསཔ་ད་ལུ་ཏེ་སྦྱང་བ་ལེགས་ཤོམ་སྦེ་ཚུད་གོམས་འདྲིས་ལེགས་ཤོམ་སྦེ་ཚུད་བཅུག་ནི་གི་དོན་ལུ་སྦེ་ཏེ་མོ་བཏབ་ཀྱི་ད་རེས་ལས་རིམ་འདི་དེ་སྦེ་འགོ་ཕྱེ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འདི་དྭངས་གསལ་སྦེ་འགོ་འདྲེན་འཐབ་ནི་གི་དོན་ལུ་འཕྲུལ་རིག་ལམ་ལུགས་འདི་ལག་ལེན་འཐབ་དོ་ཡོདཔ་ལས་མ་དངུལ་ཚུ་ག་ཏེ་ལས་འོང་དོ་ག་དང་ག་ཏེ་ལུ་བཏང་དོ་ཡོདཔ་ཨིན་ན་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིན་མས། དེ་ཡང་མ་དངུལ་གཏོང་ལེན་འབད་ནི་ཚུ་ག་ར་སྒྲིག་བཀོད་དངུལ་ཁང་བརྒྱུད་དེ་ཨིན་པའི་ཁར་ཁ་རྗེ་གདམ་འཐུ་དེ་ཡང་ཉེན་སྲུང་དང་ལྡན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་འབད་ནི་ཨིན་མས། Before the pool is created, we write down a secret number and lock it away. It's like putting a paper in སྡེ་ཚན་འདི་མ་བཟོ་བའི་ཧེ་མ་ང་བཅས་ཀྱིས་གསང་བའི་ཨང་ཅིག་བྲིས་ཏེ་བསྡམས་བཞག་འོང་། དེ་ལས་ང་བཅས་ཀྱིས་བློ་གཏད་ཅན་གྱི་རྒྱལ་སྤྱིའི་ཡོངས་འབྲེལ་ལས་ག་ཚོད་ཀྱི་ཨང་གྲངས་ཅིག་ལེན་འོང་། དེ་ཡང་རྒྱལ་ཁབ་ལེ་ཤ་ཅིག་གིས་སྟབས་གཅིག་ཁར་ཤོག་བཀོག་དོ་བཟུམ་ཅིག་འབདཝ་ལས་ཨང་གྲངས་འདི་ག་གིས་ཡང་ཕོ་ཚོད་དཔག་མི་ཚུགས། དེ་ལས་ང་བཅས་ཀྱིས་བསྡམས་བཞག་ཡོད་པའི་གསང་ཨང་འདི་གུ་གཱལ་ནང་ལས་ཐོབ་མི་ག་ཚོད་ཀྱི་ཨང་གྲངས་དང་སླ་བསྲེ་རྐྱབ་སྟེ་རྒྱལ་ཁ་ཐོབ་མི་ཚུ་གདམ་འཐུ་འབད་འོང་། ཏེ་ང་བཅས་ཀྱིས་གུ་གཱལ་ནང་ལས་ག་ཚོད་ཀྱི་ཨང་འདི་མ་ཐོབ་པའི་ཧེ་མ་གསང་ཨང་འདི་བསྡམས་བཞག་ཡོདཔ་ལས་གཡོ་སྒྱུ་དང་མགུ་སྐོར་གྱི་ལཱ་ཚུ་ག་གིས་ཡང་འབད་མི་ཚུགས། དེ་ལས་ང་བཅས་ཀྱིས་འདེམས་ཁོངས་དང་གྲུབ་འབྲས་ཚུ་ག་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་གཞུང་འཕྲུལ་རིག་ལས་སྡེ་ལུ་བྱིན་འོང་། ཏེ་ཁོང་གིས་གནད་དོན་ཚུ་ག་ར་བརྟག་དཔྱད་འབད་དེ་ཁ་རྗེ་གདམ་འཐུ་གི་ལས་རིམ་འདི་དྭངས་གསལ་དང་དྭངས་ཅན་སྦེ་ཨིནམ་སྦེ་ཧ་གོ་ཚུགས། དེ་འབདཝ་ལས་ལ་ཀི་ཌོཊ་BT ནང་ལག་ལེན་འཐབ་མི་འཕྲུལ་རིག་ལམ་ལུགས་འདི་དྭངས་གསལ་དང་ཉེན་སྲུང་ཅན་ཅིག་ཨིན། System being used in lucky.bt is transparent and very secure. ཏེ་ལ་ཀི་པེམ་གྱི་དོན་ལས་ཐོ་བཀོད་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་16ཚུན་འབད་ཚུགས་ནི་ཨིནམ་ད་ཁ་རྗེ་གདམ་འཐུ་གི་ལས་རིམ་དངོས་གཞི་འདི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཨིན་མས། དེ་དང་གཅིག་ཁར་ལས་རིམ་འདི་གིས་རྒྱལ་ཡོངས་དུས་ཆེན་ལུ་འཕྲུལ་རིག་དང་གསར་གཏོད་ཀྱི་ཚོར་སྣང་ཚུ་བྱིན་པའི་ཁར་འབྲུག་རྒྱལ་ཁབ་ཀྱི་མ་འོངས་པའི་ནང་འཕྲུལ་རིག་གོང་འཕེལ་ལུ་གཙོ་བོ་བཏོན་མི་ལུ་ཡང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་དགེ་བསྙེན་ཁ་ལུ་ད་རེས་འཛམ་གླིང་ཨེཌསི་གི་ཉིནམ་བརྩི་སྲུང་འབད་ས་ལུ་ལྷག་བསམ་གྱི་ཡོངས་འབྲེལ་བརྒྱུད་དེ་སྦེ་བསམ་འཆར་བཀོད་ནི་གི་ལམ་ལུགས་ཅིག་སྒོ་འབྱེད་འབད་ནུག། ཏེ་ཡོངས་འབྲེལ་ལམ་ལུགས་དེ་ཡང་ཨེཆ་ཨའི་ཝི་གི་ནད་འབུབ་ཡོད་མི་ཚུ་ལུ་གསོ་བའི་གི་ལམ་སྟོན་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། རིམ་ལུགས་འདི་གི་ཐོན་རིམ་གཉིས་པ་འདི་སྒོ་འབྱེད་འབད་མི་དང་བསྟུན་ད་རེས་ལམ་ལུགས་འདི་འཇོན་ཐང་ཅན་དང་མགྱོགས་དྲགས་སྦེ་ལག་ལེན་འཐབ་ཚུགས་པའི་རེ་བ་ཡོདཔ་ཨིན་མས། ཏེ་འབྲི་ལྷག་གི་ཤེས་ཡོན་མེད་མི་ཚུ་གི་དོན་ལུ་མཉམ་འབྲེལ་ཚུ་གིས་ཁོང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཤུལ་ལས་ལམ་ལུགས་ནང་ཐོ་བཀོད་འབད་ནི་གི་དོན་ལུ་བསམ་འཆར་ཚུ་ཡིག་ཐོག་ལུ་ཕབ་བཞག་དོ་ཡོདཔ་ཨིན་མས། ད་རེས་ཨེཆ་ཨའི་ཝི་ནད་འབུབ་ཐོབ་མི་མང་ཤོས་ར་སོ་ནམ་པ་དང་ཨམ་སྲུ་ཚུ་ཨིནམ་ད་དེ་ཡང་དུས་ཅི་སྤྱི་ཟླ་བདུན་པ་ཚུན་བརྒྱ་ཆ་48དེ་ཅིག་ཡོདཔ་ཨིན་མས། སོ་ཀི་པོ་པུ་ལེ་ཤཱནསི་འདི་ཚུ་གི་ད་ཕིཌ་བེཀ་གནང་ནི་གི་ཨ་ནི་ཊུལ་ཅིག་འབད་དོ་བ་ལགས། སོ་ཨ་ནི་ཊུལ་གྱིས་འདི་ག་ཅི་འབད་འོང་ཟེར་སླབ་པ་ཅིན་ད་སྨན་ཁང་ནང་ལུ་འགྱོཝ་ད་ལུ་སྨོ། ག་ཅི་ལོ་གསོ་བའི་གི་ཞབས་ཏོག་ལེན་པར་འགྱོཝ་ད་ལུ་སྟབས་མ་བདེཝ་འདི་ཚུ་ཐོན་པ་ཅིན་ཏེ་ཨ་ནི་པ་ལེཊ་ཕོམ་འདི་ནང་འགྱོ་སྦེ་སོ་ཕིཌ་བེཀ་གནང་ནི་གི་ཊུལ་ཅིག་འབད་དོ་བ་ལགས། སོ་ཨ་ནི་ཊུལ་འདི་གིས་འདི་རི་པོརཊ་ཅིག་ཇེ་ནེ་རེཊ་འབད་འོང་། དེ་ལས་ཨ་ནི་རི་པོརཊ་འདི་ང་བཅས་ཀྱིས་ད་གཞུང་འདི་ཚུ་ལུ་སྨོ་གསོ་བའི་གི་ཞབས་ཏོག་འདི་ཚུ་ཧེང་སྐལ་ལེགས་ཤོམ་བཟོ་ནི་གི་དོན་ལུ། དུས་ཅི་སྤྱི་ཟླ་བདུན་པ་ཚུན་རྒྱལ་ཁབ་ནང་ནད་འབུབ་ཨེཆ་ཨའི་ཝི་ཐོབ་མི་785ཡོདཔ་ཨིན་མས། ཏེ་འཛམ་གླིང་ཨེཆ་ཨའི་ཝི་ཨེཌསི་གི་ཉིནམ་བརྩི་སྲུང་འབད་མི་དང་བསྟུན་ལྷག་བསམ་གྱིས་འབད་བ་ཅིན་ཨེཆ་ཨའི་ཝི་གི་ནད་འབུབ་ཐོབ་མི་ཚུ་གི་ནང་འཁོད་ལུ་དངུལ་འབྲེལ་དང་འབྲེལ་བའི་བྱ་ཐབས་མ་བདེཝ་དང་གཉེན་རིང་ཆད་ནི་ཚུ་འབྱུང་དོ་ཡོདཔ་སྦེ་བཤད་ཅི། གཞུང་གིས་ད་སྲིད་བྱུས་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ད་རུང་ཨེཆ་ཨའི་ཝི་བཀག་ཐབས་འབད་ནི་གི་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་གྱི་འབད་ནི་གི་ཏེ་སྲིད་བྱུས་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཌོ་མེསི་ཊིཀ་ཕའི་ནེན་སིང་སྨོ་ལགས། ད་སོ་ཤལ་ཀོན་ཊེཀ་ཊིང་ཨ་ནི་འདི་ཚུ་གི་ཏེ་རྒྱབ་སྐྱོར་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་སྨན་བཅོས་ཀྱི་ད་ཨ་ནི་བཟུམ་གྱི་ཐད་ཁར་ལུ་ལྷོད་དེ་འབད་བ་ཅིན་སྲིད་བྱུས་ལམ་ལུགས་ག་ནི་ཡང་བཟོ་དགོཔ་མིན་འདུག། ད་ལྟོ་ཚུན་ཚོད་ར་གཞུང་གིས་འབད་གནང་མི་འདི་ཏེ་ག་ར་ཨོ་ཏོག་ཏོ་འབད་དེ་གིས་སྦེ་ཞུན་དག་ཏོག་ཏོ་འབད་དེ་གིས་སྦེ་ར་འབད་དེ་གིས་སྦེ་ཡོད་ཟེར་ཞུ་གེ་ལགས། ཏེ་འབྲུག་རྒྱལ་ཁབ་ནང་སྤྱི་ལོ་1993ལས་ཚུར་ནད་འབུབ་ཨེཆ་ཨའི་ཝི་ཐོབ་མི་སྟོང་ཕྲག་གཅིག་ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་དེ་ཡོདཔ་ད་ཡོངས་འབྲེལ་གྱི་ལམ་ལུགས་དེ་བཟུམ་གྱི་གནད་དོན་དང་འཁྲིལ་ཏེ་མི་སྡེ་དང་སྲིད་བྱུས་ཀྱི་འགྱུར་བ་འབག་འོང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་མིག་ཏོ་གི་དྲུང་འཚོ་ཅིག་མེདཔ་ལས་ཏེ་ནདཔ་ཚུ་སྨན་བཅོས་ཀྱི་དོན་ལུ་ལཱ་ཁག་སྦེ་ར་མོང་སྒར་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། མི་ཚུ་དང་འཁྲིལཝ་ད་བཀྲ་ཤིས་སྒང་སྨན་ཁང་ནང་ལུ་མིག་ཏོ་གི་ཏེ་དྲུང་འཚོ་ཅིག་ཡོད་པ་ཅིན་ཁོང་ལུ་རྐྱངམ་ཅིག་མེན་པར་ཉེ་འདབས་ཀྱི་རྫོང་ཁག་ཚུ་ལུ་ཡང་ཕན་ཐོགས་ནི་མས་ཟེར་བཤད་ཅི། ད་རེས་བཀྲ་ཤིས་སྒང་སྨན་ཁང་ནང་མིག་ཏོ་དང་འབྲེལ་བའི་གསོ་བའི་ཞབས་ཏོག་བྱིན་མི་དེ་གིས་གཞི་རྟེན་སྨན་བཅོས་རྐྱངམ་ཅིག་བྱིན་དོ་ཡོདཔ་ཨིན་མས། སྨན་ཁང་གི་ཐོ་དང་འཁྲིལ་བ་ཅིན་ཉིནམ་རེ་ཆ་ར་ནདཔ་20དེ་ཅིག་དང་ཟླཝ་རེ་ལུ་ནདཔ་300མ་ལངམ་ཅིག་འོང་དོ་ཡོདཔ་སྦེ་བཀོད་ནུག། ཏེ་མིག་ཏོ་གི་དཀའ་ངལ་ཡོད་མི་ནདཔ་ཚུ་ལུ་སྨན་བཅོས་ཐེབས་འབད་དགོཔ་ཐོན་པ་ཅིན་མིག་ཏོ་གི་དྲུང་འཚོ་ཡོད་མི་ཉེ་འདབས་ཀྱི་རྫོང་ཁག་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་མི་རློབས་ལེ་ཤ་ཡོདཔ་ལས་མི་ཚུ་གིས་སླབ་མི་ནང་མིག་ཏོ་གི་དྲུང་འཚོ་ཅིག་ཡོད་པ་ཅིན་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤད་ཅི། ཆམ་ཆམ་ཀ་དི་ལི་ཁེ་ན་ལ་ཐ་གི་མོང་སྒར་དི་ཡང་སུ་མ་ཀ་མོང་སྒར་ན་དི་ལི་ཁེ་ན། སྨན་བཅོས་ཀྱི་དོན་ལུ་མོང་སྒར་སྨན་ཁང་ནང་བཏང་བའི་སྒང་ལས་གླ་འཁོར་ནང་འགྱོ་དགོཔ་ཐོནམ་མས། དེ་འབདཝ་ལས་ཟད་འགྲོ་ཡང་ཧ་ལམ་འགྱོཝ་མས། མོང་སྒར་ཐ་གི་མོང་སྒར་ད་ཀུན་ཏི་ལ་ཀམ་ལ། མ་གཞི་ངེ་གི་གཡུས་ཚན་འདི་མོང་སྒར་རྫོང་ཁག་ནང་ཚུདཔ་ཨིན་རུང་བཀྲ་ཤིས་སྒང་སྨན་ཁང་འདི་རྩ་བ་ར་འབདཝ་ལས་སྨན་བཅོས་འབད་བར་ནཱ་འོངམ་ཨིན། ཏེ་ངེ་གི་གཡུས་ཁ་ལུ་སྣུམ་འཁོར་བཱསི་གི་ཞབས་ཏོག་ཡང་མེད། ཏེ་མོང་སྒར་ནང་གླ་འཁོར་ནང་འགྱོ་དགོ་པ་ཅིན་འགྲོ་སོང་དངུལ་ཀྲམ་5000དེ་ཅིག་འགྱོཝ་མས། ཨིན་རུང་བཀྲ་ཤིས་སྒང་སྨན་ཁང་ནང་འགྱོཝ་ད་སྟོང་ཕྲག་ཕྱེད་དང་གསུམ་དེ་ཅིག་ལས་མི་འགྱོ། ཏེ་ནཱ་ལུ་མིག་ཏོ་གི་དྲུང་འཚོ་ཅིག་བཏང་པ་ཅིན་ཕན་ཐོགས་ནི་མས། མོང་སྒར་དེ་ལ་སྐབས་ལུ་ནི་རང་ང་སོང་སྟེ་ཆོ་ནི་རང་དུ་གི་ཡོད་ལ་རང་ང་སོང་ལུ་མ་ལ་ནི་ཕེ་ཀི་ར་རེ་ཤི་ལ་ནི། མོང་སྒར་སྨན་ཁང་ནང་འགྱོ་དགོཔ་ཐོནམ་ད་ཕར་ལུ་སྡོད་མི་སྤུན་ཆ་ཚུ་ཡོད་པ་ཅིན་དྲག་པས། དེ་མེན་ཟ་ཁང་ནང་སྡོད་དགོ་པས། འཕྲལ་འཕྲལ་ཉིནམ་དག་པ་ཅིག་ནང་ར་སྨན་བཅོས་འབད་ཚརཝ་མས། ཨིན་རུང་འཕྲལ་འཕྲལ་ཞག་མང་སུ་སྦེ་སྡོད་དགོཔ་ཐོན་པའི་སྒང་ལས་ལཱ་ཁག་འདུག། སྟབས་ད་སུ་མ་ཡང་པ་ཆོ་ནི་ལུ་ཨོམ་ཏུ་སག་ནོང་ཤོག་ཏུ་སག་པི་ནོང་ཤོག་ནི་ད་སུ་རུ་ཆོ་ལེ་ཁེ་ན་ལ། གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་སྨན་ཁང་གི་ལམ་ལུགས་དང་འཁྲིལ་བ་ཅིན་མིག་ཏོ་གི་དྲུང་འཚོ་ཐོབ་ནི་གི་ཁྱད་ཚད་མི་ཚང་པས་ཟེར་བཤད་ཅི། ཨིན་རུང་མིག་ཏོ་དང་འབྲེལ་བའི་གསོ་བའི་ཞབས་ཏོག་བྱིན་ནིའི་ལས་རིམ་ཚུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཟེར་ཨིན་མས། ད་རེས་སྨན་ཁང་གི་ལམ་ལུགས་དང་འཁྲིལ་ཏེ་མིག་ཏོ་གི་དྲུང་འཚོ་ཐོབ་ནིའི་ཁྱད་ཚད་མི་ཚང་རུང་བཀྲ་ཤིས་སྒང་ལུ་སྡོད་མི་ཚུ་གིས་ཁོང་གི་མཐའ་དོན་ལུ་གཟིགས་ཏེ་དབང་འཛིན་གྱིས་དྲུང་འཚོ་ཅིག་བཏང་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། རྒྱལ་ཡོངས་ཚོགས་སྡེ་ནང་ཉེས་གྲོལ་བཏང་མི་ཚུ་མི་མང་ལུ་ཉེས་པ་མེདཔ་སྦེ་གསལ་བསྒྲགས་འབད་དགོ་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ལྷག་བསམ་གྱིས་HIV་གི་ནད་འབུབ་ཡོད་མི་ཚུ་ལུ་གསོ་བའི་གི་ལམ་སྟོན་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་ཡོངས་འབྲེལ་བརྒྱུད་དེ་སྦེ་བསམ་འཆར་བཀོད་ནི་གི་ལམ་ལུགས་ཅིག་སྒོ་འབྱེད་འབད་ནུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འབད་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་བའི་དང་པ་ར་ནངས་པ་རང་ཟླ་10པའི་གི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་འབད་ནི་ཙམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་དོན་གྲུབ་འབད་ནི་ཨ་ལུ་གསར་སྐྱེསཔ་ཅིག་ཁར་སྟོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་དང་རིམ་གྲོ་འབད་ནི་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ན་རྒས་གྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། དེ་ཨིན་རུང་ཞིང་ཁ་ལུ་སོན་བཏབ་ནི་དང་ས་ཐག་རིང་སར་ལམ་འགྲུལ་འབད་ནི་དེ་ལས་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ལགས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་འབངས་མི་སེར་ཡོངས་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མི་ལྷན་རྒྱས་འབྲུག་པའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་རྡོ་རྗེ་ཕུར་པའི་སྐུ་རིམ་དང་ཚེས་བཅུ་ཐེངས་11པ་དེ་ཝང་ཕུ་རྒེད་འོག་བདག་སྐྱོང་གི་མི་སེར་དང་ཏིང་འཛིན་དྲ་བའི་ཆོས་ཚོགས་གཉིས་མཉམ་འབྲེལ་གྱི་ཐོག་རང་ཟླ་12པའི་ཚེས་7ལས་10ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དད་ལྡན་དགེ་བའི་སྦྱིན་བདག་ཡོངས་ཀྱིས་དེ་གི་དོན་ལུ་ཞལ་འདེབས་རེ་གནང་ནི་གི་ཐུགས་འདོད་རེ་ཡོད་པ་ཅིན་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་སྐུ་འཆམ་སྦྱང་བ་འབད་ནི་གི་དོན་ལུ་འཆམ་པ་དང་ཞབས་ཁྲབ་ཚུ་ག་ར་རང་ཟླ་11པའི་ཚེས་10སྤྱི་ཟླ་12པའི་སྤྱི་ཚེས་29ལུ་ཆད་ལུས་མེད་པར་བཀྲ་ཤིས་ཉི་མ་དགོན་པ་ལུ་འཛོམས་དགོ་པའི་དྲན་སྐུལ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་ཉེ་འགྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་ཉེ་འགྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཐེངས་ཉེ་འགྲམ་སྟོང་ཕྲག་25དང་གནམ་གྲུའི་ཐོག་ལས་འབད་བ་ཅིན་ཉེ་འགྲམ་སྟོང་ཕྲག་47སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་1717304དང་174731416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་ སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་ཆོས་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་སེལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཊི་ཊི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000་སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་བྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། པདྨ་དགའ་ཚལ་ངང་ལམ་འཇམ་དཔལ་སྣུམ་འཁོར་བཅོ་ཁང་ནང་ལུ་ཡོད་པའི་དཔལ་ལྡན་ཨེགསི་པོརཊ་ཨིམ་པོརཊ་གིས་སྤྱི་ཟླ་12པའི་སྤྱི་ཚེས་5ལས་ཚལ་ལུ་ཚོང་འབྲེལ་གྱི་ལཱ་འགོ་བཙུགས་ནི་ཨིནམ་ད་གོང་ཚད་ཚུ་ཡང་ལེགས་ཤོམ་སྦེ་བྱིན་ནི་ཨིནམ་ལས་མི་སེར་སོ་ནམ་པ་ཚུ་གིས་རང་སོའི་ཚལ་ལུའི་ཐོན་སྐྱེད་ཚུ་འབག་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766-26དང་77287217གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་སྒོམ་སྒྲུབ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་12ལས་14ཚུན་རང་ལུགས་མདའ་གཞུ་གི་ཐོག་ལས་སེ་བེན་སི་ཊར་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཟེར་མས། མཐའ་དཔྱད་རྩེད་འགྲན་འདི་སྤྱི་ཟླ་12པའི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་འགོ་འདྲེན་པ་པདྨ་རིག་འཛིན་དང་གཅིག་ཁར་1754-0362དང་17728293གི་ནང་ལུ་འབྲེལ་བ་འཐབ་གནང་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཊི་བི་ཨིན་ཆི་55འབད་མི་དང་ཨང་གཉིས་པ་ལུ་ཊི་བི་ཨིན་ཆི་43འབད་མི་དེ་ལས་ཀ་རིང་མཐོ་ཤོས་དང་དོབ་གཞི་མཐོ་ཤོས་སྒོར་རྩིས་གུ་ཕོག་མི་དྲག་ཤོས་དང་རྩེད་འགྲན་པ་དྲག་ཤོས་ལུ་དམིགས་བསལ་གྱི་གསོལ་རས་5000་རེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་0232260000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱསི་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱསི་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་རྒོད་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་དེ་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་དེ་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱིས་འབྲུག་གི་ཉ་རྒོད་འགྲན་བསྡུར་གྱི་ལས་རིམ་དེ་གཟིགས་ཏེ་བཞུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་ཀླའུཌ་སར་བིསི་ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91793175393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་91892626264ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཞུ་ནི་ལགས། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་ཏེ་ཆ་ལི་རྒེད་འོག་ནང་ལས་སྦེ་ཕུལ་དོ་ཟེར་ཞུ་ནི་ལགས། ལས་རིམ་ནང་ལུ་གཙོ་བོ་ར་ཏེ་ད་རིས་རྒེད་འོག་ནང་ལུ་ཏེ་རྒེད་འོག་གི་གནས་སྟངས་ནང་ལུ་ཏེ་ང་བཅས་ར་གཞུང་ལས་གནང་མི་གི་ད་འཆར་དངུལ་གུ་ཏེ་རྒེད་འོག་གི་ཁ་ཐུག་ལས་གོང་འཕེལ་གྱི་ཕྱག་ལཱ་འདི་ཚུ་ག་དེ་སྦེ་མཛད་དོ་ག། དེ་དང་འབྲེལ་བའི་གི་ཏེ་དཀའ་ངལ་འདི་ཚུ་ཏེ་ག་ཅི་ར་བྱུང་དོ་ག། དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ཏེ་ད་རིས་དྲི་ལན་ཚུ་འབད་དེ་གིས་སྦེ་ཏེ་ལས་རིམ་འདི་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་ད་རིས་བཟུམ་ཅིག་འབད་བ་ཅིན་ཏེ་ནཱ་ཆ་ལི་རྒེད་འོག་གི་རྒཔོ་ཏེ་བཀྲ་ཤིས་དོན་གྲུབ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་ད་རྒཔོ་ལུ་དང་པ་ར་དྲི་བ་ཟེར་བ་འདི་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ད་རྒེད་འོག་གི་གནས་ཚད་ནང་ལུ་རྒེད་འོག་གི་གནས་སྟངས་ཅིག་ལགས། ད་རྒེད་འོག་གི་གནས་སྟངས་ཟེར་ད་ལུ་འདི་ནང་ལུ་ད་རྒེད་འོག་ནང་ལུ་ང་བཅས་ར་མཐུན་རྐྱེན་འདི་ཚུ་ད་གསོ་བ་དང་ཤེས་རིག་དེ་ལས་ལམ་འཐུང་ཆུ་གློག་མེ་འདི་ཚུ་ད་འདི་ཚུ་གི་མཐུན་རྐྱེན་ཚུ་ཏེ་ནཱ་རྒེད་འོག་གི་གནས་སྟངས་ནང་ལུ་ག་དེ་སྦེ་ཡོད་ག་ཟེར་མི་ཅིག་ལགས། དང་པ་ར་ད་ནཱ་གི་འགོ་འདྲེན་ཐོག་ལས་སྦེ་ད་འབྲུག་རྒྱང་བསྒྲགས་ལས་འཛིན་གྱིས་ ད་རིས་ང་བཅས་ནཱ་ལུ་བྱོན་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་གསུང་མི་འདི་གུ་ཞུ་བ་ཅིན་ད་ང་བཅས་ཆ་ལི་རྒེད་འོག་འདི་ནང་ལུ་འབད་བ་ཅིན་ད་ཧ་ལམ་ཁྱིམ་གུང་པ་འབད་བ་ཅིན་272དེ་ཅིག། ཏེ་འདི་ནང་དུ་ཉིད་ལས་དོ་རུང་གུང་པ་གུང་སྟོང་རྩིས་རྐྱབ་སྟེ་འབད་བ་ཅིན་ད་ཧ་ལམ་312དེ་ཅིག་འདུག་ཟེར་ཞུ་ནི་ཨིན་ལགས། འདི་ནང་ལུ་ད་མི་རློབས་ཀྱི་རྩིས་ལས་འབད་བ་ཅིན་ད་མི་རློབས་མི་རྩིས་ཐོ་ཡིག་དང་འཁྲིལ་ཏེ་གིས་འབད་བ་ཅིན་ད་2400ལྷགཔ་ཅིག་འདུག་ཟེར། ཨིན་རུང་ད་ང་བཅས་ན་ཧིང་གི་ལོ་ནང་ལུ་ད་ང་བཅས་ནཱ་གཡུས་ཁ་ངོ་མ་སྡོད་མི་ག་དེམ་ཅིག་འདུག་ག་རྩིས་རྐྱབ་བལྟཝ་ད་ལུ་ཧ་ལམ་ཅིག་སྟོང་ཕྲག་ལངམ་མ་ལངམ་ཅིག་ར་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ཐོག་ཁ་ལུ་ང་བཅས་ཆ་ལི་རྒེད་འོག་འདི་ད་མོང་སྒར་རྫོང་ཁག་ལས་ཐག་ཉེ་ཤོས་ཅིག་སྦེ་འབདཝ་ད་ལུ་ད་མཐུན་རྐྱེན་གྱི་ཐད་ལས་འབད་རུང་ད་གཞན་མི་རྒེད་འོག་ལས་མ་ལྕོགས་ཅིག་ག་ར་ཆ་ཚང་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་སྦེ་ད་སློབ་གྲྭ་ད་ཡོད་རུང་མེད་རུང་ང་བཅས་སློབ་གྲྭ་གཅིག་ལས་བརྒལ་མེད། དེ་ཡང་ད་སློབ་རིམ་ཆུང་བ་སློབ་རིམ་ཆུང་བའི་གི་ནང་ལུ་སློབ་ཕྲུག་འབད་བ་ཅིན་161དེ་ཅིག། ཏེ་སློབ་དཔོན་ད་དེ་ཚུ་ག་ར་ད་ལྷམ་ཚངམ་སྦེ་ར་ཡོད་ཟེར། དེ་ལས་ཅིག་ད་ང་བཅས་གསོ་བའི་གི་ཐད་ལས་འབད་དེ་ར་འབད་རུང་ད་གསོ་བའི་གི་མཐུན་རྐྱེན་འདི་ཚུ་ཡང་མ་བཏུབ་བཏུབ་སྦེ་ར་ཡོད། དེ་གུ་ལས་བྱེདཔ་འདི་ཚུ་ཡང་ཆ་ཚང་སྦེ་ར་ཡོད། དེ་ནི་ནང་ལུ་ད་རུང་རང་བཞིན་ལས་བྱུང་མཐུན་རྐྱེན་གྱི་ད་འགོ་དཔོན་དང་འདི་ཚུ་ད་ག་ར་ཆ་ཚང་། ཏེ་ཨ་ནི་འབད་ནི་འདི་ང་བཅས་རྒེད་འོག་ནང་ལུ་ལཱ་འབད་རུང་སྟབས་བདེ་ཏོག་ཏོ་ཅིག་སྦེ་ད་ཡོད་ཟེར་ཞུ་ནི་ཨིན་ལགས། ལགས་ལགས། བླམ་ཟེར་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་རྒཔོ་གི་ཁ་ཐུག་ལས་སྦེ་ཏེ་ད་རིས་ནཱ་ཆ་ལི་རྒེད་འོག་གི་ད་གནས་སྟངས་ཅིག་འདི་ནང་ལུ་མཐུན་རྐྱེན་འདི་ཚུ་ག་ཅི་ར་ཚང་མ་ཚངམ་འདི་ཚུ་ག་ཅི་སྦེ་ན་འདི་ཚུ་མ་བཏུབ་བཏུབ་སྦེ་ར་གསུངས་གནང་ཡི་ཟེར་ཞུ་ནི་ལགས། ད་དྲི་བ་འཕྲོ་མཐུད་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ཏེ་དང་ཞག་ཏེ་ང་བཅས་ར་མོང་སྒར་རྫོང་ཁག་གི་ཏེ་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་འདི་ནང་ལུ་གྲོས་གཞི་ཅིག་ག་ཅི་ཐོན་ཏེ་གི་སྦེ་འདུག་ཟེར་བ་ཅིན་ད་རྒེད་འོག་གསར་སྒྲུབ་མ་དངུལ་འདི་ཏེ་འདི་ནང་ལུ་ག་དེམ་ཅིག་ཏེ་རང་རང་སོ་སོ་རྒེད་འོག་གིས་ཏེ་ག་དེམ་ཅིག་ལག་ལེན་འཐབ་ནུག་ག་འདི་ཚུ་ཁྱད་དེ་གི་སྦེ་འདུག་ཟེར་ཞུ་ནི་ལགས། ད་དེ་བ་ང་བཅས་ར་རྩིས་ལོ་2024དང་25གི་ཏེ་འཆར་དངུལ་འདི་ཨིན་མས་ཟེར་ཞུ་ནི་ལགས། ད་འདི་ནང་ལུ་ད་རིས་ཆ་ལི་རྒེད་འོག་བཟུམ་ཅིག་ནང་ལུ་འབད་བ་ཅིན་ཏེ་བརྒྱ་ཆ་47དེ་ཅིག་ཏེ་ལག་ལེན་འཐབ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་བརྒྱ་ཆ་53དེ་ཅིག་ལག་ལེན་འཐབ་མ་ཚུགས་པར་ད་འདི་ནང་ལུ་དེ་སྦེ་ཁྱད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་ག་ཅི་ལས་བརྟེན་ཏེ་གི་སྦེ་ད་ལག་ལེན་འཐབ་མ་ཚུགསཔ་ཨིན་ན། ཨ་ནི་གི་གནད་དོན་འདི་ད་རྫོང་ཁག་ཚོགས་འདུ་ཚོགས་པའི་གི་ནམ་དུས་ལུ་རྫོང་ཁག་ཚོགས་འདུ་གི་རྫོང་ཁག་བདག་སྐྱོང་གིས་སྦེ་རྫོང་ཁག་ཚོགས་འདུ་ལུ་ད་འཆར་དངུལ་གྱི་ད་སྙན་ཞུ་འདི་ཚུ་ཕུལ་བའི་སྐབས་ཀྱི་གྲུབ་འབྲས་ཨིན་པས་ཟེར་ཞུ་ནི་ཨིན་ལགས། ད་རྫོང་ཁག་ཚོགས་འདུ་ལུ་རྫོང་ཁག་ཚོགས་འདུ་རྫོང་ཁག་བདག་སྐྱོང་གིས་སྦེ་དེ་སྦེ་ཕུལ་སོ་ཡོད་ཟེར་ཞུ་ནི་ཨིན། ད་དེ་ཨིན་ད་དང་ཞག་ཨིན་ད་གསུམ་པ་སྐོར་ཆ་ཅིག་ཁར་ཨིན་པས་ཟེར། གསུམ་པ་ཏ་རིག་བརྒྱད་དང་དགུ་དེ་ཅིག་ཁར་གྱི་རྩིས་ཨིན་པས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་འབད་བ་ཅིན་ཏེ་ང་བཅས་རྒེད་འོག་17གྱི་གྲས་ལས་ད་མ་དངུལ་ཟད་འགྲོ་བཏང་མི་གི་ད་མཐོ་ཤོས་ཨང་གསུམ་པ་ལགས། ཆ་ལི་རྒེད་འོག་ཅིག་ཨིནམ་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ཨང་གསུམ་པ་ཨིན་ཏེ་ར་འབད་རུང་བརྒྱ་ཆ་གི་ཐད་ལས་འབད་བ་ཅིན་47ལས་མིན་འདུག་ཟེར། 53དེ་ཅིག་ཏེ་ལག་ལེན་མ་འཐབ་པར་དེ་སྦེ་ལུས་སོཔ་ཨིན་ན་ཟེར་བ་ཅིན་ད་ང་བཅས་ལཱ་འདི་ཚུ་འདི་ད་དེ་སྦེ་ངོ་མ་སྦེ་འབད་ན་བལྟ་བ་ཅིན་འདི་ལཱ་ག་ར་མཇུག་བསྡུ་ད་ཡི་ཟེར་ཞུ་ནི་ཨིན་ལགས། ད་ཧ་ལམ་ཨིན་ཟླ་བཞི་པ་ལྔ་པ་དྲུག་པ་ད་ཧ་ལམ་གོང་འཕེལ་གྱི་ལཱ་འཆར་དངུལ་དང་འབྲེལ་བའི་གི་ལཱ་འདི་ཚུ་འདི་ཧ་ལམ་ཅིག་རྫོགས་ར་རྫོགས་སོ་ཡི་ཟེར་ཞུ་ནི་ཨིན། ད་སྐྱིད་ཏོག་ཏོ་ཙམ་ཅིག་སྦེ་ཨིན་ཟེར། ཏེ་ཨིན་རུང་དེ་ཚེ་སྐབས་ཅིག་ཁར་དེ་སྦེ་ད་ཐོན་གནས་དུས་དེ་སྦེ་ཐོན་དགོ་མི་འདི་ང་བཅས་སོ་ནམ་ཞིང་ལམ་དང་འདི་ཚུ་ལཱ་འདི་ཚུ་འབད་བའི་སྒང་ཡོད། ཏེ་ཁག་འབགཔ་ཚུ་གིས་ཏེ་ཁོང་ར་ལཱ་མཇུག་བསྡུ་སོང་རུང་ཏེ་མ་དངུལ་འདི་ཚུ་ཁོང་གིས་བིལ་རྩིས་འདི་ཚུ་ཁོང་རྐྱབ་ནི་མེད་པ་ལས་བརྟེན་ཏེ་གིས་སྦེ་ཏེ་ལུས་སོཔ་ཅིག་ལུས་སོཔ་མ་གཏོགས་ཏེ་ཨིན་ཟླ་གསུམ་པ་མཇུག་བསྡུ་ཁམས་ཅིག་ལུ་ཏེ་ང་བཅས་མ་དངུལ་ཡོད་ཚད་ཅིག་ག་ར་རྫོགས་སྦེ་ད་ཧ་ལམ་ལཱ་ཡོད་ལཱ་མེདཔ་བཟུམ་ཅིག་ར་ཐལ་སོ་ཡི་ཟེར་ཞུ། ལགས་སོ་ལགས་སོ། ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་རྒེད་འོག་གི་གནས་ཚད་ནང་ལུ་གཙོ་རིམ་འདི་ཚུ་ཏེ་བཟོ་བའི་གི་ནམ་དུས་ལུ་ད་ང་བཅས་ར་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དེ་གིས་སྦེ་དེ་སྦེ་ཞུ་རུང་ད་རྒེད་འོག་ནང་ལུ་ཕྱག་ལཱ་མཛད་ནི་ཨིནམ་ལས་བརྟེན་ཏེ་གིས་སྦེ་སྤྱིར་བཏང་མི་སེར་འདི་ཚུ་ལས་སྦེ་འོང་དགོ་པས་ལགས། གཙོ་རིམ་འདི་ཚུ་གི་དེ་ལས་ད་ཨ་ནི་འབདཝ་ད་ལུ་མི་སེར་ཚུ་དང་གཅིག་ཁར་ལུ་གྲོས་བསྟུན་རེ་ད་གཙོ་རིམ་སྒྲིག་ནི་གི་ནང་ལུ་ཕྱག་ལཱ་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ལགས། ལགས། ད་ང་བཅས་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གིས་སྦེ་ད་རྒེད་འོག་ནང་ལུ་ད་ཐག་བཅད་ས་གི་འདུས་ཚོགས་མཐོ་ཤོས་ཅིག་ད་རྒེད་འོག་ཚོགས་སྡེ་ཨིན་པས་ཟེར་ཞུ་ནི་ཨིན་ལགས། ད་རྒེད་འོག་ཚོགས་སྡེ་ཨིན་ཏེ་ར་འབད་རུང་རྒེད་འོག་ཚོགས་སྡེ་ཚོགས་ནི་གི་རིམ་པ་ལས་འབད་བ་ཅིན་ད་ང་བཅས་དང་པ་ར་སྤྱི་འོག་གི་ཚོགས་པ་གིས་འགོ་འདྲེན་འཐབ་སྟེ་གིས་སྦེ་མི་སེར་དང་གཅིག་ཁར་ཏེ་གྲོས་བསྟུན་འབད་ར་འབད་དགོ་ཟེར་ཞུ་ནི་ཨིན་ལགས། གནད་དོན་ག་ཅི་གི་ཐད་ལས་ར་འབད་དགོ་པའི་ཁར་ལུ་ལྷག་པར་དུ་འཆར་གཞི་གི་ལས་སྣ་འདི་ཚུ་གི་ཐོག་ལུ་འདི་ངེས་པར་དུ་ར་ད་སྤྱི་འོག་དང་གཅིག་ཁར་གྲོས་བསྟུན་འབད་དགོ་ཟེར་ཞུ་ནི་ཨིན་ལགས། ད་སྤྱི་འོག་ནང་ལུ་གྲོས་བསྟུན་འབད་ཞིནམ་ད་ལས་རྐྱངམ་ཅིག་རྒེད་འོག་ཚོགས་སྡེ་གིས་སྦེ་ད་ཐག་བཅད་པས་ཟེར་ཞུ་ནི་ཨིན། ད་དེ་རུང་སྤྱི་འོག་ལས་ག་ལྷོད་ཚད་ཅིག་འདི་རྒེད་འོག་ཚོགས་སྡེ་ནང་ལུ་ད་མི་སེར་གྱི་དགོས་མཁོ་ཨིན་པས་མི་སེར་གྱིས་ཞུ་བ་འབད་མི་ཨིན་པས་ཟེར་མི་ཅིག་འདི་ཡོད་ག་ར་ཆ་འཇོག་འདི་ད་འབད་ཚུགས་པར་ལཱ་ཁག་ཡོད་ཟེར། ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་མ་དངུལ་འདི་ཚུ་ལས་རག་ལས་དགོ་པས། གཞུང་གི་སྲིད་བྱུས་དང་འདི་ཚུ་ལས་རག་ལས་དགོ་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་གིས་ད་ཡོད་ཚད་ཅིག་འདི་ཐག་བཅད་པ་ལུ་ལཱ་ཁག་འདུག་ཟེར། ཨིན་རུང་ཡང་ད་ན་ཧིང་གི་རྩིས་ལོ་ལས་འགོ་བཙུགས་ཏེ་གིས་སྦེ་ང་བཅས་ཆ་ལི་རྒེད་འོག་ནང་ལུ་མ་འདྲཝ་ཅིག་ག་ཅི་སྦེ་ག་དེ་སྦེ་འབད་དགོ་ཟེར་བ་ཅིན་ད་རྒེད་འོག་གི་གནང་སྦྱིན་འདི་བགོ་བཤའ་རྐྱབ་ད་ལུ་ད་སྔོན་མ་གི་འདི་ཚུ་གིས་ག་དེ་སྦེ་ཡར་སོ་ཡི་ག་ང་གིས་ཞུ་ནི་མིན་འདུག། ད་སྔོན་མ་ང་ར་གིས་འབད་དེ་ར་འབད་རུང་ཁྲལ་ཁྲལ་འདི་ད་ཧ་ལམ་འདྲ་མཉམ་ཡར་སོཔ་བཟུམ་ཅིག་མཐོངམ་མས་ལགས། ལགས། དེ་འབདཝ་ད་ལུ་ད་ནཱ་ཏེ་སྦེ་ར་མནོ་བསམ་བཏང་པ་ཅིན་ད་རུང་འདྲ་མཉམ་ཅིག་མ་འགྱོ་བཟུམ་ཅིག་དྲང་བདེན་ཅིག་མ་འགྱོ་བཟུམ་ཅིག་སྦེ་མཇལཝ་མས། དེ་ག་ཅི་སྨོ་ཟེར་བ་ཅིན་རྒེད་འོག་ཚོགས་སྡེ་གིས་ཐག་བཅད་སྦེ་འབདཝ་ད་ལུ་ཁྲལ་ཁྲལ་འདི་མི་སེར་སྤྱི་འོག་གི་མང་ཉུང་དང་འཁྲིལ་ཏེ་གིས་སྦེ་མ་དངུལ་འདི་ཚུ་ཐོབ་ཚད་འདི་ར་ཨ་ཙི་ཅིག་མ་འགྱོ་བཟུམ་སྦེ་མཇལཝ་མས་ཟེར། ད་ན་ཧིང་ལས་འགོ་བཙུགས་ཏེ་གིས་སྦེ་ག་དེ་སྦེ་འབད་དགོ་ཟེར་བ་ཅིན་སྤྱི་འོག་ཆུང་ཀུ་ལུ་མ་དངུལ་ཆུང་ཀུ། ཏེ་སྤྱི་འོག་སྦོམ་ལུ་མ་དངུལ་སྦོམ་སྦེ་ད་ང་བཅས་བརྒྱ་ཆ་ལས་ཕབ་སྟེ་གིས་སྦེ་ཨ་ནི་སྦེ་ཅིག་བགོ་བཀྲམ་འབད་ཡི་ཟེར། དེ་ཡང་ག་ཅི་ལས་བརྟེན་ཏེ་གིས་སྦེ་འབད་དགོཔ་སྨོ་ཟེར་བ་ཅིན་ད་ང་བཅས་ཀྱིས་མནོ་བསམ་ཅིག་དེ་སྦེ་བཏང་ལྟཝ་ད་ལུ་དཀའ་ངལ་འབད་རུང་སྤྱི་འོག་སྦོམ་ཤོས་ད་ནང་ར་དཀའ་ངལ་སྦོམ་ཐོནམ་མས་ཟེར། གཞི་རྟེན་མཁོ་ཆས་སྒྲུབ་དགོཔ་ཡོད་རུང་སྤྱི་འོག་སྦོམ་ནང་ལུ་མངམ་སྦེ་ར་སྒྲུབ་དགོཔ་ཐོནམ་མས་ཟེར། ཏེ་དབུལ་ཕོངས་ཀྱི་དཀའ་ངལ་ར་འབད་དེ་ར་འབད་རུང་སྤྱི་འོག་སྦོམ་ནང་ལུ་དཀའ་ངལ་སྦོམ་ར་འོངམ་མས་ཟེར། ཨ་ནི་འབད་ནི་འདི་གིས་ད་སྤྱི་འོག་ནང་ལས་བགོ་བཤའ་རྐྱབ་སྟེ་གིས་སྦེ་གཅིག་འདི་ད་མ་དངུལ་གྱི་དབང་ཚད་འདི་ཐད་ཀར་དུ་མི་སེར་ལུ་སྤྲོད་ནི་གི་གོ་སྐབས་ཅིག་ཡང་ཨིན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་ན་ཁྲལ་ཁྲལ་འདི་མི་སེར་འཛོམས་འདུ་བཀུག་ཅི་ར་འཆར་གཞི་གི་དོན་ལས་འཛོམས་འདུ་བཀུག་ཅི་ར་དེ་འབདཝ་ད་ལུ་ཁོང་གིས་མནོ་བསམ་བཏང་ཚད་ཅིག་རྒེད་འོག་ཚོགས་སྡེ་ནང་ལུ་ལྷོད་སྦེ་འབདཝ་ད་ལུ་ད་ཁྲལ་ཁྲལ་ཆ་འཇོག་མ་གྲུབ་པར་སྦེ་ཐོན་སོཔ་མས། ཨ་ནི་འབདཝ་ད་ལུ་གཅིག་ལས་བརྟེན་ད་གོང་འཕེལ་གྱི་འཆར་གཞི་གོང་འཕེལ་གྱི་མ་དངུལ་འདི་ཚུ་འདི་ཁོང་གི་ཨིན་ཟེར་མི་གི་ད་ཚོར་སྣང་ཅིག་འབྱུང་ནི་གི་འབྱུང་བཅུག་ནི་གི་དོན་ལས་ད་གཞུང་གི་ལམ་ལུགས་དང་འཁྲིལ་ཏེ་གིས་སྦེ་ར་དེ་འབདཝ་ད་ལུ་ཨ་ནི་སྦེ་ཅིག་བགོ་བཀྲམ་འབད་དེ་གིས་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་རྒེད་འོག་གོང་འཕེལ་གནང་སྦྱིན་གྱི་སྐོར་ལས་ཅིག་ཞུ་དགོ་པས་ལགས། ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་གནས་ཚུལ་ནང་ལས་ཕར་ཅིག་ག་ཅི་ཐོན་ཏེ་ཡོད་ཟེར་བ་ཅིན་ད་ང་བཅས་ར་རྒྱལ་གཞུང་རྩིས་ཞིབ་དབང་འཛིན་གྱི་ལོ་ལྟར་སྙན་ཞུ་ནང་ལུ་ཅིག་ག་ཅི་ཐོན་ཏེ་འདུག་ཟེར་བ་ཅིན་ཏེ་ས་གནས་གཞུང་གི་གནས་སྟངས་ནང་ལུ་ད་ང་བཅས་ར་གི་མ་དངུལ་འདི་ཚུ་སྤྱོད་པའི་གི་ནམ་དུས་ལུ་མང་ཤོས་ཅིག་ང་བཅས་ར་ཏེ་ཆོས་དང་ལམ་སྲོལ་གུ་དེ་ལས་སོ་ནམ་ཞིང་ལམ་གུ་བཏང་སྟེ་གིས་སྦེ་འདུག་ཟེར། ཏེ་སྒྲིག་གཞི་དང་ལམ་ལུགས་ལས་ཏེ་འགལ་བ་ཨིན་ཟེར་ཏེ་མ་གནས་པར་འབད་ཞིནམ་ལས་ཏེ་ཕྱག་ལཱ་མཛད་ནུག་ཟེརཝ་ད་ལུ་ནཱ་བུ་གི་ཁ་ཐུག་ལས་ག་དེ་སྦེ་མཛད་ཡི་ག་ཟེར་མི་ཅིག་ལགས། ལགས་ལགས། ད་འདི་མ་པ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། ད་འདི་ང་བཅས་ག་ར་གིས་མར་ས་གནས་གཞུང་ནང་ལུ་ཕྱག་ལཱ་གནང་མི་ཚུ་གིས་ཏེ་མཁྱེན་ར་མཁྱེན་དགོ་ལགས། ཏེ་འདི་ནང་དོན་ཉིད་ལས་གཞུང་གིས་ཡང་མཁྱེན་ར་མཁྱེན་དགོ། ད་འདི་དཀའ་ངལ་ངོ་མ་འདི་ག་ཏེ་ལས་ཐོནམ་སྨོ་ཟེར་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ཁྲལ་ཁྲལ་ད་ང་བཅས་ཀྱིས་མི་སེར་དང་གཅིག་ཁར་གྲོས་བསྟུན་འབད་དགོ་ཟེར་ར་གསུངམ་མས། ད་མི་སེར་ལུ་གྲོས་བསྟུན་འབདཝ་ད་ད་མི་སེར་ལུ་གྲོས་བསྟུན་འབདཝ་ད་ཁོང་མི་སེར་གྱིས་ད་གནམ་མེད་ས་མེད་གཞུང་གིས་མཛད་ཐུགས་བསམ་བཞེས་དོ་བཟུམ་སྦེ་ད་གནམ་མེད་ས་མེད་རྒྱ་ཆེ་ཏོག་ཏོ་སྦེ་ད་མནོ་བསམ་བཏང་ཚུགས་ནི་འདི་ཨ་ཙི་ཅིག་ལཱ་ཁག་འདུག་ཟེར། ད་ལྷ་ཁང་དང་སོ་ནམ་ཞིང་ལམ་གྱི་ནང་ལུ་ད་ ད་ང་བཅས་ཀྱིས་བལྟ་སྟེ་ར་འབད་རུང་དེ་སྦེ་བཏང་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་རྒེད་འོག་ནང་ལུ་འབད་རུང་དེ་སྦེ་ར་བཏང་སྟེ་ཡོད་ཟེར། གཞན་མི་རྒེད་འོག་ཐེམ་ཐེ་ཁ་ལས་ཕར་ར་ད་མང་ཤོས་ཅིག་དེ་སྦེ་ར་འདུག་ཟེར། ད་དེ་སྦེ་བཏང་དགོ་མི་འདི་ད་ད་ཅི་ཞུ་དོ་བཟུམ་སྦེ་ཨིན། ད་ལྷ་ཁང་དང་ལམ་ལྷ་ཁང་དང་འདི་ཚུ་ལུ་བཏང་ནུག་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་བདེན་ཟེར་ཞུ་ནི་སྦེ་ཨིན་ལགས། བཏང་དགོཔ་ཐོན་ཏེ་གི་སྦེ་ཡོད། དེ་འབདཝ་ད་ལུ་ཆོས་དང་ལམ་སྲོལ་གྱི་ནང་ལུ་མང་ཤོས་ཅིག་བཏང་ནུག་ཟེར་བ་ཅིན་འདི་མི་བདེན་ཟེར་ཞུ་ནི་སྦེ་ཨིན་ལགས། ད་ཆོས་དང་ལམ་སྲོལ་ཟེརཝ་ད་ལུ་ལྷ་ཁང་རྐྱངམ་ཅིག་བཞེངས་ནི་ལྷ་ཁང་ཉམས་བཅོས་རྐྱངམ་ཅིག་རྐྱབ་ནི་མེན་པས་ཟེར་ཞུ་ནི་སྦེ་ཨིན་ལགས། ད་དངོས་ཅན་དང་དངོས་མེད་ཀྱི་ལམ་སྲོལ་ཡོད་པའི་གི་ནང་ལས་ད་ལྷ་ཁང་བཞེངས་ནི་དང་ཉམས་བཅོས་འབད་ནི་དང་འདི་ཚུ་དངོས་ཅན་གྱི་ནང་ལུ་ཚུདཔ་མས། ད་དེ་འབདཝ་ད་ལུ་མི་འདི་ཚུ་གིས་མཐོང་མི་འདི་དངོས་ཅན་གྱི་རྐྱངམ་ཅིག་མཐོངམ་ཨིན་པས་ཟེར། འདི་ནང་ལུ་མ་དངུལ་འདི་ཚུ་ཡང་དེ་སྦེ་བཏང་སྟེ་འདུག་ཟེར་མི་ཅིག་མཁྱེན་ཚུགས་པས་ལགས། དེ་འབདཝ་ད་ལུ་ང་བཅས་ཀྱི་དངོས་ཅན་གྱི་ལམ་སྲོལ་འདི་བདག་འཛིན་འབད་ཡོད་ཟེརཝ་ད་ལུ་དངོས་མེད་ཀྱི་ལམ་སྲོལ་འདི་ཚུ་འདི་ང་བཅས་མ་དངུལ་བཏང་ར་མ་ཚུགས་པར་ཡོད་ཟེར་ཞུ་ནི་ཨིན་ལགས། ནུས་ཤུགས་ལས་བཏང་དཔ་འདྲཝ་འབད་བ་ཅིན་འདི་ཧེང་སྐལ་སྦེ་ར་མངམ་ཐོན་ནི་ཨིན་པས་ཟེར། ཨ་ནི་འབད་ནི་འདི་གིས་ད་ང་བཅས་ཀྱི་ལྷ་ཁང་འདི་ལམ་སྲོལ་དང་བདག་འཛིན་འབད་ནི་ཟེརཝ་ད་ལུ་ལྷ་ཁང་རྐྱངམ་ཅིག་རྐྱབ་བཞགཔ་ད་པ་གིས་མི་བཏུབ་པས་ལགས། ལྷ་ཁང་གི་ཕྱི་ཁ་གི་ལྷ་ཁང་རྐྱངམ་ཅིག་རྐྱབ་བཞག། འདི་དང་བསྟུན་པའི་གི་ད་ནང་ན་ལུ་ཡང་དགོ་པས། འདི་དང་བསྟུན་པའི་གི་ད་རུང་གཞན་མི་མཐུན་རྐྱེན་འདི་ཚུ་ཡང་དགོ་པས། ད་ཨ་ནི་ནང་ལུ་འདི་ད་ལང་ཡང་མ་ལང་པར་ཡོད་པའི་ཁར་ལུ་ད་འདི་མང་ཤོས་ཅིག་དེ་སྦེ་བཏང་ནུག་ཟེརཝ་ད་ལུ་ཡང་ད་གཅིག་ལས་བལྟ་བ་ཅིན་སྒྲིག་གཞི་ནང་ལུ་འདི་ད་ལྟོ་ད་རེས་ནངས་པ་གི་སྒྲིག་གཞི་ནང་ལུ་འབད་བ་ཅིན་ད་བརྒྱ་ཆ་10ལས་ལྷག་སྟེ་གི་སྦེ་བཏང་ད་མ་ཆོགཔ་སྦེ་ཅིག་ཡོད་ལགས། ཨ་ནི་ལགས་ངོ་མ་ང་ཞུ་དགོ་མི་འདི་ར་ད་སྒྲིག་གཞི་ལམ་ལུགས་ལས་ཏེ་འགལ་ཏེ་གི་སྦེ་སྒྲིག་གཞི་ལམ་ལུགས་མ་འཁྲིལ་བར་སྦེ་ནཱ་བུ་གི་ཁ་ཐུག་ལས་ཕྱག་ལཱ་དེ་སྦེ་མཛད་ནི་འོང་ཟེརཝ་ད་ལུ་ཏེ་ག་དེ་སྦེ་མཛད་ཅི་ག་ཟེར་མི་ཅིག་ཨིན་ན། ད་ད་རེས་ནངས་པ་གི་སྒྲིག་གཞི་ནང་ལུ་རྐྱངམ་ཅིག་བརྒྱ་ཆ་10བཏང་མ་ཆོགཔ་སྦེ་ཡོད་ཟེར་ཞུ་ནི་སྦེ་ལགས། ད་དེ་སྦེ་གི་ཨ་ནི་སྒྲིག་གཞི་འདི་ཚུ་ནང་ལུ་ཕར་འདི་ང་གིས་འདི་ཐད་རི་བ་རི་བརྒྱ་ཆ་10ལས་ལྷག་སྟེ་གི་སྦེ་བཏང་ད་མ་ཆོགཔ་ཟེར་མི་འདི་ད་གསལ་རི་རི་ཅིག་མེད་ཟེར་ཞུ་ནི་སྦེ་ལགས། ད་མེད་ཟེར་ཞུ་དགོ་མི་འདི་ད་མ་གཞི་ལམ་སྲོལ་དང་སྲོལ་འཛིན་གྱི་ནང་ལུ་ད་དེ་སྦེ་ད་མངམ་བཏང་ནི་མི་འོང་ཟེར་མི་ཅིག་ཡོད། བརྒྱ་ཆ་ལས་ཨ་ནེམ་ཅིག་ལྷག་སྟེ་གི་སྦེ་བཏང་ནི་མི་འོང་ཟེར་མི་ཅིག་གསལ་རི་རི་ཅིག་མེད། ད་ཨ་ནི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། སྐབས་ལུ་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འབད་བ་ཅིན་ད་རྒེད་འོག་གི་གནས་སྟངས་ནང་ལུ་གཙོ་རིམ་འདི་ཕྱག་ལཱ་མཛད་ནི་གོང་འཕེལ་གྱི་ཕྱག་ལཱ་འདི་ཚུ་མཛད་ནི་གི་ནང་ལུ་དབང་ཚད་འདི་ཧྲིལ་བུ་སྦེ་ཏེ་ས་གནས་གཞུང་གི་ཏེ་ང་བཅས་ར་སྐབས་འདི་ཚུ་ལུ་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རེས་སྒྲིག་གཞི་ལམ་ལུགས་ལས་བརྟེན་ཏེ་གི་སྦེ་ད་འདི་ནང་ལུ་དོ་རུང་ང་བཅས་ར་གི་སྒྲིག་གཞི་ལམ་ལུགས་སོ་སོ་ཅིག་བརྟེན་འབདཝ་ད་ལུ་དེ་ལས་བརྟེན་ཏེ་གི་སྦེ་ཏེ་ཕྱག་ལཱ་མཛད་ནི་ལུ་ཡང་ཆུད་ནི་འདུག་ག་ལགས། ག་དེ་སྦེ་འདུག་ལགས། དེ་ལས་ནཱ་བུ་གི་ཁ་ཐུག་ལས་ད་རེས་ས་གནས་གཞུང་གི་རྒཔོ་འདི་ཚུ་གི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་ཡོད་མི་གི་དབང་ཚད་འདི་ཚུ་ཡང་ཏེ་ག་དེ་སྦེ་ཧ་གོ་དོ་ག་ཟེར་མི་ཅིག་ལགས། ལགས། ད་ས་གནས་གཞུང་གི་བཅའ་ཁྲིམས་ནང་ལུ་འབད་རུང་ད་ཆོས་དང་ལམ་སྲོལ་ང་བཅས་ར་གི་རྒེད་འོག་ནང་ལུ་ད་བདག་འཛིན་འཐབ་དགོཔ་དང་འདི་ཚུ་ཉམས་སྲུང་འབད་དགོཔ་འདི་བཅའ་ཁྲིམས་ཀྱི་སྦེ་དབང་ཆ་བྱིན་མི་ཟེར་ཞུ་ནི་སྦེ། ཨིན་རུང་ད་ཅི་ཞུ་དོ་བཟུམ་སྦེ་ད་དང་པ་ཅིག་ལུ་དམངས་གཙོའི་རིང་ལུགས་དང་འཁྲིལ་སྦེ་འབདཝ་ད་ལུ་མི་སེར་གྱི་བསམ་འཆར་འདི་ཚུ་ཡང་བསྡུ་ལེན་འབད་དགོ། དེ་འབདཝ་ད་ལུ་མི་སེར་གྱི་བསམ་འཆར་ཅིག་བསྡུ་ལེན་འབད། ཏེ་ས་གནས་གཞུང་གི་བཅའ་ཁྲིམས་ནང་ལུ་ཡོད་མི་ཅིག་ལག་ལེན་འཐབ་སྦེ་འབདཝ་ད་ལུ་ཏེ་ཧ་ལམ་ཅིག་ལས་ད་གཞུང་གི་ཁོངས་གཏོགས་ལས་ཏེ་རྩིས་ཞིབ་ཀྱི་ཧོངས་ལས་འབད་རུང་འདི་ད་འདི་དངུལ་རྩིས་ཀྱི་བཅའ་ཁྲིམས་དང་འགལ་བ་ལོ། དེ་ལས་འདི་སྒྲིག་གཞི་ཨ་ནི་བཟུམ་དང་འགལ་བ་ལོ། སྒྲིག་གཞི་དང་འདི་ཚུ་འབད་བ་ཅིན་ང་གིས་འབད་བ་ཅིན་བཅའ་ཁྲིམས་འདི་ལུ་འདི་ངོས་ལེན་མངམ་མཛད་དགོ་ནི་བཟུམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ད་རེས་ནངས་པ་མང་ཤོས་ཅིག་སྒྲིག་གཞི་གི་ཐོག་ཁ་ལས་ད་སྲིད་བྱུས་འཛིན་སྒྲིག་ཐོག་ཁ་ལས་སྦེ་ལག་ལེན་འཐབ་སྟེ་གི་སྦེ་འགྱོ་སྦེ་འབདཝ་ད་ལུ་ད་བཅའ་ཁྲིམས་དང་འདི་ཚུ་འདི་ལག་ལེན་འཐབ་ནི་གི་ནང་ལུ་ཧ་ལམ་ཅིག་ད་མགུ་འཐོམ་སི་སི་ཅིག་འགྱོཝ་མས་ཟེར། ཡང་བཅའ་ཁྲིམས་འདི་ར་ལྗིད་ཆེ་སུ་ཅིག་ཨིན་ན་ཡང་སྒྲིག་གཞི་འདི་ར་ད་ཁག་ཆེ་ཏོག་ཏོ་ཡོད་ག། ཨ་ནི་འདི་ཚུ་ཡང་མགུ་འཐོམ་སི་སི་ཅིག་འགྱོཝ་མས། ལགས་སོ་ལགས་སོ་ལགས་སོ། ད་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་འབྲི་ལྷག་ཤེས་ཡོན་གྱི་སྐོར་ལས་ཅིག་ཞུ་གེ་ཞུ་ནི་ལགས། ཏེ་ང་བཅས་ར་ས་གནས་གཞུང་གི་བཙག་འཐུ་ནང་ལུ་བཅའ་མར་གཏོགས་ནི་གི་དོན་ལས་ཏེ་ད་ལྟོ་གི་གནས་སྟངས་ནང་འབད་བ་ཅིན་འབྲི་ལྷག་ཤེས་ཡོན་ཡོད་པ་ཅིན་བཏུབ་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ང་བཅས་ར་དུས་རབས 21པའི་གི་ནང་ལུ་ད་འཕྲུལ་རིག་གི་འགྱུར་བ་འདི་ཚུ་འོང་མི་འབདཝ་ད་ལུ་ཏེ་ ཅ་ལ་འདི་ཚུ་མང་ཤོས་ཅིག་ད་རེས་ད་ང་བཅས་ར་གློག་རིག་ཡོངས་འབྲེལ་གྱི་ཐོག་ལས་སྦེ་མཛད་དགོཔ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་ཁ་ཐུག་ལས་འབད་བ་ཅིན་བསམ་འཆར་ཅིག་ད་རེས་འབྲི་ལྷག་ཤེས་ཡོན་ཡོད་མི་ཅིག་གིས་བཏུབ་པས་ག་ཡང་ཤེས་ཚད་ཅིག་ར་དགོ་པས་ག་ཟེར་མི་ཅིག་ལགས། ཨ་ནི་གི་གནད་དོན་གྱི་ཐོག་ཁར་ལུ་ལྷོདཔ་ད་ལུ་ད་ག་ར་གིས་གྲོས་བསྡུར་འབད་བའི་སྒང་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ར་ད་གཙུག་སྡེ་གཞན་མི་ཚུ་གིས་ད་ཕྱག་ལཱ་གནང་མི་ག་ར་ཨིནམ་བཟུམ་སྦེ་མཇལ་ཡི་ཟེར་ཞུ་ནི། ད་ཨིན་རུང་ང་ར་གིས་ག་མནོ་བསམ་བཏང་མི་ཅིག་ཞུ་བ་ཅིན་ད་ང་ར་འདི་སློབ་རིམ་12ཀྱི་ཤེས་ཚད་ལས་བརྒལ་མེད་ཟེར་ཞུ་ནི་སྦེ་ཨིན། ད་ས་གནས་གཞུང་གཉིས་པ་ལས་འགོ་བཙུགས་ཏེ་གི་སྦེ་ད་གསུམ་པ་ཚུན་ཚོད་ཕྱག་ཞུ་སྦེ་འབདཝ་ད་ལུ་ད་ང་ར་ལུ་དཀའ་ངལ་ང་ར་ལུ་ད་ཚོར་སྣང་བྱུང་མི་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། དང་པ་ཅིག་ལུ་ང་བཅས་ཀྱི་འབྲི་ལྷག་ཤེས་ཡོན་གྱི་སྤུས་ཚད་འདི་ག་དེ་སྦེ་འདུག་ག་ཟེར་བ་ཅིན་ད་ཧ་ལམ་སློབ་རིམ་བཞི་པ་དང་ལྔ་པ་གི་སྤུས་ཚད་ལས་བརྒལ་མ་མཐོང་ཟེར་ཞུ་ནི་སྦེ་ཨིན། དེ་རྫོང་ཁ་རྐྱངམ་ཅིག་ཨིན་པས་ལགས། ད་དེང་སང་གི་དུས་ཀྱི་འགྱུར་བ་དང་བསྟུནམ་ད་ལུ་ད་རྫོང་ཁ་རྐྱངམ་ཅིག་གིས་བཏུབ་པས་ག་ཟེར་བ་ཅིན་ད་མི་བཏུབ་པས་ཟེར་ཞུ་ནི་སྦེ་ལགས། དེ་འབདཝ་ད་ལུ་ཨིང་སྐད་འདི་གནམ་མེད་ས་མེད་ཤུགས་བཏོན་དགོ་ག་ཟེར་བ་ཅིན་འདི་མི་བདེན་ཟེར་ལགས། ཏེ་ཟུང་འབྲེལ་སྦེ་འགྱོ་དགོ་པ་ཅིན་འབྲི་ལྷག་ཤེས་ཡོན་གྱི་གནས་ཚད་སྤུས་ཚད་འདི་ར་ཨ་ཙི་ཅིག་ཡར་སེང་ཅིག་རྐྱབ་དགོ་པས། དེ་མ་ཡིན་པ་ཅིན་ད་སྤྱིར་བཏང་གི་ས་གནས་གཞུང་གི་ནང་ལུ་འདི་སྤྱིར་བཏང་གི་འབད་བ་ཅིན་ཤེས་ཚད་འདི་ཁག་ཆེཝ་སྦེ་ར་འགྱོཝ་མས་ཟེར། ཨིན་རུང་ད་ས་གནས་གཞུང་གི་ནང་ལུ་ཕྱག་ཞུ་མི་རྒཔོ་དམངས་མི་ཚོགས་པ་ཟེར་འདུག། ད་ཚོགས་པ་གི་ཤེས་ཚད་ར་འབད་རུང་ད་དགོ་པས་ཟེར་ཞུ་ནི་སྦེ་ལགས། ཁག་ཆེ་ཟེར་ལགས། དེ་ནང་དོན་ཉིད་ལས་རྒཔོ་དང་དམངས་མི་གི་འདི་ཤེས་ཚད་སྦོམ་སྦེ་ར་ཁག་ཆེ་ནི་བཟུམ་སྦེ་འགྱོཝ་མས་ལགས། དེ་ག་ཅི་སྨོ་ཟེར་བ་ཅིན་ང་ར་གི་ཉམས་མྱོང་ཨིན་ལགས། དཔྱེ་འབད་བ་ཅིན་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་འདི་ཡིག་ཚང་གི་དུས་རྒྱུན་གྱི་ཡིག་ཚང་གི་ལཱ་འདི་ད་ཉིནམ་དག་པ་ཅིག་སྦྱོང་བརྡར་ཅིག་རྐྱབ་སྦེ་འབད་རུང་ད་ཐོབ་ཚུགས་པས་ཟེར་ཤེས་ཚུགས་པས་ལགས། དེ་ལག་ལེན་འཐབ་ཚུགས་པས། ད་དེ་འབདཝ་ད་སྲིད་བྱུས་དང་འཁྲིལ་ས་གནས་གཞུང་གི་བཅའ་ཁྲིམས་དང་འཁྲིལ་ཏེ་གི་སྦེ་འགན་འཁྲི་དཔྱེ་འབད་བ་ཅིན་རྫོང་ཁག་ཚོགས་འདུ་དང་འབྲེལ་བའི་གི་འགན་འཁྲི་རེ་འབག་དགོཔ་འགན་ཁུར་རེ་འབག་དགོ་པ་ཅིན་འདི་ང་བཅས་ད་ད་ལྟོ་གི་ཤེས་ཚད་འདི་ཚུ་གིས་ང་ལུ་འབད་བ་ཅིན་མ་པ་ལས་མི་བཏུབ་པས་ཟེར། ད་ང་ར་ཤེས་ཡོན་འཕྲོ་མཐུད་སྦེ་སྦྱང་སྦེ་སྦེ་ད་ལོགས་སུ་སྦེ་ར་ད་ཤེས་ཚད་ཅིག་སྦོམ་སྦེ་ར་དགོ་པས་ཟེར་ཞུ་ནི་ལགས། ལགས་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་རྒེད་འོག་ནང་ལས་ཕར་འོང་སྦེ་བལྟ་སྦེ་འབདཝ་ད་ལུ་ད་མ་བཏུབ་བཏུབ་སྦེ་གཞུང་གི་ཁ་ཐུག་ལས་ད་ང་བཅས་ར་ཏེ་མཐུན་རྐྱེན་འདི་ཚུ་ད་ང་བཅས་ར་དང་པ་སྣུམ་འཁོར་ལམ་ཨིན་མས་ལགས། སྣུམ་འཁོར་ལམ་འདི་ད་བཙུགས་ནང་བཏང་སྟེ་གི་སྦེ་ར་རྒེད་འོག་གི་གདོང་ཁར་ར་བཀལ་ཏེ་གི་སྦེ་འདུག་ལགས། དེ་ལས་ཞིང་ཆུ་སློབ་གྲྭ་གསོ་བའི་གི་སྨན་ཁང་གློག་མེ་འདི་ཚུ་མ་བཏུབ་བཏུབ་སྦེ་ད་རྒེད་འོག་ག་ཏེ་འགྱོ་རུང་ར་ཏེ་དེ་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་གཞུང་གི་ཁ་ཐུག་ལས་འབད་ནི་མི་འདི་ཚུ་འདི་རྒྱབ་སྐྱོར་འདི་ཚུ་འདི་མ་བཏུབ་བཏུབ་སྦེ་ར་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ང་བཅས་ཀྱིས་ལེགས་ཤོམ་སྦེ་ར་མཐོང་མས་ལགས། ཨིནམ་ད་ལུ་ད་ང་བཅས་ར་མི་སེར་ཚུ་གི་ཁ་ཐུག་ལས་འབད་རུང་ད་རྒེད་འོག་རེ་རེ་ནང་ལུ་རང་གི་ཁ་ཐུག་ལས་ད་སོ་ནམ་གྱི་ལཱ་འབད་རུང་འབབ་ཁུངས་བཟོ་ཚུགས་པའི་གི་ད་ལཱ་འབད་རུང་ག་ཅི་འབད་རུང་ད་འབད་ནི་གི་དུས་ཚོད་འདི་རན་ཆི་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་རྒེད་འོག་གི་གནས་སྟངས་ནང་ལུ་ད་གུང་སྟོང་ཐོན་མི་གི་ལོ་རྒྱུས་འདྲཝ་ཡང་ཅིན་ད་ང་བཅས་ར་ན་གཞོན་འདི་ཚུ་ཏེ་ད་ལྟོ་ཚུན་ཚོད་གྲོང་གསེབ་གཡུས་ཚུ་ནང་ལས་ཏེ་ཁྲོམ་ཁ་ལུ་འགྱོ་བའི་གི་གནས་སྟངས་ནང་ཨིན་མས། ད་རིས་འབད་བའི་སྒང་ལས་དེ་བཟུམ་སྦེ་ད་ང་བཅས་ར་ཏེ་ལོག་སྟེ་ར་ཏེ་ན་གཞོན་འདི་ཚུ་ཡང་གཡུས་སྒོ་ནང་ལུ་སྡོད་མི་རེ་རེ་གཉིས་གཉིས་རེ་ག་ཐོན་དོ་ག། དེ་ཚུ་གནས་སྟངས་ག་དེ་སྦེ་ཅིག་འདུག་ལགས། ལགས། མ་གཞི་ད་གཞུང་གི་ཧོངས་ལས་འདི་ད་མ་བཏུབ་བཏུབ་སྦེ་ར་མཛད་དེ་གི་སྦེ་ར་ཡོད་ཟེར་ཞུ་ནི་ཨིན་མས། དེ་ནང་དོན་ཉིད་ལས་ང་བཅས་ཆ་ལི་རྒེད་འོག་ནང་ལུ་འབད་བ་ཅིན་ད་སོ་ནམ་ཞིང་ལམ་གྱི་ཁྱབ་ཚད་ར་འབད་དེ་ར་འབད་རུང་ད་སྐར་མ་10ལས་མཐོ་སྦེ་ལམ་འགྱོ་དགོ་པའི་གི་ས་གོ་ཅིག་གུང་པ་ཅིག་ཡང་མེདཔ་བཟུམ་ཅིག་མཐོངམ་མས་ཟེར། དེ་བཟུམ་སྦེ་ར་འཐུང་ཆུ་དང་ཞིང་ཆུ་གསོ་བ་ཤེས་རིག་གི་མཐུན་རྐྱེན་ག་ཅི་ཡང་ཚངམ་སྦེ་ཡོད་ཟེར། དེ་བཟུམ་སྦེ་ར་ད་ཚོང་འབྲེལ་གྱི་ཐད་ལས་འབད་རུང་ད་ས་གནས་གང་གོ་ལ་ལུ་ད་མོང་སྒར་རྒྱལ་པོ་ཤིང་ཐ་ན་ད་རུང་ཐིམ་ཕུག་དང་བུམ་ཐང་ལས་ཡང་ཚོང་འབྲེལ་སོ་ནམ་གྱི་ཚོང་འབྲེལ་འདི་ཚུ་ཡང་དེ་སྦེ་ར་འཐབ་སྟེ་གི་སྦེ་འདུག་ལགས། ད་ཨིན་རུང་འདི་ཚུ་ད་ང་བཅས་ཀྱི་རྒེད་འོག་ནང་ལུ་བལྟ་སྟེ་གི་སྦེ་འབད་རུང་འདི་ཚུ་མཐུན་རྐྱེན་འདི་ལག་ལེན་འཐབ་སྟེ་གི་སྦེ་ད་ གནམ་མེད་ས་མེད་མི་སེར་གྱིས་གོང་འཕེལ་བཏང་མས་ག་ཟེར་བ་ཅིན་འདི་ཁྲེ་ཁྲེ་ཅིག་འདི་ད་མནོ་བསམ་བཏང་དགོཔ་འདུག་ཟེར་ཐོནམ་མས་ཟེར། ད་ཅི་ག་ཅི་ནང་གི་འདི་ག་ཅི་གི་དཀའ་ངལ་ལས་བརྟེན་ཏེ་གིས་སྦེ་ཨིན་ན་ཟེར་ད་མནོ་བསམ་རེ་ཁྲེ་ཁྲེ་བཏངམ་ད་ལུ་འདི་གཞུང་གི་ཧོངས་ལས་དེ་ཅིག་ར་འབད་རུང་ད་མི་སེར་གྱི་ཧོངས་ལས་དེ་སྦེ་འགྱོ་མི་འདི་ད་གཅིག་འདི་ད་རྒེད་འོག་གི་ནང་ལུ་ང་བཅས་རྒེད་འོག་ནང་ལུ་འབད་བ་ཅིན་ད་རི་དྭགས་སེམས་ཅན་གྱི་དཀའ་ངལ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན། དེ་ནང་དོན་ཉིད་ལས་ད་གཞན་མི་གློག་མེ་རཝ་ལྕགས་ཀྱི་དྲ་མིག་ག་བཟུམ་ཅིག་དགོ་ད་རུང་འབད་མ་ཚུགས་མི་ཅིག་ད་སོ་ནམ་གྱི་ནང་ལུ་གནོད་པ་བཀལ་མི་འབད་བ་ཅིན་རི་དྭགས་སེམས་ཅན་སྤྱ་འདི་ཨིན་པས་ཟེར་ཞུ་ནི། ཨ་ནི་ལུ་འབད་བ་ཅིན་ད་ག་དེ་སྦེ་ད་ཐབས་ཤེས་ཅིག་བཏོན་ཏེ་ར་འབད་རུང་འདི་ཐབས་ཤེས་བཏོན་མ་ཚུགས་པར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་གུང་པ་རེམ་ཉིནམ་ཅིག་འདི་ད་ལོ་འདས་པའི་གི་ལོ་དག་ཅིག་གི་ནང་ལུ་ད་རོགས་སོ་ནམ་གྱི་ལཱ་བཀོ་བཞག་སྦེ་དེ་སྦེ་འབད་མི་ཡང་ཐོན་ཅི་ཟེར་ཞུ་ནི། གཅིག་འདི་ད་དཀའ་ངལ་སྦོམ་ཤོས་འདི་ད་ང་བཅས་ནཱ་གཡུས་སྒོ་ནང་ལུ་འབད་བ་ཅིན་མི་རློབས་ཀྱི་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ང་གིས་ན་ཧིང་གི་རྩིས་དང་འཁྲིལ་ཏེ་གིས་སྦེ་འབད་བ་ཅིན་ད་ཧ་ལམ་ང་བཅས་ཀྱི་མི་རྩིས་ནང་ལུ་2400ལྷགཔ་ཅིག་འདུག་ལགས། དེ་འབདཝ་ད་ལུ་གཡུས་ཁར་སྡོད་མི་900ལྷགཔ་ཅིག་ཨིན་པས་ལགས། 900ལྷགཔ་ཅིག་གི་གྲས་ལས་ད་སོ་ནམ་གྱི་ལཱ་ལུ་བརྩོན་ཤུགས་སྦོམ་སྦེ་བསྐྱེད་མི་འདི་500 600ཅིག་ལས་བརྒལ་མིན་ནུག། དེ་ནང་900གི་ནང་ལུ་རྒན་རྒན་ཤོས་ལ་ལུ་ཅིག་ད་སློབ་གྲྭ་ནང་འགྱོ་མི་སྦེ་འབདཝ་ད་ལུ་ད་མི་གིས་མ་ལང་མི་དཀའ་ངལ་འདི་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལས་བརྟེན་ཏེ་ཁྲེ་ཁྲེ་གུང་སྟོང་ཨ་ནི་རྒན་རྒན་ཤོས་དང་འདི་ཚུ་མང་སུ་མང་སུ་ཐོནམ་ད་ལུ་ར་དེ་ལས་གུང་སྟོང་མངམ་ཐོནམ་ཨིན་པས་ཟེར། ད་ཁོང་ཨ་ལུ་འདི་ཚུ་གི་དོན་ལས་ཨ་ལུ་འདི་ཚུ་གི་ད་གཅིག་ཁར་ལུ་ད་རོགས་ཁོང་ཕམ་རྐྱངམ་ཅིག་ནཱ་དཀའཝ་སྤྱད་པས་ཟེར་མནོ། ད་གཞན་ཁ་ལས་འཁྱིད་འབག་དེ་ལས་ནཱ་གུང་སྟོང་འདི་མ་ལུས་པར་ཐབས་ར་མིན་ནུག་ཟེར། ཏེ་གུང་སྟོང་གི་དབྱེ་བ་ཡང་ལེ་ཤ་ཅིག་ར་འདུག་ལགས། ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་སྦེ་ད་དབྱེ་བ་དཔྱད་སྦེ་ད་རུང་གུང་སྟོང་ནང་ལུ་ཡང་དབྱེ་བ་ད་ཧ་ལམ་གསུམ་བཞི་དེ་ཅིག་ར་འདུག་ཟེར། མཇུག་ཅིག་ཞུ་དགོ་པས་ལགས། ཏེ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ད་རྒེད་འོག་རེ་རེ་ནང་ལས་ང་བཅས་ར་གི་ཐོན་ཁུངས་རེ་རེ་གི་ད་སྲིད་བྱུས་འདི་ཚུ་ཡང་འདུག་ཟེར་ཞུ་ནི་ལགས། ཨིནམ་ད་ལུ་ད་རིས་ནཱ་ཆ་ལི་རྒེད་འོག་བཟུམ་ཅིག་ནང་ལས་འབད་བ་ཅིན་ག་ཅི་ཟེར་མི་ཅིག་ད་ཐོན་ཁུངས་ག་ཅི་འདྲཝ་ར་ད་འདི་ནང་ལུ་གཙོ་བཏོན་དོ་ག་ཟེར་མི་ཅིག་ལགས། ད་ང་བཅས་མ་གཞི་ཆ་ལི་རྒེད་འོག་ནང་ལུ་འབད་བ་ཅིན་འབྲུ་སྣ་དགུ་ག་ར་འཚོ་སའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། འབྲུ་སྣ་དགུ་འཚོ་མི་འདི་ད་དང་པ་ཅིག་ལུ་ས་གོ་ས་གནས་ས་གོ་གི་ཏེ་གནམ་གཤིས་ཀྱིས་འབདཝ་ད་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འདུག་ཟེར། དེ་ནང་དོན་ཉིད་ལས་ད་རུང་ད་འཚོ་བ་རྐྱངམ་ཅིག་གིས་མི་བཏུབ་པས། ད་རུང་ཡང་དེ་དང་བསྟུན་པའི་གི་ཚོང་འབྲེལ་དང་འདི་ཚུ་ཡང་དགོ་པས་ཟེར། ད་ཨ་ནི་ཚོང་ལམ་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ད་གཞན་མི་དང་ཕྱདཔ་ད་ལུ་ལེ་ཤ་གིས་དྲག་ཟེར་ཞུ་ནི་ཨིན་ལགས། ད་ཅི་ཨ་ནི་རྒེད་འོག་རེ་ལས་ཐོན་ཁུངས་རེ་ཟེརཝ་ད་ལུ་ད་ཅི་ལས་བལྟ་བ་ཅིན་ང་བཅས་རྒེད་འོག་ལས་འདི་ཐོན་ཁུངས་མངམ་ཐོན་སའི་གི་ས་གོ་ཅིག་འབདཝ་ད་ལུ་ད་ག་ཅི་ལུ་གཙོ་བོ་བཏོནམ་དྲག་ག་ཟེར་ཅིག་མགུ་འཐོམ་སི་ཡར་སོ་ཡི་ལགས། ཨིན་རུང་ང་བཅས་ཀྱིས་ཞིབ་དཔྱད་རེ་འབད་ད་གྲོས་བསྟུན་རེ་འབད་འབདཝ་ད་ལུ་ད་མང་ཤོས་ཅིག་ར་ང་བཅས་ཤར་ཕྱོགས་རྫོང་ཁག་ཚུ་ནང་ལུ་འདི་གེ་ཛ་གུ་ཤུགས་བཏོནམ་ཨིན་མས་ལགས། ཨ་ནི་བཟུམ་སྦེ་ང་བཅས་རྒེད་འོག་ནང་ལུ་འབད་རུང་གེ་ཛ་ཚར་གཉིས་གཉིས་དེ་རེ་བཏབ། ཏེ་ས་ཁ་དམའ་ས་ཚུ་གི་འདི་རུ་ཀོ་ཟེར་ར་རྐྱབ་སྦེ་འབདཝ་ད་ལུ་ཚར་གསུམ་རེ་བསྡུ་ཚུགས་པས། ད་ཨ་ནི་འབདཝ་ད་ལུ་གེ་ཛ་གི་ད་མཐུན་རྐྱེན་ཐོན་ཁུངས་གཞན་མི་གནམ་མེད་ས་མེད་ཅིག་ད་ལྟོ་ཡར་དྲག་འགྱོ་མ་ཚུགས་ར། ཨིན་རུང་དང་ཕུ་གི་ལུགས་སྲོལ་བཟུམ་སྦེ་ར་གེ་ཛ་སིབ་འདི་གེ་ཛ་སིབ་འདི་གིས་འབབ་ཁུངས་སྦོམ་སྦེ་ར་བཟོ་ཚུགས་པས་ཟེར། ཨ་ནི་འབདཝ་ད་ལུ་ང་བཅས་དུས་ཅི་གི་སང་ཕོད་ཀྱི་རྩིས་ལོ་ནང་ལུ་འབད་རུང་ད་གེ་ཛ་སིབ་འདི་ང་བཅས་ཆ་ལི་གི་ཐོན་ཁུངས་ཨིན་ཟེར་མི་ཅིག་ངོ་རྟགས་ཅིག་སྟོན་ཚུགསཔ་སྦེ་པེ་ཀེཇ་ཅིག་པུ་རེ་ཅིག་རྐྱབ་སྟེ་འབད་རུང་ད་ལེ་བེ་ལིང་ཅིག་རྐྱབ་སྟེ་འབད་རུང་ངོ་རྟགས་ཅིག་སང་ཕོད་ང་བཅས་ཀྱི་རྩིས་ལོ་ནང་ལུ་བཞག་སྟེ་སྦེ་ཡོད། ཨ་ནི་གིས་སྦེ་ད་ངོ་རྟགས་ཅིག་སྟོན་ཚུགས་ཟེར། ད་ལྟོ་ར་འབད་རུང་གེ་ཛ་སིབ་འདི་ད་ང་བཅས་ རྒེད་འོག་གི་ཐོན་ཁུངས་ཅིག་སྦེ་བརྩི་དོ་ཟེར་ཞུ་ནི་ཨིན་ལགས། ལགས་སོ། ལགས་སོ། བཀའ་དྲིན་ཆེ། ལགས་སོ། ད་ད་རིས་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་རྒེད་འོག་གི་གནས་སྟངས་ནང་ལུ་ད་རྒེད་འོག་གི་ནང་ལུ་ད་གོང་འཕེལ་གྱི་ཕྱག་ལཱ་འདི་ཚུ་ག་ཅི་ར་མཛད་དོ་ག། དེ་དང་བསྟུན་པའི་གི་ད་ཕྱག་ལཱ་མཛད་པའི་གི་ནམ་དུས་ལུ་ད་ང་བཅས་ར་རྒེད་འོག་གི་ནང་ལུ་ཏེ་དཀའ་ངལ་འདི་ཚུ་ཡང་གདོང་ལེན་འདི་ཚུ་ཡང་ག་དེ་སྦེ་བྱུང་དོ་ག། དོན་ཚན་འདི་གུ་ད་རིས་ང་བཅས་ནཱ་ལས་མར་ད་དྲི་ལན་གྱི་ལས་རིམ་ནང་ལུ་ཏེ་ནཱ་ཆ་ལི་རྒེད་འོག་གི་སྐབས་ཏེ་བཀྲ་ཤིས་དོན་གྲུབ་དང་གཅིག་ཁར་ལུ་དྲི་ལན་འདི་དེ་ཅིག་སྦེ་འབད་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། པདྨ་དགའ་ཚལ་ངང་ལམ་འཇམ་དཔལ་སྣུམ་འཁོར་བཅོ་ཁང་ནང་ལུ་ཡོད་པའི་དཔལ་ལྡན་ཨེགསི་པོརཊ་ཨིམ་པོརཊ་གིས་སྤྱི་ཟླ་12པའི་སྤྱི་ཚེས་5ལས་ཚལ་ལུ་ཚོང་འབྲེལ་གྱི་ལཱ་འགོ་བཙུགས་ནི་ཨིནམ་ད་གོང་ཚད་ཚུ་ཡང་ལེགས་ཤོམ་སྦེ་བྱིན་ནི་ཨིནམ་ལས་མི་སེར་སོ་ནམ་པ་ཚུ་གིས་རང་སོའི་ཚལ་ལུའི་ཐོན་སྐྱེད་ཚུ་འབག་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766-0226་དང་77287217གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་སྒོམ་སྒྲུབ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་12ལས་14ཚུན་རང་ལུགས་མདའ་གཞུ་གི་ཐོག་ལས་སེ་བེན་ཨིས་ཊར་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཟེར་མས། མཐའ་དཔྱད་རྩེད་འགྲན་འདི་སྤྱི་ཟླ་12པའི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་འགོ་འདྲེན་པ་པདྨ་རིག་འཛིན་དང་གཅིག་ཁར་1754-0332དང་17728293གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཊི་བི་ཨིན་ཅི་55འབད་མི་དང་ཨང་གཉིས་པ་ལུ་ཊི་བི་ཨིན་ཅི་43འབད་མི་དེ་ལས་ཀ་རི་མཐོ་ཤོས་དང་གདུབ་གཞི་མཐོ་ཤོས་སྒོར་ཐིག་གུ་ཕོག་མི་དྲག་ཤོས་དང་རྩེད་འགྲན་པ་དྲག་ཤོས་ལུ་དམིགས་བསལ་གྱི་གསོལ་རས་5000རེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱས་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱས་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་ཉ་རྒོད་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་དེ་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་དེ་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱི་འབྲུག་གི་ཉ་རྒོད་འགྲན་བསྡུར་གྱི་ལས་རིམ་དེ་གཟིགས་ཏེ་བཞུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་དེ་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWSལས་གཞན་མི་Cloud Servicesནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་9174829968881དང་སྨན་གཡོགམ་དང་གཅིག་ཁར་ཀླད་ཀོར་9193173ལྔ་393དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་9189226226442ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་བདུན། རྒྱལ་ཡོངས་ཚོགས་འདུ་ནང་ལུ་བཤད་སྲོལ་ཁང་བཙུགས་ནི་གི་གྲོས་འདེབས་གུ་ལུ་ཆོས་ཀྱི་ལྟ་བ་དང་འཕྲོད་བསྟེན་དེ་ལས་དཔལ་འབྱོར་དང་འབྲེལ་བའི་གི་ཁེ་ཕན་ཚུ་གི་སྐོར་ལས་རྩོད་བསྡུར་བྱུང་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་ནང་ཉེས་ཁྲིམས་བཏང་མི་ཚུ་མི་མང་ལུ་ཉེས་པ་མེདཔ་སྦེ་གསལ་བསྒྲགས་འབད་དགོ་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ལྷག་བསམ་གྱིས་HIV་གི་ནད་འབུབ་ཡོད་མི་ཚུ་ལུ་གསོ་བའི་གི་ལམ་སྟོན་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་ཡོངས་འབྲེལ་བརྒྱུད་དེ་གིས་སྦེ་བསམ་འཆར་བཀོད་ནི་གི་ལམ་ལུགས་ཅིག་སྒོ་འབྱེད་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ་ལགས། རྒྱལ་ཡོངས་ཚོགས་སྡེ་ནང་ལུ་གསར་སྤང་རྫོང་ཁག་གི་འཐུས་མི་གིས་ཞི་གཡོགཔ་ཚུ་ལུ་དངུལ་ཕོགས་ལེགས་ཤོམ་དང་འཚོ་བའི་གི་གནས་སྟངས་ཡར་དྲག་གཏང་དགོཔ་ཡོད་པའི་གི་སྐོར་ལས་ཞུ་བ་ལོག་ཅི་ར་ཕུལ་ཡོདཔ་ཨིན། དེ་ཡང་འཐུས་མི་དེ་གིས་ཞུ་མི་ནང་ལུ་གནད་དོན་དེ་ལས་བརྟེན་རྒྱལ་ཁབ་ནང་ལུ་ངན་ལྷད་ཀྱི་བྱ་ངན་ཚུ་བཀག་ནི་ནང་ལུ་ལྷན་ཐབས་བྱུང་ཟེར་ཨིན་མས། གནད་དོན་དེ་ཡང་སྤྱི་ལོ་2024དང་25ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ཐོན་ནུག། འཐུས་མི་གིས་ཞུ་མི་ནང་དངུལ་འབྲེལ་གྱི་སྟབས་མ་བདེཝ་ཚུ་ལས་བརྟེན་མ་དངུལ་ལོག་སྤྱོད་དང་ནང་སྲིད་སྤྲོད་ལེན་དེ་ལས་དབང་ཚད་ལོག་སྤྱོད་ཚུ་བརྩིས་ཏེ་ངན་ལྷད་ཀྱི་ལཱ་ཚུ་ཡར་སེང་འགྱོཝ་མས་ཟེར་ཨིན་མས། Household Consumption and Expenditure Survey ནང་ལུ་འཛེགས་ཏེ་ཅིག་འབད་བ་ཅིན་2025ནང་ལུ་ད་ཨ་ནི་འབདཝ་ད་ལུ་ཁྲོམ་ཁ་ལུ་སྡོད་མི་གི་མི་ངོམ་གི་ཨེགསི་པེན་ཌི་ཅར་འདི་81,000ལྷག་ཙམ་ཅིག་འགྱོཝ་མས། ཏེ་འདི་ནང་ལུ་མཐའ་ཟུར་ནང་ལུ་སྡོད་མི་གི་མི་ངོམ་འདི་འབདཝ་ད་ཅིག་འབད་བ་ཅིན་འདི་55,000དེ་ཅིག་ཏེ་ཨེགསི་པེན་ཌི་ཅར་འདི་ཧའི་འགྱོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་སྦེ་ར་སི་ཝིལ་སར་ཝེནཊ་ཅིག་ཨིན་མི་གི་མི་ངོམ་འདི་ཚུ་ཌི་པེན་ཌེནཊ་འདི་ཁོ་དང་གཅིག་ཁར་སྡོདཔ་ད་ཅིག་འབད་བ་ཅིན་འདི་ནང་འདི་ནང་ལས་ལོན་འདི་བཏབ་དགོཔ་ཅིག་འབད་བ་ཅིན་ཨོབ་ལི་གེ་ཤཱན་འདི་ཕའི་ནེན་ཤལ་ཨོབ་ལི་གེ་ཤཱན་ལས་ལི་ཀུའི་ཌི་ཊི་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ས་ཡ་གཅིག་དེ་ཅིག་ལྷག་ཙམ་ཅིག་ཐོནམ་མས། ད་རུང་འཐུས་མི་དེ་གིས་ཞུ་མི་ནང་གནད་དོན་འདི་ལས་བརྟེན་དངུལ་ཕོགས་བསྐྱར་བཟོ་འབད་དགོཔ་འདི་ཁག་ཆེ་ཟེར་ཨིན་མས། དེ་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གིས་ཞུ་མི་ནང་དངུལ་ཕོགས་བསྐྱར་བཟོ་གི་གྲོས་འདེབས་འདི་ཁོང་རའི་གྲོས་འདེབས་ཚུ་ནང་བཙུགས་ནི་གི་འོས་འབབ་མིན་འདུག་ཟེར་ཨིན་མས། དེ་ཡང་དངུལ་ཕོགས་བསྐྱར་བཟོ་འདི་གཞུང་གིས་གཞི་བཙུགས་འབད་མི་དངུལ་ཕོགས་ལྷན་ཚོགས་བརྒྱུད་དེ་འབད་དགོ་ཟེར་ཨིན་མས། ང་བཅས་ར་གི་ཏེ་པེ་རི་བི་ཤཱན་རི་པོརཊ་འདི་ཏེ་2023ལུ་བིལ་འདི་དངུལ་ཕོགས་བསྐྱར་བཟོ་འདི་ནང་ལུ་གསུང་གྲོས་འདི་གནང་འབདཝ་ད་ལུ་ ད་ཨ་ནི་སྒང་ལུ་གསུང་གྲོས་མ་བྱུངམ་འདི་མེན་ཟེར་ཞུ་ནི་སྦེ་ཨིན་ལགས། འདི་རྐྱངམ་ཅིག་གིས་མེན་དོ། འདི་གི་ཧེ་མ་གི་ང་བཅས་ར་ནམ་ར་འབད་དེ་འབད་རུང་ཏེ་གཞུང་ཚར་རེ་དབུ་བརྙེསཝ་ད་ལུ་འདི་ནང་ལུ་གཞུང་གི་གནས་ནང་ལུ་ཏེ་དངུལ་ཕོགས་ཀྱི་བཅའ་བཟོ་འདི་ཚར་གཉིས་གཉིས་རེ་ང་བཅས་ར་གསུང་གྲོས་གནང་ནི་འདུག། དེ་སྦེ་གི་ཨ་ནི་གི་ནང་ལུ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་འདི་ནང་ལུ་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ཚུ་ཉེན་ཁ་འདུག། འདི་ནང་ལུ་ཏེ་ཨ་ཙི་ཅིག་འཐུས་སོ་སོ་སྦེ་ར་འཁྱོལ་དགོ་པས་ཟེར། ད་རུང་འཐུས་མི་འདི་གིས་ཞུ་མི་ནང་ཚོགས་ཆུང་གི་ཁ་ཐུག་ལས་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་འགག་སྡེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དང་གཞན་མི་ཁྲིམས་ལུགས་བསྟར་སྤྱོད་འབད་མི་གཙུག་སྡེ་ཚུ་ལུ་མ་དངུལ་དང་ཐོན་ཁུངས་ཚུ་མ་ལང་ལངམ་སྦེ་བྱིན་དགོ་པའི་ཁར་དྲང་ཁྲིམས་ལྷན་སྡེ་ལུ་འཕྲུལ་རིག་དང་མ་དངུལ་དང་འབྲེལ་བའི་ཞིབ་དཔྱད་ཚུ་ནང་དམིགས་བསལ་གྱི་ལྕོགས་གྲུབ་ཚུ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ཡི་ཟེར་ཨིན་མས། ཚོགས་ཆུང་གིས་གྲོས་འདེབས་ཁག་ལྔ་ཕུལ་ས་ལས་ཚོགས་ཁང་གིས་གྲོས་འདེབས་ཁག་བཞི་དེ་ཆ་ཡར་སེང་གི་སྒོ་ལས་ཆ་འཇོག་གནང་ཡོདཔ་ད་གྲོས་འདེབས་གཅིག་དེ་བསྐྱར་ཞིབ་ཀྱི་དོན་ལུ་ལོག་ཚོགས་ཆུང་ལུ་སྤྲོད་ནུག། ཏེ་སྙན་ཞུ་དེ་གྲོས་འདེབས་ཚུ་དང་སྦྲགས་ཏེ་སྤྱི་ཟླ་འདི་གི་སྤྱི་ཚེས་23ལུ་ཆ་འཇོག་གནང་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དེ་བཟུམ་སྦེ་གཞུང་སྐྱོང་ལས་དོན་ཚོགས་ཆུང་གིས་ཞུ་མི་ནང་ལུ་བྱ་ངན་འབད་མི་ཚུ་ཉེས་གྲོལ་བཏང་བའི་གི་ཤུལ་མ་མི་མང་ལུ་ཉེས་པ་མེདཔ་སྦེ་གསལ་བསྒྲགས་མ་འབད་མི་དེ་གིས་མི་ངོམ་དང་ཚོང་སྡེ་ཚུ་ལུ་སེམས་ཀྱི་ཞི་བདེ་དང་འབྲེལ་བའི་གི་སྟབས་མ་བདེཝ་ཐོན་སྲིད་ནི་མས་ཟེར་ཨིན་མས། གནད་དོན་འདི་ཡང་ད་རེས་རྒྱལ་ཡོངས་ཚོགས་སྡེ་ནང་ལུ་སྤྱི་ལོ་2024དང་25ལོའི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་བསྐྱར་ཞིབ་སྙན་ཞུ་གུ་ལུ་གསུང་གྲོས་གནང་བའི་སྐབས་ཐོན་ཡོདཔ་ཨིན། ཐིམ་ཕུག་རྫོང་ཁག་གི་འཐུས་མི་གིས་འབད་བ་ཅིན་བསྐྱར་ཞིབ་སྙན་ཞུ་དེ་ནང་མི་མང་ལུ་ཉེས་པ་མེད་པའི་སྒོ་ལས་གསལ་བསྒྲགས་འབད་དགོ་པའི་ཁྱད་དེ་ཡོད་རུང་གནད་དོན་འདི་ཚོགས་ཆུང་གི་གྲོས་འདེབས་ནང་གསལ་རི་རི་སྦེ་མ་ཚུད་པས་ཟེར་ཨིན་མས། ཕར་གྲོས་འདེབས་ནང་ལུ་འདི་ཏེ་ཁ་གསལ་ཅིག་སྦེ་མ་མཇལ་ལགས། ད་ནཱ་ལུ་རྐྱངམ་ཅིག་སྦེ་ཡར་སོང་པ་ཅིན་ཏེ་དང་ཉེ་ས་བཞག་ཟེར་དོ་བཟུམ་སྦེ་ཏེ་དེ་ནང་ལུ་སྟབས་མ་བདེཝ་ཡོདཔ་འདི་ཏེ་དེ་ནང་འཁོད་དེ་འདུག་ལགས། ཨིན་དེ་འབད་ཆོག་རུང་ཏེ་གྲོས་འདེབས་ནང་ལུ་མ་ཚུད་པར་ཡར་སོང་པ་ཅིན་ཏེ་དེ་གི་ལོག་སྟེ་ལས་ཏེ་ང་བཅས་ད་ལྟོ་ནཱ་གསུང་གྲོས་གནང་མི་ལུ་ཕན་རླབས་ཅིག་ག་དེ་སྦེ་ཆེ་འོང་ག་ཟེར་མནོ་སྟེ་གིས་སྦེ་ཏེ་ད་ཚོགས་ཆུང་གི་ཁ་ཐུག་ལས་ད་དེ་གྲོས་འདེབས་ནང་ལུ་བཙུགས་ནི་གི་འོས་འབབ་ཅིག་ཡོད་ག་མེད་ག། ཏེ་མེད་པ་ཅིན་ག་ཅི་ལས་བརྟེན་ཏེ་མེདཔ་ཨིན་ན། ཡོད་པ་ཅིན་ཏེ་དེ་ནང་ལུ་འཁོད་དགོཔ་བཟུམ་ཅིག་སྦེ་མཇལ་ཡི་ལགས། འདི་ལུ་གཞུང་སྐྱོང་ལས་དོན་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་གནད་དོན་འདི་སེལ་ནི་གི་དོན་ལས་མགྱོགས་པ་ར་ཚོགས་ཆུང་དང་ངན་ལྷད་བཀག་སྡོམ་ལྷན་ཚོགས་ཀྱི་བར་ན་ཞལ་འཛོམས་ཅིག་ཚོགས་འོང་ཟེར་ཨིན་མས། ང་བཅས་ར་གི་ཚོགས་ཆུང་གི་བར་ན་ལུ་དེ་གི་གསུང་གྲོས་ལེ་ཤ་ཅིག་ར་བྱུང་ཡི་ལགས། དེ་གྲོས་འདེབས་དེ་ང་བཅས་ར་གཞུང་ལུ་ཕུལ་དགོཔ་ཅིག་མིན་འདུག་ཟེར། ཨ་ནི་གྲོས་འདེབས་དེ་འབད་བ་ཅིན་ཨ་ནི་གསུང་གྲོས་དེ་འབད་བ་ཅིན་ཏེ་ངན་ལྷད་བཀག་སྡོམ་ལྷན་ཚོགས་དང་ང་བཅས་ར་གི་བར་ན་གསུང་གྲོས་གནང་ཞིནམ་ལས་སྦེ་ད་ལས་ཕར་ག་དེ་འབད་ནི་ཨིན་ན་ཟེར་མི་ཅིག་གི་འབད་རུང་ར་འཐུས་ནི་མས་ཟེར་བའི་གི་གསུང་གྲོས་ང་བཅས་ཧོངས་ལས་བྱུང་ཡི་ཟེར་ཞུ་དོ་ལགས། ད་རུང་ཁྲི་འཛིན་གྱིས་ཞུ་མི་ནང་ད་ལྟོ་ཚུན་ཚོད་ཉེས་གྲོལ་བཏང་མི་གི་སྐོར་ལས་མི་མང་ལུ་གོ་བརྡ་སྤེལ་ནི་གི་འགན་ཁུར་དེ་བརྡ་བརྒྱུད་ལས་ཁང་ཚུ་གིས་འབག་སྟེ་ཡོདཔ་མ་གཏོགས་ལྷན་ཚོགས་དེ་གིས་འབད་སྲོལ་མིན་འདུག་ཟེར་ཨིན་མས། དེ་གིས་སྦེ་ལམ་ལུགས་དེ་སྒྲིང་སྒྲིང་བཟོ་དགོཔ་འདུག་ཟེར་ཨིན་མས། ཏེ་ཁྲི་འཛིན་གྱིས་འབད་བ་ཅིན་དྭངས་གསལ་ཡོདཔ་སྦེ་བཟོ་ནི་གི་དོན་ལས་འགན་ཁུར་དེ་བརྡ་བརྒྱུད་ལས་ཁང་ཚུ་གིས་འཕྲོ་མཐུད་དེ་ར་འབག་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དུས་ཅི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་ལུ་ལ་ཀི་པེམ་ཟེར་མི་ཁ་རྗེ་ཁ་ཐུག་གི་གསོལ་རའི་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མི་དང་བསྟུན་གཞུང་འབྲེལ་གྱི་ཐོ་འགོད་ཚུ་ད་རིས་ལས་འབད་ནི་འགོ་བཙུགས་ཏེ་ཡོདཔ་ཨིན། ད་ལྟོ་ཚུན་ཚོད་མི་ངོམ་སྟོང་ཕྲག་ཕྱེད་དང་གཉིས་དང་ལྷགཔ་ཅིག་གིས་ཐོ་བཀོད་འབད་དེ་འབད་འདུག། མི་ཚུ་གིས་གསོལ་ར་ལས་རིམ་འདི་ནང་ཡོངས་འབྲེལ་འཆར་སྒོ་ལ་ཀི་ཌོཊ་བི་ཊི་བརྒྱུད་དེ་གོ་སྐབས་ལེན་ཚུགས་ནི་ཨིནམ་ད་གོ་སྐབས་འདི་མི་ག་ར་ལུ་འདྲ་མཉམ་སྦེ་བྱིན་ནི་གི་དོན་ལས་མི་ངོམ་རེ་ལུ་རྒྱན་ཤོག་ཅིག་རྐྱངམ་ཅིག་བྱིནམ་ཨིན་མས། ཏེ་ལས་རིམ་འདི་ནང་འབྲུག་ནང་འཁོད་དང་ཕྱི་རྒྱལ་ལས་ཕར་སྡོད་མི་ག་ར་གིས་གྲལ་ཁར་གཏོགས་ཚུགས་ནི་གི་དོན་ལས་མའི་བྷུ་ཊཱན་ཨེཔ་གི་རིམ་ལུགས་དང་སྒྲིག་བཀོད་དངུལ་ཁང་གི་རྩིས་ཁྲ་ཚུ་དགོ་ནི་ཨིན་མས། འདི་ནང་མི་ངོམ་རེ་གིས་དངུལ་ཀྲམ་སྟོང་ཕྲག་རེ་བཙུགས་དགོ་ནི་ཨིནམ་ད་མ་དངུལ་ཚུ་ཡང་ག་ར་ལོག་གསོལ་ར་སྦེ་བྱིན་ནི་ཨིན་མས། ཏེ་འདི་ནང་བཅའ་མར་གཏོགས་མི་ཚུ་མི་སྟོང་ཕྲག་50རེ་སྦེ་སྡེ་ཚན་ལེ་ཤ་སྦེ་བཟོ་ནི་ཨིནམ་ད་སྡེ་ཚན་རེ་རེ་ནང་ལས་མི་ངོམ་གསུམ་གྱིས་དངུལ་ཀྲམ་ས་ཡ་15དང་ས་ཡ་10དེ་ལས་ས་ཡ་5ཐོབ་ནི་གི་གོ་སྐབས་ཡོདཔ་ཨིན་མས། དེ་མ་ཚད་སྡེ་ཚན་རེ་རེ་ནང་ལས་མི་ངོམ་200ལུ་གསོལ་ར་དངུལ་ཀྲམ་འབུམ་རེ་ཡང་བྱིན་ནི་ཨིན་མས། དེ་གིས་སྦེ་ལམ་ལུགས་འདི་ལས་བརྟེན་གསོལ་ར་ཐོབ་ནི་གི་གོ་སྐབས་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་ལས་རིམ་དངོས་གཞི་གི་དོན་ལས་གྲ་སྒྲིག་གི་ཆ་ཤས་ཅིག་སྦེ་འཛུལ་འཐུས་དངུལ་ཀྲམ་100རེ་བཙུགས་ཏེ་གསོལ་ར་བྱིན་ནི་གི་ལས་རིམ་ཅིག་ཡང་འགོ་བཙུགས་ཏེ་འདུག། ཏེ་དོན་ཆེ་ར་ད་རེས་ཨ་ནི་མོ་བཏབ་ཀྱི་ཏེ་ལས་རིམ་འདི་བཟོ་དགོ་མི་འདི་ར་ང་བཅས་ལས་རིམ་ངོ་མ་འདི་ནང་མ་ལྷོད་ཚུན་ཚོད་བར་ན་ལུ་སྟབས་བདེཝ་དང་མ་བདེཝ་ག་དེ་སྦེ་འདུག་ག། ཏེ་ད་ག་ཏེ་གི་རྩིས་ཁྲ་རེ་ཕྱེཝ་ད་ལུ་ག་ཏེ་གི་ཁ་ཐུག་ལས་ཆདཔ་མས་ག། ཨ་ནི་ཚུ་ནི་དཀའ་ངལ་སེལ་ནི་དང་ཏེ་མི་མང་འདི་ཚུ་ལུ་ང་བཅས་ར་ལས་རིམ་འདི་ནང་ལུ་བཅའ་མར་གཏོགསཔ་ད་ལུ་ཏེ་སྦྱང་བ་ལེགས་ཤོམ་སྦེ་ཚུད་གོམས་འདྲིས་ལེགས་ཤོམ་སྦེ་ཚུད་བཅུག་ནི་གི་དོན་ལུ་སྦེ་ཏེ་མོ་བཏབ་ཀྱི་ད་རེས་ལས་རིམ་འདི་དེ་སྦེ་འགོ་ཕྱེ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ལས་རིམ་འདི་དྭངས་གསལ་སྦེ་འགོ་འདྲེན་འཐབ་ནི་གི་དོན་ལུ་འཕྲུལ་རིག་ལམ་ལུགས་འདི་ལག་ལེན་འཐབ་དོ་ཡོདཔ་ལས་མ་དངུལ་ཚུ་ག་ཏེ་ལས་འོང་དོ་ག་དང་ག་ཏེ་ལུ་བཏང་དོ་ཡོདཔ་ཨིན་ན་ཚུ་གསལ་རི་རི་སྦེ་ཤེས་ཚུགས་ནི་ཨིན་མས། དེ་ཡང་མ་དངུལ་གཏོང་ལེན་འབད་ནི་ཚུ་ག་ར་སྒྲིག་བཀོད་དངུལ་ཁང་བརྒྱུད་དེ་ཨིན་པའི་ཁར་ཁ་ཆེ་གདམ་འཐུ་དེ་ཡང་ཉེན་སྲུང་དང་ལྡན་པའི་འཕྲུལ་རིག་ཚུ་ལག་ལེན་འཐབ་སྟེ་འབད་ནི་ཨིན་མས། Before the pool is created, we write down a secret number and lock it away. It's like putting a paper in སྡེ་ཚན་འདི་མ་བཟོ་བའི་ཧེ་མ་ང་བཅས་ཀྱིས་གསང་བའི་ཨང་ཅིག་བྲིས་ཏེ་བསྡམས་བཞག་འོང་། དེ་ལས་ང་བཅས་ཀྱིས་བློ་གཏད་ཅན་གྱི་རྒྱལ་སྤྱིའི་ཡོངས་འབྲེལ་ལས་དགའ་ཚོར་གྱི་ཨང་གྲངས་ཅིག་ལེན་འོང་། དེ་ཡང་རྒྱལ་ཁབ་ལེ་ཤ་ཅིག་གིས་སྟབས་གཅིག་ཁར་ཤོག་བཀོག་དོ་བཟུམ་ཅིག་འབདཝ་ལས་ཨང་གྲངས་འདི་ག་གིས་ཡང་ཕོ་ཚོད་དཔག་མི་ཚུགས། དེ་ལས་ང་བཅས་ཀྱིས་བསྡམས་བཞག་ཡོད་པའི་གསང་ཨང་འདི་གུ་གཱལ་ནང་ལས་ཐོབ་མི་དགའ་ཚོར་གྱི་ཨང་གྲངས་དང་སླ་བསྲེ་རྐྱབ་སྟེ་རྒྱལ་ཁ་ཐོབ་མི་ཚུ་གདམ་འཐུ་འབད་འོང་། ཏེ་ང་བཅས་ཀྱིས་གུ་གཱལ་ནང་ལས་དགའ་ཚོར་གྱི་ཨང་འདི་མ་ཐོབ་པའི་ཧེ་མ་གསང་ཨང་འདི་བསྡམས་བཞག་ཡོདཔ་ལས་གཡོ་སྒྱུ་དང་མགུ་སྐོར་གྱི་ལཱ་ཚུ་ག་གིས་ཡང་འབད་མི་ཚུགས། དེ་ལས་ང་བཅས་ཀྱིས་འདེམས་ཁོངས་དང་གྲུབ་འབྲས་ཚུ་ག་ར་ངན་ལྷད་བཀག་སྡོམ་ལྷན་ཚོགས་དང་འབྲུག་གཞུང་འཕྲུལ་རིག་ལས་སྡེ་ལུ་བྱིན་འོང་། ཏེ་ཁོང་གིས་གནད་དོན་ཚུ་ག་ར་བརྟག་དཔྱད་འབད་དེ་ཁ་རྗེ་གདམ་འཐུ་གི་ལས་རིམ་འདི་དྭངས་གསལ་དང་དྭངས་རྗེན་སྦེ་ཨིནམ་སྦེ་ཧ་གོ་ཚུགས། དེ་འབདཝ་ལས་lucky.bt ནང་ལག་ལེན་འཐབ་མི་འཕྲུལ་རིག་ལམ་ལུགས་འདི་དྭངས་གསལ་དང་ཉེན་སྲུང་ཅན་ཅིག་ ཨིན། System being used in lucky.bt is transparent and very secure. ཏེ་ལ་ཀི་པེམ་གྱི་དོན་ལས་ཐོ་བཀོད་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་16་ཚུན་འབད་ཚུགས་ནི་ཨིནམ་ད་ཁ་རྗེ་གདམ་འཐུ་གི་ལས་རིམ་དངོས་གཞི་འདི་སྤྱི་ཚེས་17་ལུ་འགོ་འདྲེན་འཐབ་ནི་ཨིན་མས། དེ་དང་གཅིག་ཁར་ལས་རིམ་འདི་གིས་རྒྱལ་ཡོངས་དུས་ཆེན་ལུ་འཕྲུལ་རིག་དང་གསར་གཏོད་ཀྱི་ཚོར་སྣང་ཚུ་བྱིན་པའི་ཁར་འབྲུག་རྒྱལ་ཁབ་ཀྱི་མ་འོངས་པའི་ནང་འཕྲུལ་རིག་གོང་འཕེལ་ལུ་གཙོ་བོ་བཏོན་མི་ལུ་ཡང་ལྷན་ཐབས་འབྱུང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དབང་འདུས་ཀྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་ཚོགས་འདུ་ནང་འཐུས་མི་ཚུ་གིས་ནང་འཁོད་རྒྱལ་ཁབ་ནང་ལུ་ཤ་ཚལ་ཁང་བཙུགས་ནི་དང་ཡང་ཅིན་ཤ་བཟོ་སྦྱོར་ཁང་གི་མཐུན་རྐྱེན་བཙུགས་ནི་གི་གྲོས་འདེབས་གུ་ལུ་རྩོད་བསྡུར་རྒྱས་ཤིང་རྒྱས་སྦེ་ར་བྱུང་ཡོདཔ་ཨིན་མས། དེ་འཐུས་མི་ཚུ་གིས་ནང་འཁོད་ལུ་ཆུ་གི་ཁ་ཐུག་ལས་བཏུབ་མ་བཏུབ་དང་མི་མང་འཕྲོད་བསྟེན་གྱི་ཚ་གྱང་ཡོད་ལུགས་ཚུ་དེ་ལས་ཤ་ནང་འདྲེན་འབད་མི་ལས་བརྟེན་པའི་གི་དཔལ་འབྱོར་གྱི་ཁེ་ཕན་ཚུ་གི་སྐོར་ལས་རྩོད་བསྡུར་བྱུང་ནུག། འཐུས་མི་ལ་ལུ་ཅིག་གིས་གྲོས་འདེབས་འདི་གུ་ལུ་རྒྱབ་སྐྱོར་མེད་པའི་སྐོར་ལས་ཞུ་ཡོད་རུང་ལ་ལུ་ཅིག་གིས་འབད་བ་ཅིན་རྒྱལ་ཁབ་ནང་ལུ་ཤ་ཚལ་ཁང་བཙུགས་མི་འདི་གིས་བཟའ་འཐུང་ཉེན་སྲུང་ཡར་དྲག་བཏང་ནི་དང་ནང་འདྲེན་མར་ཕབ་འབད་ནི་དེ་ལས་སྒོ་ནོར་གྱི་ལཱ་འབད་མི་ཚུ་ལུ་འོང་འབབ་ཡར་སེང་འབད་ནི་ནང་ལུ་ཕན་ཐོགས་ཟེར་ཨིན་མས། འབྲུག་གི་སྒོ་ནོར་དཔྱད་ཡིག་2025ཅན་མ་གུ་ལུ་གསུང་གྲོས་གནང་བའི་སྐབས་བཀྲ་ཤིས་སྒང་རྫོང་ཁག་ཁྲིམས་ཤིང་རྐང་པར་གྱི་འཐུས་མི་གིས་ད་རེས་ཀྱི་དཔྱད་ཡིག་འདི་གིས་སེམས་ཅན་དམར་གསད་ཀྱི་གནད་དོན་ཚུ་བརྩིས་ཏེ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མའི་དགོངས་དོན་མང་ཤོས་ཅིག་ར་བཀབ་ཚུགས་པས་ཟེར་ཨིན་མས། སྔོན་མ་གི་འབད་བ་ཅིན་འདི་སི་ལོ་ཊར་ཟེར་འདུག་ལགས། ད་ལྟོ་གི་ཨེ་བ་ཊར་ཟེར་འདུག། དེ་འབདཝ་ད་ཕར་གདན་གྱི་འགོ་བ་འདི་ལུ་བཅུད་འདི་ལུ་ཅིག་ར་མེད་པ་ལགས། ཏེ་ང་ད་ནཱ་འབད་སྒང་ལས་ཅིག་ཨ་ནི་བཟུམ་ཅིག་ནཱ་འོང་པའི་སྒང་ལས་ཏེ་ང་རའི་ཁ་ཐུག་ལས་ཏེ་འདི་ལུ་རྒྱབ་སྐྱོར་འབད་བ་འདི་གནམ་མེད་ས་མེད་སེམས་ཀྱིས་བཟོད་མི་ཚུགས་པས་ཞུ་ནི་ལགས། དང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་སླབ་སྦེ་ཏེ་ཁ་ཙ་ཁ་ཉིནམ་འབད་སྒང་ལས་འཛམ་བུ་གླིང་གི་འབད་སྒང་ལས་ཏེ་སྨོན་ལམ་ཆེན་པོ་ཡང་ཨ་ནི་སྦེ་འབད་སྒང་ལས་འཛམ་བུ་གླིང་དཔེ་གཏམ་ཅིག་འབད་སྦེ་ཏེ་མཐའ་མ་ལུ་འབདཝ་ད་དེ་ལས་ད་རུང་ཏེ་ཁྲིམས་ནི་འབད་སྒང་ལས་ད་རུང་ཁྲིམས་ཁ་ཁྲིམས་ཨ་ནི་བཟོ་ནི་གི་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འདི་ནང་ལས་གསལ་རི་རི་སྦེ་ག་དེ་སྦེ་ཚུད་ཚུད་ན་ཏེ་དམིགས་ཡུལ་འདི་ག་དེ་སྦེ་ཨིན་ན། ཏེ་འཐུས་མི་མང་ཤོས་ཅིག་གིས་ར་ཞུ་མི་ནང་འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་སེམས་ཅན་དམར་གསད་འབད་ནི་མི་འོང་ཟེར་ཨིན་མས། ཏེ་འཐུས་མི་ལ་ལུ་ཅིག་གིས་འབད་བ་ཅིན་ད་རེས་ཡོད་པའི་དཀའ་ངལ་ཚུ་སེལ་ཐབས་སྒྲིག་ནི་གི་དོན་ལས་སྒྲིག་གཞི་ལུ་གཙོ་རིམ་བཟུང་དགོཔ་འདུག་ཟེར་ཨིན་མས། ད་ང་རའི་ཁ་ཐུག་ལས་ནཱ་གྲོས་འདེབས་ཅིག་ག་ཅི་ཞུ་ནི་ཟེར་བ་ཅིན་ད་ཤ་བསད་ཁང་བཙུགས་མི་ཆོག་ཟེར་མེན་མས་ཟེར་ན་ཤ་ཟ་མི་ཆོག་ཟེར། ང་བཅས་ར་ཚོགས་ཁང་ནང་གི་འཐུས་མི་ག་ར་གིས་ཏེ་དོན་ཧིང་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་གུ་རྒྱབ་སྐྱོར་འབད་དཔ་འདྲཝ་ཅིག་འབད་བ་ཅིན་རོགས་ཕར་མི་ཌལ་ཨིསཊ་གི་རྒྱལ་ཁབ་ནང་ལས་ཕར་ལུ་ཆང་འཐུང་མི་ཆོག་ཟེར་ཡོད་ལགས་ཁྲིམས། ཏེ་ད་རུང་ཆོས་སྡེ་གི་ཁ་ཐུག་ལས་འབད་རུང་ང་བཅས་ར་སྐྱབས་རྗེ་རྗེ་མཁན་རིན་པོ་ཆེ་གི་ཁ་ཐུག་ལས་འབད་རུང་ཆོས་ག་དེ་སྦེ་གནང་སྟེ་འབད་ཟེར་ཅི་རུང་ཟ་མི་འདི་ཡོད་པ་ལས་བརྟེན་བསད་མི་འདི་ད་ལས་ཐོན་དོ་མས་ལགས། ད་བསད་མི་འདི་ནཱ་ང་བཅས་རའི་རྒྱལ་ཁབ་ནང་བསད་མི་ཆོག་ཟེར་སླབ་ཙམ་ཅིག་གིས་འགྱོ་མི་བཏུབ་ཟེར་ཞུ་ནི་ལགས། ཏེ་རྒྱབ་སྐྱོར་གནང་སྟེ་ཏེ་ད་རིས་གོ་སྐབས་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ལུ་ཤ་འདི་སེམས་ཅན་སྲོག་གཅོད་ཨ་ནི་སེམས་ཅན་བསད་ཞིནམ་ཤ་འདི་མ་པ་ལས་ཟ་མི་ཆོག་ཟེར། ཏེ་ཁྲིམས་ལུགས་ཅིག་ཨ་ནི་བཟོ་ད་པ་ཅིན་ཕན་རླབས་འདི་ཨ་ནི་ལུ་ཆེ་ནི་མས་ཞུ་ནི་ལགས། འདི་ལུ་མཐའ་འཁོར་དང་གནམ་གཤིས་འགྱུར་འགྲོས་ཚོགས་ཆུང་གིས་དགོངས་དོན་འདི་གསརཔ་སྦེ་བཙུགས་བཙུགསཔ་མེན་པར་ཧེ་མ་ལས་ཡོད་པའི་ཁྲིམས་ལུགས་འདི་བཅུད་བསྡུ་བསྡུཝ་ཨིན་ཟེར་ཞུ་ཡི། ང་བཅས་ཀྱི་ཧོངས་ལས་འདི་གྲོས་འཆར་གསརཔ་མེན་ཟེར་མི་འདི་ད་ཐུགས་རྗེ་དེ་སྦེ་གནང་ཟེར་ཞུ་ནི་སྦེ། ཏེ་གཙོ་བོ་ར་ང་བཅས་ཁ་ཐུག་ལས་ད་ཅི་ཁྲི་འཛིན་འོགམ་གིས་ཞུ་དོ་བཟུམ་སྦེ་རྫོང་ཁག་10དེ་ལས་ང་བཅས་ར་འབྲེལ་བ་ཡོད་མི་གི་མི་ངོམ་ལེ་ཤ་ཅིག་ཁར་ལུ་གསུང་གྲོས་གནང་འབདཝ་ད་ལུ་ཨ་ནི་འདི་ག་དེ་འབདཝ་དྲག་ག་ཟེར་ང་བཅས་ཀྱིས་བསྟུན་གྲོས་འབདཝ་ད་ལུ་འདི་ཏེ་ལ་ལུ་གིས་དགོཔ་ཟེར་སླབ་མས། ལ་ལུ་གིས་མི་དགོ་ཟེར་སླབ་མས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་ཧོངས་ལས་ལོག་སྟེ་གསུང་གྲོས་གནང་ཚོགས་ཆུང་ནང་ལུ་གསུང་གྲོས་གནང་འབདཝ་ད་ལུ་ང་བཅས་རའི་ཧོངས་ལས་གནམ་མེད་ས་མེད་ཅིག་མཁྱེན་དེ་ནང་ལུ་འཆམ་མ་ཚུགས་པར་གནམ་མེད་ས་མེད་ཅིག་དེ་ནང་ལུ་ཐག་བཏོག་མ་ཚུགས། ཨ་ནི་འབདཝ་ད་ལུ་དམིགས་པ་དང་ཨ་ནི་ཚུ་གི་སྟབས་ག་དེ་སྦེ་ལྡན་ན་ག་དེ་སྦེ་འགྱོ་ནི་ཨིན་ན་ཨ་ནི་ཚུ་འདི་གཞུང་གི་ཁ་ཐུག་ལས་ར་གསན་གནང་ཟེར་ང་བཅས་ཀྱིས་གསོལ་འདེབས་ཞུ་དོ་ཟེར་ཞུ་ནི་ཨིན། ཏེ་དངུལ་རྩིས་བློན་པོ་གིས་ཞུ་མི་ནང་ཤ་བསད་ཁང་བཙུགས་པ་ཅིན་རྒྱལ་ཁབ་ཀྱི་དཔལ་འབྱོར་ལུ་ལྷན་ཐབས་འབྱུང་ནི་ཨིནམ་ལས་དཔྱད་ཡིག་འདི་སྲིད་ཀྱི་དབང་ལུ་མ་ཐལ་བར་གྲོས་འདེབས་འདི་ལུ་རྒྱབ་སྐྱོར་འབད་དགོཔ་འདུག་ཟེར་ཨིན་མས། དེ་བཟུམ་སྦེ་འཐུས་མི་ལ་ལུ་ཅིག་གིས་ཞུ་མི་ནང་གྲོས་འདེབས་འདི་ཆོས་ཀྱི་ཁ་ཐུག་ལས་མེན་པར་དཔལ་འབྱོར་གནས་སྟངས་ཀྱི་ཧོངས་ལས་གཟིགས་དགོཔ་འདུག་ཟེར་ཨིན་མས། ཏེ་དེ་ནང་ལུ་ང་བཅས་ར་ཐོ་མཇལ་བལྟ་འབད་བ་ཅིན་འབྲུག་པའི་གི་མི་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་88.9་དེ་ཅིག་ང་བཅས་ར་ཤ་མ་ཟ་མི་ག་ཡང་མིན་འདུག་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་བརྒྱ་ཆ་11.1་དེ་ཅིག་ཏེ་ཤ་མ་ཟ་མི་ཨིན་མས། དེ་འབདཝ་ད་ལུ་ཟ་ནི་མེད་མི་ཚུ་ལས་བརྟེན་ཏེ་གིས་སྦེ་ཟ་ནི་ཡོད་མི་ཚུ་ལུ་ཁྱེད་ད་ཤ་ཟ་ནི་མེད་ཟེར་ཏེ་སླབ་པ་ལུ་འདི་ཏེ་འགྲོ་བ་མིའི་དབང་ཆ་ཨིན་པས། འདི་ང་བཅས་རྩ་ལས་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ང་བཅས་ད་རིས་ནཱ་གསུང་གྲོས་གནང་ཐངས་བལྟ་འབདཝ་ད་ལུ་ཁ་གིས་བཛྲ་གུ་རུ་བགྱང་ལག་པ་ཏེ་ཐག་བཟུང་ཟེར་ཨ་ནེ་སྦེ་འགྱོ་དོ་ཟེར་ཞུ་ནི་སྦེ་ཨིན་ལགས། ཆོས་ལྡན་གྱི་རྒྱལ་ཁབ་ཨིན་ག་ར་གིས་མཁྱེན་ལགས། མངོན་མཐོང་གཟིགས་མི་འབད་དེ་འབད་རུང་གཞུང་གི་དཔྱད་ཡིག་ནང་ལུ་དེ་བཟུམ་གྱི་ཤ་བསད་གསོ་ཁང་བཟོ་ནི་ཨིན་ཟེར་མི་རྩ་ལས་བཙུགས་བཙུགསཔ་མེད་ཟེར་མི་འདི་ང་ཡང་བསྐྱར་ར་ཞུ་དོ་ལགས། ཨ་ནི་སྦེ་འབདཝ་ད་ལུ་དཔྱད་ཡིག་ནང་ལུ་འཚོ་བ་དེ་ལས་བྱུང་སྟེ་གིས་ཏེ་ད་རུང་ལཱ་འབད་མི་ཐོན་པ་ཅིན་ཏེ་འབད་མི་གི་འབད་ཆོག་པའི་གི་ཁྱད་ཆོས་ཚང་དགོཔ་ལེ་ཤ་འདུག། ཨ་ནི་འབད་ཞིནམ་ལས་རྐྱངམ་ཅིག་གཞུང་གིས་གནང་བ་སྤྲོད་ནི་ཨིན་ཟེར་མས་ལགས། མ་དངུལ་མང་རབས་ཅིག་ད་ཐེར་འབུམ་2་དེ་ཅིག་འདི་ང་བཅས་ལྟོ་ཕོགས་ནང་བཏང་སྟེ་འབད་དེ་འབད་རུང་ཏེ་ད་ཤ་འདི་འབདན་ང་བཅས་ནང་འདྲེན་འབད་དགོཔ་ཐོན་འབདཝ་ད་ད་བརྟག་དཔྱད་འབད་མི་ལས་སྡེ་འདི་ཚུ་གིས་འདི་ཕྱག་ལཱ་འདི་གནང་དོ་ལགས། ཨིན་དེ་འབད་རུང་ཏེ་ང་བཅས་ཀྱི་ནང་ལས་ཧའི་ཇི་ནིཀ་དང་ཧེལ་ཐི་ཨན་ཨ་ཌལ་ཊ་རེ་ཊེཌ་ག་དེ་སྦེ་ཡོད་ག་ང་བཅས་ཀྱིས་མི་ཤེས་པས་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་ཨ་ལུ་འདི་ཚུ་ལུ་ད་ལྟོ་བྱིནམ་ད་འདི་ད་ཧེལ་ཐི་ཕུཌ་འདི་བྱིན་དགོཔ་འདི་ཁག་ཆེ་ཟེར་ཞུ་ནི། དེ་འབད་ནི་འདི་གིས་ཏེ་ང་བཅས་ཧོངས་ལས་ཨིང་སྐད་ནང་འབད་བ་ཅིན་healthy food for healthy living ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ཡོདཔ་ད་ང་བཅས་ཧོངས་ལས་འདི་རྒྱབ་སྐྱོར་ཡོད་ཟེར་ཞུ་ནི། ཏེ་ཨིན་རུང་ད་རུང་ང་བཅས་ཀྱིས་ད་དྲུང་འཚོ་འབད་སར་འགྱོ་སྟེ་འབད་རུང་ར་ཏེ་ང་བཅས་ཀྱིས་དབྱེ་བ་ཕྱེ་སྟེ་ལགས་པྲོ་ཊིན་བེསི་འདི་ང་བཅས་དགོ་པས་ཟེར་ཞུ་ནི། ཏེ་ཨེ་ནི་མཱལ་བེསི་པྲོ་ཊིན་ཕུཌ་དང་པླཱནཊ་བེསི་པྲོ་ཊིན་ཕུཌ་ཟེར་ཞུ་ནི་ལགས། ཏེ་པླཱནཊ་བེསི་པྲོ་ཊིན་ཕུཌ་ནང་ལས་ཏེ་ང་བཅས་ལུ་དགོ་མི་གི་ཚངམ་སྦེ་བའི་ཊ་མིནསི་དང་མི་ནེ་རལསི་ག་ར་མི་ཐོབ་ཟེར་ཞུ་ནི། ཏེ་ལ་ལུ་བའི་ཊ་མིནསི་དང་མི་ནེ་རལསི་འདི་ཤ་ནང་ལས་རྐྱངམ་ཅིག་ཐོབ་ནི་འདུག་ཟེར་ཞུ་ནི། དེ་འབད་ནི་འདི་གིས་དྲུང་འཚོ་འབད་སར་འགྱོ་སྟེ་འབད་རུང་ར་ད་པིའོར་ཝེཇ་ཡོད་མི་འདི་ཚུ་ལུ་ཡང་ཁོང་གིས་ག་ཅི་གསུངམ་མས་འབད་བ་ཅིན་ཁྱེད་ཀྱིས་ཨེ་ནི་མཱལ་བེསི་པྲོ་ཊིན་ཡང་བཞག་དགོ། ཁྱེད་ཀྱི་གཟུགས་ཀྱི་དོན་ལུ་བཟའ་དགོཔ་ཐོནམ་མས། ཏེ་ཁྱེད་ཤ་མ་བཟའ་སྟེ་འབད་རུང་སྒོང་རྡོག་ཅིག་ཡང་ཟ་ཟེར་དེ་སྦེ་ཞུ་ནི་འདུག་ཟེར་ཞུ་ནི། རེ་ལྷན་ཁག་གི་ཁ་ཐུག་ལས་ཏེ་འདི་ལོགས་སུ་སྦེ་བཞག་དགོ་པས། ཏེ་དེ་སྦེ་གསུང་གྲོས་འདི་ཚུ་ཕུལ་ཏེ་གིས་སྦེ་ཟིན་བྲིས་ནང་ལུ་དེ་སྦེ་ར་བཀོད་དེ་གིས་སྦེ་ཕུལ་ཡི་ཟེར་ཞུ་ནི། ཨིན་རུང་ར་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཚོགས་ཁང་ཆེནམོ་འདི་ནང་ལུ་འཐུས་མི་ག་ར་མི་སེར་གྱི་འཐུས་མི་འབདཝ་ལས་བརྟེན་ཏེ་གིས་སྦེ་མི་སེར་གྱི་ཚ་གྱང་དང་མི་སེར་གྱི་རེ་བ་འདི་ཚུ་ཏེ་སྒྲུབ་ཐབས་འབད་ནི་གི་ཏེ་ལམ་ལུགས་ཐབས་ལམ་འདི་ཚུ་སྒྲིག་དགོཔ་ཨིནམ་ལས་བརྟེན་ཏེ་གིས་སྦེ་ད་རེས་རོགས་ཚོགས་ཆུང་གི་ཁ་ཐུག་ལས་ཏེ་ང་བཅས་ར་རྫོང་ཁག་10་ནང་ལུ་རྫོང་ཁག་20་ནང་མེན་པས། ཨིན་རུང་ར་རྫོང་ཁག་10་ནང་ལུ་མི་སེར་དང་གཅིག་ཁར་ལུ་གྲོས་བསྟུན་འབད་འབདཝ་ད་ལུ་ཏེ་མི་སེར་གྱི་ཁ་ཐུག་ལས་རེ་བ་ཅིག་ཏེ་ལོགས་སུ་སྦེ་སོ་སོ་སྦེ་མེན་པར་ཞིན་ན་ཡར་ལུ་ང་བཅས་ར་དམིགས་ཡུལ་འདི་ཚུ་ར་སྒྲུབ་ཚུགས་པ་ཅིན་འདི་གིས་དགའ་བས་མེན་ན་ཟེར་བའི་གི་ཏེ་ཐུགས་འཆར་འདི་ཚུ་བསྐྱེད་གནངམ་ལས་བརྟེན་ཏེ་གིས་སྦེ་རོགས་ནཱ་ཚོགས་ཆུང་གི་ཁ་ཐུག་ལས་འདི་བཀོད་གནང་མི་ལུ་ཏེ་ང་བཅས་ར་ལྷན་ཁག་གི་ཁ་ཐུག་ལས་འབད་བ་ཅིན་འདི་ཡང་མ་བཏུབ་ཅིག་མིན་འདུག་ཟེར། ཏེ་སྤྱིའི་གུ་ལུ་ནངས་པ་གསུང་གྲོས་ཚུ་འཕྲོ་མཐུད་དེ་ར་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་དགེ་བསྙེན་ཁ་ལུ་ད་རིས་འཛམ་གླིང་ཨེཌསི་གི་ཉིནམ་བརྩི་སྲུང་འབད་ས་ལུ་ལྷག་བསམ་གྱི་ཡོངས་འབྲེལ་བརྒྱུད་དེ་སྦེ་བསམ་འཆར་བཀོད་ནི་གི་ཏེ་ལམ་ལུགས་ཅིག་སྒོ་འབྱེད་འབད་ནུག། ཡོངས་འབྲེལ་ལམ་ལུགས་འདི་ཡང་HIV་གི་ནད་འབུབ་ཡོད་མི་ཚུ་ལུ་གསོ་བའི་གི་ལམ་སྟོན་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། རིམ་ལུགས་འདི་གི་ཐོན་རིམ་གཉིས་པ་འདི་སྒོ་འབྱེད་འབད་མི་དང་བསྟུན་ད་རེས་ལམ་ལུགས་འདི་འཇོན་ཐང་ཅན་དང་མགྱོགས་དྲགས་སྦེ་ལག་ལེན་འཐབ་ཚུགས་པའི་རེ་བ་ཡོདཔ་ཨིན་མས། ཏེ་འབྲི་ལྷག་གི་ཤེས་ཡོན་མེད་མི་ཚུ་གི་དོན་ལུ་མཉམ་འབྲེལ་ཚུ་གིས་ཁོང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་ཤུལ་ལས་ལམ་ལུགས་ནང་ཐོ་བཀོད་འབད་ནི་གི་དོན་ལུ་བསམ་འཆར་ཚུ་ཡིག་ཐོག་ལུ་ཕབ་བཞག་དོ་ཡོདཔ་ཨིན་མས། ད་རེས་HIV་ནད་འབུབ་ཐོབ་མི་མང་ཤོས་ར་སོ་ནམ་པ་དང་ཨམ་སྲུ་ཚུ་ཨིནམ་ད་དེ་ཡང་དུས་ཅི་སྤྱི་ཟླ་བདུན་པ་ཚུན་བརྒྱ་ཆ་48་དེ་ཅིག་ཡོདཔ་ཨིན་མས། སོ་ཀི་པོ་པུ་ལེ་ཤཱནསི་འདི་ཚུ་གི་ད་ཕིཌ་བེཀ་གནང་ནི་གི་ཨ་ནི་ཊུལ་ཅིག་འབད་དོ་བ་ལགས། སོ་ཨ་ནི་ཊུལ་གྱིས་འདི་ག་ཅི་འབད་འོང་ཟེར་སླབ་པ་ཅིན་ད་སྨན་ཁང་ནང་ལུ་འགྱོཝ་ད་ལུ་སྨོ། ག་ཅི་ལོ་གསོ་བའི་གི་ཞབས་ཏོག་ལེན་པར་འགྱོཝ་ད་ལུ་སྟབས་མ་བདེཝ་འདི་ཚུ་ཐོན་པ་ཅིན་ཏེ་ཨ་ནི་པ་ལེཊ་ཕོམ་འདི་ནང་འགྱོ་སྦེ་སོ་ཕིཌ་བེཀ་གནང་ནི་གི་ཊུལ་ཅིག་འབད་དོ་བ་ལགས། སོ་ཨ་ནི་ཊུལ་འདི་གིས་འདི་རི་པོརཊ་ཅིག་ཇེ་ནེ་རེཊ་འབད་འོང་། དེ་ལས་ཨ་ནི་རི་པོརཊ་འདི་ང་བཅས་ཀྱིས་ད་གཞུང་འདི་ཚུ་ལུ་སྨོ་གསོ་བའི་གི་ཞབས་ཏོག་འདི་ཚུ་ཧེང་སྐལ་ལེགས་ཤོམ་བཟོ་ནི་གི་དོན་ལུ། དུས་ཅི་སྤྱི་ཟླ་བདུན་པ་ཚུན་རྒྱལ་ཁབ་ནང་ནད་འབུབ་HIV་ཐོབ་མི་785ཡོདཔ་ཨིན་མས། ཏེ་འཛམ་གླིང་HIV་ཨེཌསི་གི་ཉིནམ་བརྩི་སྲུང་འབད་མི་དང་བསྟུན་ལྷག་བསམ་གྱིས་འབད་བ་ཅིན་HIV་གི་ནད་འབུབ་ཐོབ་མི་ཚུ་གི་ནང་འཁོད་ལུ་དངུལ་འབྲེལ་དང་འབྲེལ་བའི་བྱ་ཐབས་མ་བདེཝ་དང་གཉན་རིམས་མཆེད་ནི་ཚུ་འབྱུང་དོ་ཡོདཔ་སྦེ་བཤད་ཅི། གཞུང་གིས་ད་སྲིད་བྱུས་བཟོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ད་རུང་ཨེཆ་ཨའི་ཝི་བཀག་ཐབས་འབད་ནི་གི་འདི་ནང་ལུ་ཏེ་མ་དངུལ་རྒྱབ་སྐྱོར་གྱི་འབད་ནི་གི་ཏེ་སྲིད་བྱུས་ཅིག་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ང་བཅས་ར་ཌོ་མེསི་ཊིག་ཕའི་ནེན་སིང་སྨོ་ལགས། ད་སོ་ཤལ་ཀོན་ཊེཀ་ཊིང་ཨ་ནི་འདི་ཚུ་གི་ཏེ་རྒྱབ་སྐྱོར་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་སྨན་བཅོས་ཀྱི་ད་ཨ་ནི་བཟུམ་གྱི་ཐད་ཁར་ལུ་ལྷོད་དེ་འབད་བ་ཅིན་སྲིད་བྱུས་ལམ་ལུགས་ག་ནི་ཡང་བཟོ་དགོཔ་མིན་འདུག། ད་ལྟོ་ཚུན་ཚོད་ར་གཞུང་གིས་འབད་གནང་མི་འདི་ཏེ་ག་ར་ཨོ་ཏོག་ཏོ་འབད་དེ་གིས་སྦེ་ཞུན་དག་ཏོག་ཏོ་འབད་དེ་གིས་སྦེ་ར་འབད་དེ་གིས་སྦེ་ཡོད་ཟེར་ཞུ་གེ་ལགས། ཏེ་འབྲུག་རྒྱལ་ཁབ་ནང་སྤྱི་ལོ་1993ལས་ཚུར་ནད་འབུབ་ཨེཆ་ཨའི་ཝི་ཐོབ་མི་1000ལྷགཔ་ཅིག་ཡོདཔ་སྦེ་ཐོ་བཀོད་འབད་དེ་ཡོདཔ་ད་ཡོངས་འབྲེལ་གྱི་ལམ་ལུགས་དེ་བཟུམ་གྱི་གནད་དོན་དང་འཁྲིལ་ཏེ་མི་སྡེ་དང་སྲིད་བྱུས་ཀྱི་འགྱུར་བ་འབག་འོང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་ལུ་མི་ཐོག་གི་དྲུང་འཚོ་ཅིག་མེདཔ་ལས་ཏེ་ནདཔ་ཚུ་སྨན་བཅོས་ཀྱི་དོན་ལུ་ལཱ་ཁག་སྦེ་ར་མོང་སྒར་སྨན་ཁང་ནང་ལུ་འགྱོ་དགོཔ་ཐོན་དོ་ཡོདཔ་ཨིན་མས། མི་ཚུ་དང་འཁྲིལཝ་ད་བཀྲ་ཤིས་སྒང་སྨན་ཁང་ནང་ལུ་མི་ཐོག་གི་དྲུང་འཚོ་ཅིག་ཡོད་པ་ཅིན་ཁོང་ལུ་རྐྱངམ་ཅིག་མེན་པར་ཏེ་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་ཡང་ཕན་ཐོགས་ནི་མས་ཟེར་བཤད་ཅི། ད་རེས་བཀྲ་ཤིས་སྒང་སྨན་ཁང་ནང་མི་ཐོག་དང་འབྲེལ་བའི་གསོ་བའི་ཞབས་ཏོག་བྱིན་མི་དེ་གིས་གཞི་རྟེན་སྨན་བཅོས་རྐྱངམ་ཅིག་བྱིན་དོ་ཡོདཔ་ཨིན་མས། སྨན་ཁང་གི་ཐོ་དང་འཁྲིལ་བ་ཅིན་ཉིནམ་རེ་ཆ་ར་ནདཔ་20དེ་ཅིག་དང་ཟླཝ་རེ་ལུ་ནདཔ་300མ་ལངམ་ཅིག་འོང་དོ་ཡོདཔ་སྦེ་བཀོད་ནུག། ཏེ་མིག་ཏོ་གི་དཀའ་ངལ་ཡོད་མི་ནདཔ་ཚུ་ལུ་སྨན་བཅོས་ཐེབས་འབད་དགོཔ་ཐོན་པ་ཅིན་མིག་ཏོ་གི་དྲུང་འཚོ་ཡོད་མི་ཉེ་འདབས་ཀྱི་རྫོང་ཁག་སྨན་ཁང་ཚུ་ནང་བཏང་དོ་ཡོདཔ་ཨིན་མས། བཀྲ་ཤིས་སྒང་ལུ་མི་རློབས་ལེ་ཤ་ཡོདཔ་ལས་མི་ཚུ་གིས་སླབ་མི་ནང་མིག་ཏོ་གི་དྲུང་འཚོ་ཅིག་ཡོད་པ་ཅིན་ཕན་སྦོམ་སྦེ་ར་ཐོགས་ནི་མས་ཟེར་བཤད་ཅི། ཆམ་ཆམ་ཀ་དི་ལི་ཁེ་ན་ལ་ཐ་གི་མོང་སྒར་དི་ཨན་སུ་མ་ཀ་མོང་སྒར་དི་ལི་ཁེ་ན། སྨན་བཅོས་ཀྱི་དོན་ལུ་མོང་སྒར་སྨན་ཁང་ནང་བཏང་པའི་སྒང་ལས་གླ་འཁོར་ནང་འགྱོ་དགོཔ་ཐོནམ་མས། དེ་འབདཝ་ལས་ཟད་འགྲོ་ཡང་ཧ་ལམ་འགྱོཝ་མས། མོང་སྒར་ཐ་གི་མོང་སྒར་ད་ཀུན་ཏི་ལ་ཀམ་ལ། མ་གཞི་ངེ་གི་གཡུས་ཚན་འདི་མོང་སྒར་རྫོང་ཁག་ནང་ཚུདཔ་ཨིན་རུང་བཀྲ་ཤིས་སྒང་སྨན་ཁང་འདི་རྩ་བ་ར་འབདཝ་ལས་སྨན་བཅོས་འབད་བར་ནཱ་འོངམ་ཨིན། ཏེ་ངེ་གི་གཡུས་ཁ་ལུ་སྣུམ་འཁོར་བཱས་ཀྱི་ཞབས་ཏོག་ཡང་མེད། ཏེ་མོང་སྒར་ནང་གླ་འཁོར་ནང་འགྱོ་དགོ་པ་ཅིན་འགྲོ་སོང་དངུལ་ཀྲམ་5000དེ་ཅིག་འགྱོཝ་མས། ཨིན་རུང་བཀྲ་ཤིས་སྒང་སྨན་ཁང་ནང་འགྱོཝ་ད་330དེ་ཅིག་ལས་མི་འགྱོ། ཏེ་ནཱ་ལུ་མིག་ཏོ་གི་དྲུང་འཚོ་ཅིག་བཏང་པ་ཅིན་ཕན་ཐོགས་ནི་མས། མོང་སྒར་དེ་ལ་སྐབས་ལུ་ནི་རང་ང་སོང་སྟེ་ཆོས་ཉིད་རང་དུ་གི་ཡོད་ལ་རང་ང་སོང་ལུ་མ་ལ་ནི་ཕེ་ཀི་ར་རེ་ཤི་ལ་ནི། མོང་སྒར་སྨན་ཁང་ནང་འགྱོ་དགོཔ་ཐོནམ་ད་ཕར་ལུ་སྡོད་མི་སྤུན་ཆ་ཚུ་ཡོད་པ་ཅིན་དྲག་པས། དེ་མེན་ཟ་ཁང་ནང་སྡོད་དགོ་པས། འཕྲལ་འཕྲལ་ཉིནམ་དག་པ་ཅིག་ནང་ར་སྨན་བཅོས་འབད་ཚརཝ་མས། ཨིན་རུང་འཕྲལ་འཕྲལ་ཞག་མང་སུ་སྦེ་སྡོད་དགོཔ་ཐོན་པའི་སྒང་ལས་ལཱ་ཁག་འདུག། སྟབས་ད་སུ་མ་ཡང་པ་ཆོས་ཉིད་ལུ་ཨོམ་ཏུ་བསགས་ནོང་ཤོག་ཏུ་བསགས་པའི་ནོང་ཤོག་ནི་ད་སུ་རུང་ཆོས་ལས་ཁེ་ན་ལ། གསོ་བའི་གཙོ་འཛིན་འགོ་དཔོན་གྱིས་སླབ་མི་ནང་སྨན་ཁང་གི་ལམ་ལུགས་དང་འཁྲིལ་བ་ཅིན་མིག་ཏོ་གི་དྲུང་འཚོ་ཐོབ་ནི་གི་ཁྱད་ཚད་མི་ཚང་པས་ཟེར་བཤད་ཅི། ཨིན་རུང་མིག་ཏོ་དང་འབྲེལ་བའི་གསོ་བའི་ཞབས་ཏོག་བྱིན་ནིའི་ལས་རིམ་ཚུ་ལོ་ལྟར་བཞིན་དུ་ར་འགོ་འདྲེན་འཐབ་དོ་ཟེར་ཨིན་མས། ད་རེས་སྨན་ཁང་གི་ལམ་ལུགས་དང་འཁྲིལ་ཏེ་མིག་ཏོ་གི་དྲུང་འཚོ་ཐོབ་ནིའི་ཁྱད་ཚད་མི་ཚང་རུང་བཀྲ་ཤིས་སྒང་ལུ་སྡོད་མི་ཚུ་གིས་ཁོང་གི་མཐའ་དོན་ལུ་གཟིགས་ཏེ་དབང་འཛིན་གྱིས་དྲུང་འཚོ་ཅིག་བཏང་པའི་རེ་བ་བསྐྱེད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་གཙོ་དོན་བསྡུ་ས་ལུ་ཞུ་གེ་ལགས། རྒྱལ་ཡོངས་ཚོགས་འདུ་ནང་ལུ་ཤ་བསྲེག་ཁང་བཙུགས་ནི་གི་གྲོས་འདེབས་གུ་ལུ་ཆོས་ཀྱི་ལྟ་བ་དང་འཕྲོད་བསྟེན་ཏེ་དེ་ལས་དཔལ་འབྱོར་དང་འབྲེལ་བའི་ཁེ་ཕན་ཚུ་གི་སྐོར་ལས་རྩོད་བསྡུར་བྱུང་ཡོདཔ་ཨིན་མས། རྒྱལ་ཡོངས་ཚོགས་སྡེ་ནང་ལུ་ཉེས་ཁྲིམས་བཏང་མི་ཚུ་མི་མང་ལུ་ཉེས་པ་མེདཔ་སྦེ་གསལ་བསྒྲགས་འབད་དགོ་པའི་སྐོར་ལས་གསུང་གྲོས་གནང་ཡོདཔ་ཨིན་མས། ལྷག་བསམ་གྱིས་ཨེཆ་ཨའི་ཝི་གི་ནད་འབུབ་ཡོད་མི་ཚུ་ལུ་གསོ་བའི་གི་ལམ་སྟོན་དང་སྨན་བཅོས་ཀྱི་ཞབས་ཏོག་ཚུ་ཡར་དྲག་གཏང་ནི་གི་དོན་ལས་ཡོངས་འབྲེལ་བརྒྱུད་དེ་སྦེ་བསམ་འཆར་བཀོད་ནི་གི་ལམ་ལུགས་ཅིག་སྒོ་འབྱེད་འབད་ནུག། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་10པའི་གི་ཚེས་12གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་ལཱ་དང་བྱ་བ་ཚུ་འབད་ནི་རྐྱངམ་ཅིག་མ་གཏོགས་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་དོན་འགྲུབ་འབད་ནི་ཨ་ལོ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་10པའི་གི་ཚེས་13གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་འཆད་ཉན་འབད་ནི་དང་ལྷ་སྲུང་གསོལ་ནི་ཕྱྭ་འགུགས་གཡང་འགུགས་རྐྱབ་ནི་དང་རིམ་གྲོ་འབད་ནི་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི་ཚུ་ལེགས་ཤོམ་ཡོད་དེ་ར་འབད་རུང་ལོ་ནག་གི་སྒྲིབ་བཅོས་མཛད་དགོཔ་འདི་ཁག་ཆེ་ནི་ཨིན་མས། ཨིན་རུང་ཞིང་ཁ་ལུ་སོན་བཏབ་ནི་དང་ས་ཐག་རིང་ས་ལུ་ཏེ་ལམ་འགྲུལ་འབད་ནི་དེ་ལས་དམག་དཔོན་གསརཔ་བཀོད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་ཞུ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚར་ཡི། འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། པདྨ་དགའ་ཚལ་ངང་ལམ་འཇམ་དཔལ་སྣུམ་འཁོར་བཅོ་ཁང་ནང་ལུ་ཡོད་པའི་དཔལ་ལྡན་ཨེགསི་པོརཊ་ཨིམ་པོརཊ་ཀྱིས་སྤྱི་ཟླ་12པའི་སྤྱི་ཚེས་5ལས་ཚལ་ལུ་ཚོང་འབྲེལ་གྱི་ལཱ་འགོ་བཙུགས་ནི་ཨིནམ་ད་གོང་ཚད་ཚུ་ཡང་ལེགས་ཤོམ་སྦེ་བྱིན་ནི་ཨིནམ་ལས་མི་སེར་སོ་ནམ་པ་ཚུ་གིས་རང་སོའི་ཚལ་ལུའི་ཐོན་སྐྱེད་ཚུ་འབག་འོང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1766-0226་དང་7728721་7གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་སྒོམ་སྒྲུབ་དཔལ་ལྡན་རྩི་ས་སྤྱི་མཐུན་དབང་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་12ལས་14ཚུན་རང་ལུགས་མདའ་གཞུ་གི་ཐོག་ལས་སེ་བེན་སི་ཊར་མདའ་རྩེད་འགྲན་བསྡུར་ཅིག་འགོ་འདྲེན་འཐབ་ནི་ཟེར་མས། མཐའ་དཔྱད་རྩེད་འགྲན་འདི་སྤྱི་ཟླ་12པའི་སྤྱི་ཚེས་17ལུ་འགོ་འདྲེན་འཐབ་ནི་ཟེར་ཨིནམ་ད་ཐོ་བཀོད་འབད་ནི་གི་དོན་ལུ་འགོ་འདྲེན་པ་པདྨ་རིག་འཛིན་དང་གཅིག་ཁར་1754-0362་དང་17728293གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གསོལ་རས་ཚུ་ཡང་ཨང་དང་པ་ལུ་ཊི་བི་ཨིན་ཆི་55འབད་མི་དང་ཨང་གཉིས་པ་ལུ་ཊི་བི་ཨིན་ཆི་43འབད་མི་དེ་ལས་ཀ་རི་མཐོ་ཤོས་དང་དོབ་གཞི་མཐོ་ཤོས་སྒོར་རྩིས་གུ་ཕོག་མི་དྲག་ཤོས་དང་རྩེད་འགྲན་པ་དྲག་ཤོས་ལུ་དམིགས་བསལ་གྱི་གསོལ་རས་5000རེ་ཡོད་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སོ་སོ་ནི་སྨན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་23དང་སྤྱི་ཟླ་དང་པའི་སྤྱི་ཚེས་11ལས་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་སྤྱི་ཟླ་12པའི་སྤྱི་ཚེས་28ལུ་འགྲུལ་འཁོར་བཱས་ཀྱི་ཐོག་ལས་དེ་ལས་སྤྱི་ཟླ་12པའི་སྤྱི་ཚེས་29ལས་ནེ་པཱལ་ལུ་གནམ་གྲུའི་ནང་ལུ་སྦེ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་གྱི་སྐབས་ལུ་གནས་སྐོརཔ་ཚུ་སྟབས་བདེ་ནི་གི་དོན་ལུ་བཱས་ཅིག་རྐྱངམ་ཅིག་འབག་ནི་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་འགོ་འདྲེན་འཐབ་པའི་བསྒང་ཡོད་པའི་འབྲུག་གི་གཉའ་རྒོད་ཀྱི་འགྲན་བསྡུར་གཞི་འགྲན་མཐའ་དཔྱད་དེ་སྤྱི་ཟླ་12པའི་སྤྱི་ཚེས་7ལུ་དང་དེ་བཟུམ་སྦེ་མཐའ་དཔྱད་འགྲན་བསྡུར་འོགམ་དེ་སྤྱི་ཚེས་13ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་འབདཝ་ལས་ག་ར་གིས་ག་ནི་བ་སྤྲོ་སྣང་ཅན་གྱི་འབྲུག་གི་གཉའ་རྒོད་འགྲན་བསྡུར་གྱི་ལས་རིམ་དེ་གཟིགས་ཏེ་བཞུགས་གནང་ཟེར་ཞུ་ནི་ཨིན། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2026ལོའི་དོན་ལུ་གྲོང་གསེབ་ཁང་ཁྲལ་བསྡུ་ལེན་འདི་གཤམ་འཁོད་ཚེས་གྲངས་ལྟར་དུ་འགོ་འདྲེན་འཐབ་ནི་ཟེར་ཨིན་མས། དེ་ཡང་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་གྲོང་གསེབ་ཁང་ཁྲལ་བསྡུ་ལེན་འབད་ཚར་དགོ་ཟེར་ཨིན་མས། སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་རྒེད་འོག་བདག་སྐྱོང་དང་ཁྲོམ་སྡེ་ཚུ་གིས་རྫོང་ཁག་ཡང་ན་དྲུང་ཁག་བདག་སྐྱོང་ལུ་ཁང་ཁྲལ་ཚུ་བཙུགས་དགོ། དེ་བཟུམ་སྦེ་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་15གི་ནང་འཁོད་རྫོང་ཁག་དང་ཡང་ན་དྲུང་ཁག་བདག་སྐྱོང་དེ་ལས་ཁྲོམ་སྡེ་ཚུ་གིས་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ནང་ལུ་དངུལ་ཚུ་བཙུགས་དགོ་ཟེར་ཨིན་མས། གལ་ཏེ་སྤྱི་པའི་ཁྲལ་ཚུ་གོང་གི་དུས་ཚོད་ཁར་བཏབ་མ་ཚུགས་པར་ཤུལ་ལས་འདི་དང་འབྲེལ་བའི་སྐོར་ལས་སྟབས་མ་བདེཝ་རེ་ཐོན་པ་ཅིན་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཡིག་ཚང་ནང་ལུ་བྱོན་ནི་དང་ཡང་ན་ཐད་ཀར་ཨང་1818ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་འབྲུག་རྒྱང་བསྒྲགས་ཀྱི་ཡོངས་འབྲེལ་འཆར་སྒོ་AWS ལས་གཞན་མི་Cloud Services ནང་ལུ་སྤོ་བཤུད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་12པའི་སྤྱི་ཚེས་9་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། ཏེ་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་གནས་སྐོར་བྱོན་ནི་གི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་91993171539 དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264 ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གིས་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངམ་ཅིག་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་སྟོང་ཕྲག་30མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་སྤ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་སྡོད་མ་ཚུགསཔ་མ་ཚད་དབུགས་ཡང་དཀག་ས་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་སྐབས་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་མནོ་བའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ। लुगा सुकाएर बाहिर राखेको छ भने डस्ट चढिन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་སྤ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोज्छ डिसिजन। यस्तो केराको पत्तामा त ठ्याक्कै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུ་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱིས་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན་ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིག་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱས་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་ཐོན་དེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་ཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་ཁ་ནུབ་ཁ་ཐུག་དུས་ཡུན་ཆུ་ཚོད་2་སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་ཕྲུག་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800་ལྷགཔ་ཅིག་ཡོད་མི་སྒོམ་ཕྲུག་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་ས་ཡི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱ་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་ཕྲུག་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་ 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཅུགཔ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་འོང་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་སྐྱེལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ། ཏེ་འཕྲལ་འཕྲལ་ན། འཕྲལ་འཕྲལ་གློ་འབར། འཕྲལ་འཕྲལ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུ་གི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འབྲས་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འབྲས་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འབདཝ་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབདཝ་ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོ་ལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་ཨིན་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློཝ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུསཔ་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅི་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་ཤུགས་བསྐྱེད་ནི་འདི་ཉུངམ་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀཔ་ཚུ་ཧེ་མ་སྒྲིང་སྒྲི་ས་མཐུག་རྡོ་མཐུག་སྦེ་ཡོད་མི་ཚུ་ཡང་ད་རེས་རྩ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གི་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་མས་ལགས། ཅིག་འབད་བ་ཅིན་འདི་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་མེདཔ་འགྱོ་མི་འདི་གིས་དེ་ལས་ཡང་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཁྲེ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་ཨིན། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5་ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀོ་རོ་གརམ་30་དང་38་ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་5་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown ཟེར་མི་གིས་སྤྱི་ལོ་2021ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25་དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100་ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ར་ས་ཐམ་ཀུ་རེ་འཐུང་འབད་བ་ཅིན་ནང་ན་ལས་སྨོ་དུ་པ་འདི་ཚུ་ཐོན་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གིས་ནད་ནི་གི་ཉེན་ཁ་ཉུང་ཤོས་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། སྤྱིར་འཛམ་གླིང་ཞི་བདེ་དང་མི་དབང་མངའ་བདག་རིན་པོ་ཆེ་མཆོག་དང་སྐྱབས་རྗེ་རྗེ་མཁན་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་དང་འབངས་མི་སེར་ཡོངས་ཀྱི་སྐུ་རིམ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འབད་མི་ལྷན་རྒྱས་འབྲུག་པའི་སྐུ་རིམ་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་དཔལ་ཆེན་རྡོ་རྗེ་གཞོན་ནུའི་རྡོ་རྗེ་ཕུར་པའི་སྐུ་རིམ་དང་ཚེས་བཅུ་ཐེངས་11པ་དེ་ཝང་ཕུ་རྒེད་འོག་བདག་སྐྱོང་གི་མི་སེར་དང་ཏིང་འཛིན་དྲ་བའི་ཆོས་ཚོགས་གཉིས་མཉམ་འབྲེལ་གྱི་ཐོག་རང་ཟླ་12པའི་ཚེས་7ལས་10ཐམ་ཚུན་མཁན་ཆེན་འཕྲིན་ལས་འོད་ཟེར་དབུ་བཞུགས་ཀྱི་ཐོག་ལས་གནང་ནི་ཨིནམ་ལས་དད་ལྡན་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དད་ལྡན་དགེ་བའི་སྦྱིན་བདག་ཡོངས་ཀྱིས་དེ་གི་དོན་ལུ་ཞལ་འདེབས་རེ་གནང་ནི་གི་ཐུགས་འདོད་རེ་ཡོད་པ་ཅིན་རྒྱབ་སྐྱོར་མཛད་གནང་ཟེར་ཞུ་བ་ཕུལཝ་ཨིན་མས། དེ་དང་གཅིག་ཁར་སྐུ་འཆམ་སྦྱང་བ་འབད་ནི་གི་དོན་ལུ་འཆམ་པ་དང་ཞབས་ཁྲབ་ཚུ་ག་ར་རང་ཟླ་11པའི་ཚེས་10ཐམ་སྤྱི་ཟླ་12པའི་སྤྱི་ཚེས་29ལུ་ཆད་ལུས་མེད་པར་བཀྲ་ཤིས་ཉི་མ་དགོན་པ་ལུ་འཛོམས་དགོ་པའི་དྲན་སྐུལ་འབདཝ་ཨིན་མས། ཕོ་ཆུ་མོ་ཆུ་ཊུར་སི་ཨེནཌ་ཊེརེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ལུ་ཐེངས་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་18ཀྱི་རིང་ལུ་ཐེངས་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱསི་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་དང་པའི་སྤྱི་ཚེས་14ལས་བཱསི་གི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་4དང་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འགྲན་བསྡུར་ཡོད་མི་ཚུ་གིས་171174དང་1743141416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་ཚུ་ལེགས་ཤོམ་འོང་ཐབས་ལུ་དམིགས་ཏེ་དགེ་ལེགས་ཕུག་ཐུབ་བསྟན་ཆོས་འཁོར་ཐང་ནང་ལུ་སྦེ་སྤྱི་ཟླ་12པའི་གི་སྤྱི་ཚེས་3ལས་མཆོག་སྤྲུལ་འཇམ་དབྱངས་ངེས་དོན་བསྟན་པའི་ཉི་མ་རིན་པོ་ཆེ་དབུ་བཞུགས་ཐོག་ཐར་པ་གླིང་གྲྭ་ཚང་གི་དགེ་འདུན་པ་ཞལ་གྲངས་100ལྷག་ཙམ་གྱིས་བསམ་པ་ལྷུན་གྲུབ་ཀྱི་ཚོགས་མཆོད་ཀྱི་སྒོ་ལས་བཛྲ་གུ་རུ་དུང་སྒྲུབ་དང་གཞན་ཡང་བསམ་པ་ལྷུན་གྲུབ་ཀྱི་དབང་རྟ་ཕྱག་ཁྱུང་གསུམ་གྱི་དབང་ཡས་བབས་མས་ཀྱི་དབང་རྟེན་འབྲེལ་ངེས་གསལ་གྱི་དབང་ཛམ་བྷ་ལའི་དབང་སངས་རྒྱས་སྨན་བླའི་དབང་འཇམ་དབྱངས་དམར་སེར་གྱི་དབང་དེ་ལས་རིག་འཛིན་ཚེ་དབང་དང་བཅས་གནང་ནི་ཨིནམ་ལས་དད་ཅན་ཡོངས་རང་སོའི་བཞེས་ཆ་དང་བཞེས་རས་ཚུ་བསྣམས་ཏེ་བྱོན་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་25དེ་ཅིག་ནང་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་18ཀྱི་དོན་ལུ་དང་དེ་ལས་ཐེངས་གཉིས་པ་དེ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་ཨིནམ་ལས་འགོ་འདྲེན་འཐབ་མི་ཡང་ལོ་ངོ་14གི་ཉམས་མྱོང་ཡོད་མི་ཡོདཔ་ལས་གནས་སྐོར་བྱོན་འདོད་ཡོད་མི་ཚུ་གིས་17444421དང་77637657ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་གི་སྤྱི་ཚེས་27ལས་རྡོ་རྗེ་གདན་དང་མཚོ་པདྨ་དེ་ལས་གཞན་ཉེ་འདབས་ཀྱི་གནས་རྩ་ཅན་16ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་གི་སྤྱི་ཚེས་29ལས་བཱསི་དང་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་ཁག་13ལྷགཔ་ཅིག་གི་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མེ་ཏོག་ལྟ་བཤལ་གྱིས་འགོ་འདྲེན་ཐོག་རྡོ་རྗེ་གདན་གྱི་གནས་ཆེན་བརྒྱད་ནང་ལུ་རིན་མེད་པའི་ཞབས་ཏོག་ཕུལ་ནི་དང་ཉིན་གྲངས་བདུན་གྱི་རིང་ལུ་སི་རི་ལང་ཀ་ལུ་འཛམ་གླིང་རྒྱལ་སྤྱི་ནང་ལུ་རྩིས་ཡོད་པའི་གནས་ཚུ་ནང་ལུ་གནས་སྐོར་འཁྱིད་ནི་དང་ཉིན་གྲངས་དགུ་གི་རིང་སི་རི་ལང་ཀ་དང་ལྷོ་ཕྱོགས་དཔལ་གྱི་རི་གི་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་ཟ་ཁང་ནང་ལུ་ཨིནམ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕན་བདེ་ནོར་བུ་གླིང་ལྟ་བཤལ་ལས་སྡེ་གིས་ཏི་རུ་དངུལ་ཀྲམ་25000སྦེ་རྒྱ་གར་རྡོ་རྗེ་གདན་དང་ཝཱ་ར་ཎ་སི་ནཱ་ལེནྡྲ་དེ་ལས་མཚོ་པདྨ་དང་མ་ཎི་ཀ་རན་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་22ལས་ཉིན་གྲངས་16གི་དོན་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་དེ་ལས་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཡོད་ཟེར་ཨིནམ་ད་འབྱོན་འདོད་ཡོད་མི་ཚུ་གིས་772-3731ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུའི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. National Assembly split over slaughterhouse provision as religious, health and economic views clash. National Council says individuals cleared of corruption allegations should be publicly announced to prevent defamation. And Lhaksam launches platform to improve HIV care through community feedback. Now the details. The proposal to allow meat processing facility in the country sparked intense debate in the National Assembly today as MPs clashed over religious values, public health concerns and the economic need to curb soaring meat imports. Some members opposed the idea on moral grounds, while others argued that regulated slaughterhouses could improve food safety, reduce dependency on imports and boost incomes for livestock farmers. During the third reading of the Livestock Bill of Bhutan 2025 today, Trimshik-Gangpara MP Damchoe Tenzin said the current bill retains most provision of the 2001 Livestock Act, including the issue of slaughtering animals. སྔོན་མ་གི་འབད་བ་ཅིན་འདི་སི་ལོ་ཊར་ཟེར་འདུག་ལགས། ད་ལྟོ་གི་ཨེ་བ་ཊར་ཟེར་འདུག། དེ་འབདཝ་ད་ཕར་གདན་གྱི་སྒོ་བ་འདི་ལུ། In the past, it was referred to as slaughter, and now it is abattoir, but it means the same thing. We are a religious country, and we have set an example with the recent Global Peace Prayer Festival. Hence, what is the main motive? We need to make it clear. ཨ་ནི་སྦེ་འབད་སྒང་ལས་འཛམ་བུ་གླིང་དཔེ་གཏམ་ཅིག་འབད་འབད་ཏེ་མཐའ་མ་ལུ་འབདཝ་ད་དེ་ལས་ད་རུང་ཏེ་ཁྲིམས་ནི་འབད་སྒང་ལས་ད་རུང་ཁྲིམས་ཁ་ཁྲིམས་ཨ་ནི་བཟོ་ནི་གི་ནང་འདུག་ཟེར་ཞུ་ནི་སྦེ་ཨིན་ལགས། Most argued that Bhutan, being a religious country, the right way would be not to slaughter animals. Some argued that the focus should be on regulations and to solve the existing issues. ད་ང་རའི་ཁ་ཐུག་ལས་ནཱ་གྲོས་འདེབས་ཅིག་ག་ཅི་ཞུ་ནི་ཟེར་བ་ཅིན་ད་ཤ་བསད་ཁང་བཙུགས་མི་ཆོག་ཟེར་མེན་མས་ཟེར་ན། I would recommend not to say that we cannot establish a slaughterhouse, but to come together and support the idea of not consuming meat. For instance, there is no alcohol in the Middle East. No matter how religious we are, there will be slaughtering since we have consumers. Instead, we need regulations to reduce consumption. ཆོས་ག་དེ་སྦེ་གནང་སྟེ་འབད་ཟེར་ཅི་རུང་བཟའ་མི་འདི་ཡོདཔ་ལས་བརྟེན་བསད་མི་འདི་ད་ལས་ཐོན་དོ་མས་ལགས། Responding to the concerns, the Environment and Climate Change Committee clarified that the provision is not a new addition, but a summarized version of what already existed in earlier legislation. ང་བཅས་ཀྱི་ཧོངས་ལས་འདི་གྲོས་འཆར་གསརཔ་མེན་ཟེར་མི་འདི་ད་ཐུགས་བཞེད་དེ་སྦེ་གནང་ཟེར་ཞུ་ནི་སྦེ། ཏེ་གཙོ་བོ་ར་ང་བཅས་ཁ་ཐུག་ལས་ད་ཅི་ཁྲི་འཛིན་ It is important to understand that it is not a new motion. While discussing among ourselves also, the opinions varied and we were not able to come to a conclusion. Hence, we suggest National Assembly to make the ultimate decision. ད་ཨ་ནི་འབདཝ་ད་ལུ་ང་བཅས་ཀྱི་ཧོངས་ལས་ལོག་སྟེ་གསུང་གྲོས་ནང་ཚོགས་ཆུང་ནང་ལུ་གསུང་གྲོས་ནང་འབདཝ་ད་ལུ་ང་བཅས་རའི་ཧོངས་ལས་གནམ་མེད་ས་མེད་ཅིག་མཁྱེན། The finance minister was in favor, saying it would improve the country's financial situation, and called on the House to support it without politicizing the bill. Likewise, some members pushed for a more pragmatic approach, saying the proposal should be viewed from an economic lens rather than a religious one. ཏེ་དེ་ནང་ལུ་ང་བཅས་ར་ཐོ་བརྒྱབ་བལྟ་བ་ཅིན་འབྲུག་པའི་གི་མི་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་ Most Bhutanese consume meat, and if you go by data, around 88.9% of people consume and around 11.1% don't. Hence, we do not have the right to ask people not to consume it. Everyone is aware that we are a religious country. The bill does not advocate establishing slaughterhouses, but allows opportunities for livelihood under proper requirements. ཆོས་ལྡན་གྱི་རྒྱལ་ཁབ་ཨིན་ག་ར་གིས་མཁྱེན་ལགས། མངོན་མཐོང་གཟིགས་མི་འབད་དེ་འབད་རུང་གཞུང་གི་བཅའ་ཡིག་ནང་ལུ་དེ་བཟུམ་གྱི་ཤ་བསད་གསོ་ཁང་བཟོ་ནི་ཨིན་ཟེར་མི་རྩ་ལས་བཙུགས་བཙུགསཔ་མེད་ཟེར་མི་འདི་ང་ཡང་བསྐྱར་ཞུ་དོ་ལགས། མ་དངུལ་མང་རབས་ཅིག་ད་ཐེར་འབུམ་གཉིས་དེ་ཅིག་འདི་ང་བཅས་ལྟོ་ཕོགས་ནང་བཏང་སྟེ་འབད་ While we spent around 2 billion ngultrum on food for students, we cannot be sure about the quality of meat. We want hygienic, healthy, unadulterated quality, and we cannot be sure of that when we import meat. We need to provide healthy food for students' well-being. Even doctors advise to consume both plant and animal-based protein. Hence, we support it. ང་བཅས་ཧོངས་ལས་ཨིང་སྐད་ནང་འབད་བ་ཅིན་ healthy food for healthy living ཟེར་ཞུ་ནི་ལགས། ལྷན་ཁག་གི་ཁ་ཐུག་ལས་ཏེ་འདི་ལོགས་སུ་སྦེ་བཞག་དགོ་པས་ཏེ་དེ་སྦེ། From the minister's side, we would support it as we discussed it earlier, while we also need to address people's concerns as raised when the committee went to 10 districts. However, the ministry does not see much issue in the existing sections. འབད་ནི་གི་ཏེ་ལམ་ལུགས་ཐབས་ལམ་འདི་ཚུ་སྒྲིག་དགོཔ་ཨིནམ་ལས་བརྟེན་ཏེ་གིས་སྦེ། The deliberations on the bill will continue tomorrow. This is Devika Pradhan for BBS News. Sarbhang's MP repeatedly called for better salaries and improved livelihood support for civil servants and private sector in the National Council today. He said doing so could help address major corruption vulnerabilities in the country. This was raised during the Council's deliberation on the Anti-Corruption Commission's Review Report 2024-2025 today. During the session, the MP highlighted how financial strain increases the risk of corruption, including embezzlement, bribery, and abuse of function. Household consumption and expenditure survey ནང་ལུ་མཛདཔ་འདི་ཅིག་འབད་བ་ཅིན་2025. If we look at the Household Consumption and Expenditure Survey 2025, it shows that people living in urban areas spend around 80,000 ngultrum a month, while those in remote areas spend around 55,000 ngultrum. For civil servants, supporting dependents and paying loans, the financial pressure and liquidity issues can run into millions. Financial obligation ལས་ liquidity ག་དེམ་ཅིག་ཐོནམ་སྨོ་ཟེར་བ་ཅིན་ས་ཡ་གཅིག་དེ་ཅིག་ལྷག་ཙམ་ཅིག་ཐོནམ་མས། He added that these financial pressures often create conditions where corruption can occur, which is why he said a salary review is necessary. In response, the Good Governance Committee said it would not be feasible to include a salary review in their recommendations, noting that such changes must come through a pay commission appointed by the government. ང་བཅས་ར་གི་ཏེ་ པེ་རི་བི་ཤཱན་རི་པོརཊ་འདི་ཏེ་2023ལུ་བིལ་འདི་དངུལ་ཕོགས་བསྐྱར་བཟོ་འདི་ནང་ལུ་སོང་། When the pay revision report was delivered in 2023, this issue was discussed then and not only at that time, but in previous sessions as well. Typically, the ruling government deliberates on pay revision during its term, and during those deliberations, we examine the issue thoroughly, identifying vulnerable areas and the need for differentiated incentives for officials. ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ཚུ་ཉེན་ཁ་འདུག། འདི་ནང་ལུ་ཏེ་ཨ་ཙི་ཅིག་འཐུས་སོ་སོ་སྦེ་ར་འཁྱོལ་དགོ་པས་ཟེར། He added that the committee have recommended providing adequate funding and resources to law enforcement agencies such as the Anti-Corruption Commission, Police, OAG, and the judiciary to strengthen specialized capabilities in areas such as digital forensics and financial investigations. The House discussed five recommendations proposed by the committee, approving four by a show of hands. One recommendation was sent back to the committee for review in consultation with members involved. The report, along with the final recommendations, will be adopted on 23rd of December. Tashi Dekar, BBS News. Should someone accused of wrongdoing be publicly cleared if found innocent? The National Council's Good Governance Committee says failing to do so can leave individuals or businesses defamed and psychologically affected even after being proven innocent. This was discussed today during the deliberation on the review report of the Anti-Corruption Commission's annual report 2024-2025. During the session, Thimphu MP Lekey Tshering noted that while field observations in the review report addresses the need for public clarification, this point is not clearly reflected in the committee's recommendations. ཕར་གྲོས་འདེབས་ནང་ལུ་འདི་ཁ་གསལ་ཅིག་སྦེ་མ་མཇལ་ལགས། ད་ནང་ལུ་ This point is not clearly reflected in the recommendations. Since the issue has been identified but not incorporated into the recommendations, I believe it should be included. I would therefore like the committee to advise on whether this point can be added to the recommendations or to explain why it cannot be included. མེད་པ་ཅིན་ག་ཅི་ལས་བརྟེན་ཏེ་མེདཔ་ཨིན་ན་ཡོད་པ་ཅིན་ད་དེ་ནང་ལུ་འཁྱོལ་དགོཔ་བཟུམ་ཅིག་སྦེ་མཇལ་ཡི་ལགས། To this, the Good Governance Committee's chairperson said a meeting with the committee and the Anti-Corruption Commission will soon be held to address the issue. ང་བཅས་ར་གི་ཚོགས་ཆུང་གི་བར་ན་ལུ་དེ་གི་གསུང་གྲོས་ལེ་ཤ་ཅིག་ར་བྱུང་ཡི་ལགས། We discussed this matter extensively within the committee and concluded that there's no need to submit it as a formal recommendation to the government. Instead, we agreed that the issue can be addressed through direct engagement with the Commission to determine appropriate actions going forward. འཐུས་ནི་མས་ཟེར་བའི་གི་གསུང་གྲོས་ང་བཅས་ཁོང་ལས་བྱུང་ཡི་ཟེར་ཞུ་དོ་ལགས། The chairperson noted that this highlights the need to strengthen the system. He added that while the media has so far been responsible for publicly informing when someone is found innocent, the commission itself does not make such declarations. The chairperson added that the media should continue playing this important role in ensuring transparency. Tashi Dekar, BBS News. The journey to winning big this National Day has officially kicked off. The platform for Lucky Pem, a crowdsourced prize draw, went live this morning. It has already seen a wave of participants, with numbers rising fast. As of this evening, the first pool attracted more than 1,500 participants. Lucky Pem is live on lucky.bt. And here's the big highlight. One person, one ticket, giving everyone an equal chance to win. To participate, whether a person is in Bhutan or abroad, all you need is a My Bhutan app account and a DK Bank account. As a crowdsourced celebration model, all the entry fees, ngultrum 1,000 per person, are redistributed as prizes. The system operates on a pool basis, where every group of 50,000 participants creates a self-funded prize pot. Each pool will have three jackpot prizes of ngultrum 15 million, 10 million and 5 million. In addition, 200 participants from every pool will win a consolation prize of ngultrum 100,000 each. Mathematically, such a structure increases the probability of winning a prize. Ahead of the main draw, warm-up pools with an entry fee of ngultrum 100 have also been introduced. For that, it will be charged ngultrum 100 only. So during that period, we can expect so many errors and withdraws from so many models. So for that reason, we have introduced Wangma Pool so that we know where the issues have been arising and, like, how we can solve this issue within that period of time. So we have 10 Wangma Pools each day. So we hope that it will help everyone, those who are participating, to get used to with the app la. Behind the scenes, Lucky Pem uses a fully digital, secure, and traceable system. All payments are done through DK Bank, and the draw is conducted using secure electronic randomization. Before the pool is created, we write down a secret number and lock it away. It's like putting a paper in a sealed box that nobody can open or change. And at draw time, we get a random number from a trusted international network, like asking multiple countries around the world to roll a dice together at the same moment, and nobody can predict or control this number. We open our locked box, take our secret number, mix it with the global random number, and this picks the winners. Because we locked our number before getting the global one, there is no way for anyone to cheat, not even us. And then we give all the proof to the Anti-Corruption Commission and GovTech. They can check everything and confirm that the draw was fair. So the system being used in Lucky.bt is transparent and very secure. Lucky Pem will be open until 16th December, with its draw day on the National Day. And as the countdown builds, the initiative stands to bridge excitement with innovation. While creating more winners, Lucky Pem adds a digital vibe to the National Day celebrations and highlights Bhutan's ongoing pursuit of a more digital and connected future. This is Sonam Wangdi for BBS News. Observing the World AIDS Day at Geneca in Thimphu today, Lhaksam, the sole network for people living with HIV, launched an online feedback platform. The platform aims to make the feedback system for medical care more efficient among people living with HIV. Launching the second version of system, it is now expected to be more efficient and faster. For illiterate persons living with HIV, the coordinators meet them and note down their feedback to feed them in the system later. Currently, majority of the people living with HIV are farmers and housewives, with 48% as of July this year. The system is called Druk CLM, or Community-Led Monitoring. Initially, we developed this through the support of Global Fund Regional Grant. CLM is basically a monitoring tool whereby key population actually provides genuine feedbacks, which is in turn used to improve the quality of HIV and related services. This feedback is then generated into report, and then this report is then used for policy level advocacy. Till July this year, there were 785 people living with HIV in the country. At the event, Lhaksam highlighted the theme Overcoming Disruption, Transforming the AIDS Response. Lhaksam said that the biggest disruption among people living with HIV remains discrimination along with financial constraints. Bhutan has already graduated into low middle income country, and also, you know, we are estimated as, you know, low burden country in terms of HIV disease. So that's why, you know, getting financial support is quite challenging la. And unfortunately, we lack the domestic financing for HIV response la, especially the community response to HIV la. So what transformation that we are seeking is, you know, we need to further reinforce, we need to further strengthen, we need to further, you know, solidify the coordination and collaboration with the Ministry of Health la. More than 1,000 HIV cases have been recorded in Bhutan since 1993. Feedback websites such as the Druk CLM strives to create data-based policy changes for the community. Singye Dema, BBS News. Without an eye doctor in Trashigang, people are forced to travel to Mongar for eye-related services. Residents say having an ophthalmologist stationed in the district would not only benefit them, but also people of nearby districts. At present, the Trashigang Hospital's lone eye technician provides only basic eye care services. According to hospital records, around 20 patients visit the unit daily, totaling nearly 300 patients a month. Patients who require further medical assessments are referred to Mongar or other hospitals where an ophthalmologist is available. With the district's large population, residents feel that having a specialist in Trashigang would make a huge difference. When they refer us to Mongar for further checkups, we have to reserve a taxi, and that becomes a problem because we have to spend a lot. Although my village falls under Mongar, I come to Trashigang Hospital because it is closer. There is no bus service from my village. Hiring a taxi to Mongar costs around 5,000 ngultrum, while it is half the price to go to Trashigang. It would be very helpful if an eye specialist was posted here. When we travel to Mongar for medical checkups, it's manageable if we have relatives there. But if we don't, we have to rent a room. Sometimes we are seen within a few days, but other times we have to stay longer, and that becomes difficult. The chief medical officer said that according to the human resource standards, the hospital is categorized as a cluster hospital and is therefore not eligible for an ophthalmologist. However, he noted that the hospital conducts an operative eye camp annually. As the demand for eye care services continues to grow, residents hope that authorities will reconsider staffing requirements so that essential specialist care can be made more accessible in the district. For Sonam Dargay in Trashigang, this is Sangay Chezom for BBS News. A reminder of the headlines. National Assembly split over slaughterhouse provision as religious, health and economic views clash. National Council says individuals cleared of corruption allegations should be publicly announced to prevent defamation. And Lhaksam launches platform to improve HIV care through community feedback. In the weather forecast from the NCHM, partly to mostly cloudy weather is expected over the country during the next 3 days. The NCHM warns that strong wind gusts are expected over the northern, western, central and isolated places in the eastern parts of the country in the next 2 days. And that brings us to the end of the news bulletin. You can find all our stories on our website and social media. Thank you for watching. Take care. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to inform the public that the quarter-final of Nyagi competition will be held on 7th December 2025 and the semi-final will take place on 13th of December 2025. Everyone is encouraged to continue watching the program. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. As the pilgrimage season is here, the Competition and Consumer Affairs Authority reminds tour operators arranging outbound trips to comply with the Package Pilgrimage Regulation 2017. Every pilgrim must receive a written agreement detailing tour duration, itinerary, accommodation, guide services, meals, insurance, total cost, and any additional terms. All outbound pilgrimage tour operators are invited to a refresher session on December 5th, 2025 at the CCAA office. To register, contact Mr. Chato Tenzin, Assistant Program Officer, at 17398930. Virtual participation is available for those who cannot attend in person. Further, all pilgrims are advised to review in detail the terms and conditions in the package and ensure you obtain a written agreement with from the tour operator before departure. For guidance, visit the CCAA website to view the free video, Package Pilgrimage and Consumer Protection, which outlines key responsibilities and consumer safeguards. The CCAA wishes all pilgrims a safe and enriching journey and extends best wishes to tour operators for a successful season. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སྤར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढ्ने हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि त अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजी, 7 बजी, 9 बजी उता खोज्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་བཏངམ་མས་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ། དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུབ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོག་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནི་སིས་ཀྱི་ནད་གཞི་འདུག། ཏེ་སའི་ནི་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གི་རེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨཱསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་གྱོང་ཤོར་སྦེ་གྱོང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་འབདཝ་ད་འདི་གོམ་ཊུ་འདི་མ་པ་ཐོ་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོཛ་གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲུལ་འགྲུལ་འབདཝ་ད་ཐོ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གི་ཡང་ཐོ་ལའིཀ་ཐེ་ཊི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐོ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་འདི་འོངམ་ད་ལུ་འདི་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། དེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties, and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gumto is a significant trigger. ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེ་ཐེ་ན་ཐེ་ཐེ་གློ་བ་ཐེ་ཐེ་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་བ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་ཤོམ་མ་ཐོན་པའི་སྒང་ལས་འདི་མི་གིས་འདི་ལུ་སྤྱན་ཚུགས་མི་བཀལ་བས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་ཉོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་འདྲ་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་སྤྱན་ཚུགས་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती चाहिँ त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་year ལས་གསརཔ་བཙུགས་པ་ཅིན་ཏེ་1་year ལས་after་2་years ལང་མི་སྒང་ལས་ཏེ་དེ་ལས་ཏེ་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགས་ད་ཨ་ཙི་རེ་ཐེ་ཐེ་སྐབས་ཆུ་གིས་འཁྱུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan, once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to inform the public that the quarter-final of Nyagi competition will be held on 7th December 2025 and the semi-final will take place on 13th of December 2025. Everyone is encouraged to continue watching the program. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. As the pilgrimage season is here, the Competition and Consumer Affairs Authority reminds tour operators arranging outbound trips to comply with the Package Pilgrimage Regulation 2017. Every pilgrim must receive a written agreement detailing tour duration, itinerary, accommodation, guide services, meals, insurance, total cost, and any additional terms. All outbound pilgrimage tour operators are invited to a refresher session on December 5th, 2025 at the CCAA office. To register, contact Mr. Chato Tenzin, Assistant Program Officer, at 17398930. Virtual participation is available for those who cannot attend in person. Further, all pilgrims are advised to review in detail the terms and conditions in the package and ensure you obtain a written agreement from the tour operator before departure. For guidance, visit the CCAA website to view the free video, Package Pilgrimage and Consumer Protection, which outlines key responsibilities and consumer safeguards. The CCAA wishes all pilgrims a safe and enriching journey and extends best wishes to tour operators for a successful season. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482 996881 or nurse at +91 9931 715393 or pharmacy at +91 8292 622642. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to inform the public that the quarter-final of Nyagi competition will be held on 7th December 2025 and the semi-final will take place on 13th of December 2025. Everyone is encouraged to continue watching the program. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322 600 during office hours or visit www.bbs.bt. As the pilgrimage season is here, the Competition and Consumer Affairs Authority reminds tour operators arranging outbound trips to comply with the Package Pilgrimage Regulation 2017. Every pilgrim must receive a written agreement detailing tour duration, itinerary, accommodation, guide services, meals, insurance, total cost, and any additional terms. All outbound pilgrimage tour operators are invited to a refresher session on December 5th, 2025 at the CCAA office. To register, contact Mr. Chato Tenzin, Assistant Program Officer, at 1739-8930. Virtual participation is available for those who cannot attend in person. Further, all pilgrims are advised to review in detail the terms and conditions in the package and ensure you obtain a written agreement from the tour operator before departure. For guidance, visit the CCAA website to view the free video, Package Pilgrimage and Consumer Protection, which outlines key responsibilities and consumer safeguards. The CCAA wishes all pilgrims a safe and enriching journey and extends best wishes to tour operators for a successful season. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, I'm Yeshi Gyaltsuen and you're watching the English news on BBS. First, the headlines. National Assembly split over slaughterhouse provision as religious, health and economic views clash. National Council says individuals cleared of corruption allegations should be publicly announced to prevent defamation. And Lhaksam launches platform to improve HIV care through community feedback. Now the details. The proposal to allow meat processing facility in the country sparked intense debate in the National Assembly today as MPs clashed over religious values, public health concerns and the economic need to curb soaring meat imports. Some members opposed the idea on moral grounds, while others argued that regulated slaughterhouses could improve food safety, reduce dependency on imports and boost incomes for livestock farmers. During the third reading of the Livestock Bill of Bhutan 2025 today, Trimishi Gangpare MP Damchoe Tenzin said the current bill retains most provision of the 2001 Livestock Act, including the issue of slaughtering animals. སྔོན་མ་གི་འབད་བ་ཅིན་ཏེ་སི་ལོ་ཊར་ཟེར་འདུག་ལགས། ད་ལྟོ་གི་ཨེ་བ་ཊར་ཟེར་འདུག། དེ་འབདཝ་ད་ཕར་གདན་གྱི་གོ་བ་འདི་ལུ། In the past, it was referred to as slaughter, and now it is abattoir, but it means the same thing. We are a religious country, and we have set an example with the recent Global Peace Prayer Festival. Hence, what is the main motive? We need to make it clear. ཨ་ནི་སྦེ་འབད་སྒང་ལས་འཛམ་བུ་གླིང་དཔེ་གཏམ་ཅིག་འབད་སྦེ་ཏེ་མཐའ་མ་ལུ་འབདཝ་ད་དེ་ལས་ད་རུང་ཏེ་ཁྲིམས་ནི་འབད་སྒང་ལས་ད་རུང་ཁྲིམས་ཁ་ཁྲིམས་ཨ་ནི་བཟོ་ནི་གི་ནང་འདུག་ཟེར་ཞུ་ནི་སྦེ་ཨིན་ལགས། Most argued that Bhutan being a religious country, the right way would be not to slaughter animals. Some argued that the focus should be on regulations and to solve the existing issues. ད་ང་རའི་ཁ་ཐུག་ལས་ནཱ་གྲོས་འདེབས་ཅིག་ག་ཅི་ཞུ་ནི་ཟེར་བ་ཅིན་ད་ཤ་བསད་ཁང་བཙུགས་མི་ཆོག་ཟེར་མེན་མས་ཟེར་ན། I would recommend not to say that we cannot establish a slaughterhouse, but to come together and support the idea of not consuming meat. For instance, there is no alcohol in the Middle East. No matter how religious we are, there will be slaughtering since we have consumers. Instead, we need regulations to reduce consumption. ཆོས་ག་དེ་སྦེ་གནང་སྟེ་འབད་ཟེར་ཅི་རུང་བཟའ་མི་འདི་ཡོདཔ་ལས་བརྟེན་བསད་མི་འདི་ད་ལས་ཐོན་དོ་མས་ལགས། Responding to the concerns, the Environment and Climate Change Committee clarified that the provision is not a new addition, but a summarized version of what already existed in earlier legislation. ང་བཅས་ཀྱི་ཧོངས་ལས་འདི་གྲོས་འཆར་གསརཔ་མེན་ཟེར་མི་འདི་ད་ཐུགས་རྗེ་དེ་སྦེ་གནང་ཟེར་ཞུ་ནི་སྦེ། ཏེ་གཙོ་བོ་ར་ང་བཅས་ཁ་ཐུག་ལས་ད་ཅི་ཁྲི་འཛིན་ It is important to understand that it is not a new motion. While discussing among ourselves also, the opinions varied and we were not able to come to a conclusion. Hence, we suggest National Assembly to make the ultimate decision. ད་ཨ་ནི་འབདཝ་ད་ལུ་ང་བཅས་ཀྱི་ཧོངས་ལས་ལོག་སྟེ་གསུང་གྲོས་གནང་ཚོགས་ཆུང་ནང་ལུ་གསུང་གྲོས་གནང་འབདཝ་ད་ལུ་ང་བཅས་རའི་ཧོངས་ལས་གནམ་མེད་ས་མེད་ཅིག་མཁྱེན། The finance minister was in favor, saying it would improve the country's financial situation, and called on the House to support it without politicizing the bill. Likewise, some members pushed for a more pragmatic approach, saying the proposal should be viewed from an economic lens rather than a religious one. ཏེ་དེ་ནང་ལུ་ང་བཅས་ར་ཐོ་བརྒྱབ་བལྟ་བ་ཅིན་འབྲུག་པའི་གི་མི་བརྒྱ་ཆ་ལས་བྱས་པ་ཅིན་བརྒྱ་ཆ་ Most Bhutanese consume meat, and if you go by data, around 88.9% of people consume and around 11.1% don't. Hence, we do not have the right to ask people not to consume it. Everyone is aware that we are a religious country. The bill does not advocate establishing slaughterhouses, but allows opportunities for livelihood under proper requirements. ཆོས་ལྡན་གྱི་རྒྱལ་ཁབ་ཨིན་ག་ར་གིས་མཁྱེན་ལགས། མངོན་མཐོང་གཟིགས་མི་འབད་དེ་འབད་རུང་གཞུང་གི་དཔྱད་ཡིག་ནང་ལུ་དེ་བཟུམ་གྱི་ཤ་བསད་གསོ་ཁང་བཟོ་ནི་ཨིན་ཟེར་མི་རྩ་ལས་བཙུགས་བཙུགསཔ་མེད་ཟེར་མི་འདི་ང་ཡང་བསྐྱར་ཞུ་དོ་ལགས། མ་དངུལ་མང་རབས་ཅིག་ད་ཐེར་འབུམ་གཉིས་དེ་ཅིག་འདི་ང་བཅས་ལྟོ་ཕོགས་ནང་བཏང་སྟེ་འབད་དེ། While we spent around 2 billion ngultrum on food for students, we cannot be sure about the quality of meat. We want hygienic, healthy, unadulterated quality, and we cannot be sure of that when we import meat. We need to provide healthy food for students' well-being. Even doctors advise to consume both plant and animal-based protein. Hence, we support it. ང་བཅས་ཧོངས་ལས་ཨིང་སྐད་ནང་འབད་བ་ཅིན་ healthy food for healthy living ཟེར་ཞུ་ནི་ལགས། ལྷན་ཁག་གི་ཁ་ཐུག་ལས་ཏེ་འདི་ལོགས་སུ་སྦེ་བཞག་དགོ་པས་ཏེ་དེ་སྦེ། From the minister's side, we would support it as we discussed it earlier, while we also need to address people's concerns as raised when the committee went to 10 districts. However, the ministry does not see much issue in the existing sections. འབད་ནི་གི་ཏེ་ལམ་ལུགས་ཐབས་ལམ་དེ་ཚུ་སྒྲིག་དགོཔ་ཨིནམ་ལས་བརྟེན་ཏེ་གིས་སྦེ། The deliberations on the bill will continue tomorrow. This is Devika Pradhan for BBS News. Sarbhang's MP repeatedly called for better salaries and improved livelihood support for civil servants and private sector in the National Council today. He said doing so could help address major corruption vulnerabilities in the country. This was raised during the Council's deliberation on the Anti-Corruption Commission's review report 2024-2025 today. During the session, the MP highlighted how financial strain increases the risk of corruption, including embezzlement, bribery, and abuse of function. Household consumption and expenditure survey ནང་ལུ་མཛདཔ་ད་ཅིག་འབད་བ་ཅིན་2025. If we look at the household consumption and expenditure survey 2025, it shows that people living in urban areas spend around 80,000 ngultrum a month, while those in remote areas spend around 55,000 ngultrum. For civil servants, supporting dependents and paying loans, the financial pressure and liquidity issues can run into millions. Financial obligation ལས་ལི་ཀུའི་ཌི་ཊི་ག་དེམ་ཅིག་ཐོནམ་སྨོ་ཟེར་བ་ཅིན་ས་ཡ་གཅིག་དེ་ཅིག་ལྷག་ཙམ་ཅིག་ཐོནམ་མས། He added that these financial pressures often create conditions where corruption can occur, which is why he said a salary review is necessary. In response, the Good Governance Committee said it would not be feasible to include a salary review in their recommendations, noting that such changes must come through a pay commission appointed by the government. ང་བཅས་ར་གི་ཏེ་པེ་རི་བི་ཤཱན་རི་པོརཊ་འདི་ཏེ་2023ལུ་བིལ་འདི་དངུལ་ཕོགས་བསྐྱར་བཟོ་འདི་ནང་ལུ་སོང་། When the pay revision report was delivered in 2023, this issue was discussed then and not only at that time, but in previous sessions as well. Typically, the ruling government deliberates on pay revision during its term, and during those deliberations, we examine the issue thoroughly, identifying vulnerable areas and the need for differentiated incentives for officials. ཨིན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ཚུ་ཉེན་ཁ་འདུག། འདི་ནང་ལུ་ཏེ་ཨ་ཙི་ཙི་འཐུས་སོ་སོ་སྦེ་ར་འཁྱོལ་དགོ་པས་ཟེར། He added that the committee have recommended providing adequate funding and resources to law enforcement agencies such as the Anti-Corruption Commission, Police, OAG, and the judiciary to strengthen specialized capabilities in areas such as digital forensics and financial investigations. The House discussed five recommendations proposed by the committee, approving four by a show of hands. One recommendation was sent back to the committee for review in consultation with members involved. The report, along with the final recommendations, will be adopted on 23rd of December. Tashi Dekar, BBS News. Should someone accused of wrongdoing be publicly cleared if found innocent? The National Council's Good Governance Committee says failing to do so can leave individuals or businesses defamed and psychologically affected even after being proven innocent. This was discussed today during the deliberation on the review report of the Anti-Corruption Commission's annual report 2024-2025. During the session, Thimphu MP Lekey Tshering noted that while field observations in the review report addresses the need for public clarification, this point is not clearly reflected in the committee's recommendations. ཕར་གྲོས་འདེབས་ནང་ལུ་འདི་ཁ་གསལ་ཅིག་སྦེ་མ་མཇལ་ལགས། ད་ནཱ་ལུ་ This point is not clearly reflected in the recommendations. Since the issue has been identified but not incorporated into the recommendations, I believe it should be included. I would therefore like the committee to advise on whether this point can be added to the recommendations or to explain why it cannot be included. མེད་པ་ཅིན་ག་ཅི་ལས་བརྟེན་ཏེ་མེདཔ་ཨིན་ན་ཡོད་པ་ཅིན་ད་དེ་ནང་ལུ་འཁྱོལ་དགོཔ་བཟུམ་ཅིག་སྦེ་མཇལ་ཡི་ལགས། To this, the Good Governance Committee's chairperson said a meeting with the committee and the Anti-Corruption Commission will soon be held to address the issue. ང་བཅས་ར་གི་ཚོགས་ཆུང་གི་བར་ན་ལུ་དེ་གི་གསུང་གྲོས་ལེ་ཤ་ཅིག་ར་བྱུང་ཡི་ལགས། We discussed this matter extensively within the committee and concluded that there is no need to submit it as a formal recommendation to the government. Instead, we agreed that the issue can be addressed through direct engagement with the Commission to determine appropriate actions going forward. འཐུས་ནི་མས་ཟེར་བའི་གི་གསུང་གྲོས་ང་བཅས་ཧོངས་ལས་བྱུང་ཡི་ཟེར་ཞུ་དོ་ལགས། The chairperson noted that this highlights the need to strengthen the system. He added that while the media has so far been responsible for publicly informing when someone is found innocent, the commission itself does not make such declarations. The chairperson added that the media should continue playing this important role in ensuring transparency. Tashi Dekar, BBS News. The journey to winning big this National Day has officially kicked off. The platform for Lucky Pem, a crowdsourced prize draw, went live this morning. It has already seen a wave of participants, with numbers rising fast. As of this evening, the first pool attracted more than 1,500 participants. Lucky Pem is live on lucky.pt. And here's the big highlight. One person, one ticket, giving everyone an equal chance to win. To participate, whether a person is in Bhutan or abroad, all you need is a My Bhutan app account and a DK Bank account. As a crowdsourced celebration model, all the entry fees, ngultrum 1,000 per person, are redistributed as prizes. The system operates on a pool basis, where every group of 50,000 participants creates a self-funded prize pot. Each pool will have three jackpot prizes of ngultrum 15 million, 10 million and 5 million. In addition, 200 participants from every pool will win a consolation prize of ngultrum 100,000 each. Mathematically, such a structure increases the probability of winning a prize. Ahead of the main draw, warm-up pools with an entry fee of ngultrum 100 have also been introduced. For that, it will be charged ngultrum 100 only. So during that period, we can expect so many errors and withdraws from so many models. So for that reason, we have introduced warm-up pool so that we know where the issues have been arising and, like, how we can solve this issue within that period of time. So we have 10 warm-up pools each day. So we hope that it will help everyone, those who are participating, to get used to with the app la. Behind the scenes, Lucky Pem uses a fully digital, secure, and traceable system. All payments are done through DK Bank, and the draw is conducted using secure electronic randomization. Before the pool is created, we write down a secret number and lock it away. It's like putting a paper in a sealed box that nobody can open or change. And at draw time, we get a random number from a trusted international network, like asking multiple countries around the world to roll a dice together at the same moment, and nobody can predict or control this number. We open our locked box, take our secret number, mix it with the global random number, and this picks the winners. Because we locked our number before getting the global one, there is no way for anyone to cheat, not even us. And then we give all the proof to the Anti-Corruption Commission and GovTech. They can check everything and confirm that the draw was fair. So the system being used in Lucky.bt is transparent and very secure. Lucky Pem will be open until 16th December, with its draw day on the National Day. And as the countdown builds, the initiative stands to bridge excitement with innovation. While creating more winners, Lucky Pem adds a digital vibe to the National Day celebrations and highlights Bhutan's ongoing pursuit of a more digital and connected future. This is Sonam Wangdi for BBS News. Observing the World AIDS Day at Geneca in Thimphu today, Lhaksam, the sole network for people living with HIV, launched an online feedback platform. The platform aims to make the feedback system for medical care more efficient among people living with HIV. Launching the second version of system, it is now expected to be more efficient and faster. For illiterate persons living with HIV, the coordinators meet them and note down their feedback to feed them in the system later. Currently, majority of the people living with HIV are farmers and housewives, with 48% as of July this year. The system is called Druk CLM, or Community-Led Monitoring. Initially, we developed this through the support of Global Fund Regional Grant. CLM is basically a monitoring tool whereby key population actually provides genuine feedbacks, which is in turn used to improve the quality of HIV and related services. This feedback is then generated into report, and then this report is then used for policy level advocacy. Till July this year, there were 785 people living with HIV in the country. At the event, Lhaksam highlighted the theme Overcoming Disruption, Transforming the AIDS Response. Lhaksam said that the biggest disruption among people living with HIV remains discrimination along with financial constraints. Bhutan has already graduated into low middle income country, and also, you know, we are estimated as, you know, low burden country in terms of HIV disease. So that's why, you know, getting financial support is quite challenging la. And unfortunately, we lack the domestic financing for HIV response la, especially the community response to HIV la. So what transformation that we are seeking is, you know, we need to further reinforce, we need to further strengthen, we need to further, you know, solidify the coordination and collaboration with the Ministry of Health la. More than 1,000 HIV cases have been recorded in Bhutan since 1993. Feedback websites such as the Druk CLM strives to create data-based policy changes for the community. Singye Dema, BBS News. Without an eye doctor in Trashigang, people are forced to travel to Mongar for eye-related services. Residents say having an ophthalmologist stationed in the district would not only benefit them, but also people of nearby districts. At present, the Trashigang Hospital's lone eye technician provides only basic eye care services. According to hospital records, around 20 patients visit the unit daily, totaling nearly 300 patients a month. Patients who require further medical assessments are referred to Mongar or other hospitals where an ophthalmologist is available. With the district's large population, residents feel that having a specialist in Trashigang would make a huge difference. When they refer us to Mongar for further checkups, we have to reserve a taxi, and that becomes a problem because we have to spend a lot. Although my village falls under Mongar, I come to Trashigang Hospital because it is closer. There is no bus service from my village. Hiring a taxi to Mongar costs around 5,000 ngultrum, while it is half the price to go to Trashigang. It would be very helpful if an eye specialist was posted here. When we travel to Mongar for medical checkups, it's manageable if we have relatives there. But if we don't, we have to rent a room. Sometimes we are seen within a few days, but other times we have to stay longer, and that becomes difficult. The chief medical officer said that, according to the human resource standards, the hospital is categorized as a cluster hospital and is therefore not eligible for an ophthalmologist. However, he noted that the hospital conducts an operative eye camp annually. As the demand for eye care services continues to grow, residents hope that authorities will reconsider staffing requirements so that essential specialist care can be made more accessible in the district. For Sonam Dargay in Trashigang, this is Sangay Chezom for BBS News. A reminder of the headlines. National Assembly split over slaughterhouse provision as religious, health and economic views clash. National Counsel says individuals cleared of corruption allegations should be publicly announced to prevent defamation. And Lhaksam launches platform to improve HIV care through community feedback. In the weather forecast from the NCHM, partly to mostly cloudy weather is expected over the country during the next 3 days. The NCHM warns that strong wind gusts are expected over the northern, western, central and isolated places in the eastern parts of the country in the next 2 days. And that brings us to the end of the news bulletin. You can find all our stories on our website and social media. Thank you for watching. Take care. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to inform the public that the quarter-final of Nyagi competition will be held on 7th December 2025 and the semi-final will take place on 13th of December 2025. Everyone is encouraged to continue watching the program. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. As the pilgrimage season is here, the Competition and Consumer Affairs Authority reminds tour operators arranging outbound trips to comply with the Package Pilgrimage Regulation 2017. Every pilgrim must receive a written agreement detailing tour duration, itinerary, accommodation, guide services, meals, insurance, total cost, and any additional terms. All outbound pilgrimage tour operators are invited to a refresher session on December 5th, 2025 at the CCAA office. To register, contact Mr. Chato Tenzin, Assistant Program Officer, at 1739-8930. Virtual participation is available for those who cannot attend in person. Further, all pilgrims are advised to review in detail the terms and conditions in the package and ensure you obtain a written agreement from the tour operator before departure. For guidance, visit the CCAA website to view the free video, Package Pilgrimage and Consumer Protection, which outlines key responsibilities and consumer safeguards. The CCAA wishes all pilgrims a safe and enriching journey and extends best wishes to tour operators for a successful season. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Air pollution affects 90% of the global population, and Bhutan is no exception. As industries grow, forest fires spread, and families depend on wood and coal for heating, toxic air has become an invisible part of daily life. Air pollution is a silent threat, endangering the health and well-being of our children. Located in the southern plains of Bhutan, Phuentsholing Thromde is one of the country's largest industrial and commercial hubs. For generations, families residing in Samphel Gewog, surrounded by the Pasakha Industrial Estate, called it home long before factories rose against the horizon. Today, while the industrial estate has brought jobs and a sense of economic progress, it has also introduced something else: pollution. From thick smoke to choking dust and constant noise, residents, including young children, are exposed daily. Residents feel it in their eyes and smell it in the air. ང་བཅས་ཨ་ནི་སྦེ་མི་ཤི་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དོ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། We met a young man who works at one of the factories in the estate. He chose to remain anonymous, fearing he could lose his job. He says, winter सिजनमा चाहिँ के छ भने अब हामीले देख्न सक्छ राति कतिको डस्ट छोडेको छ, लुगा सुकाएर बाहिर राखेको छ भने डस्ट चढी हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अनि त्यसले अब हेल्थलाई त प्रब्लम दिन्छ। Many say the real emissions begin when the sun sets, out of sight but never out of breath. राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। Suctions are pollution control devices used for treating industrial smoke before it is released into the air. These factories emit pollutants such as sulfur oxides, nitrogen oxides, carbon monoxide, and particulate matter. 6 बजे, 7 बजे, 9 बजे उता खोल्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउनु त खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། And it is the children who pay the heaviest price. Chumithang Middle Secondary School sits in close proximity to the industries. More than 700 students study here, most of them children of factory workers. For these children, classrooms and playgrounds are only a few hundred meters from smokestacks that release dust and fumes into the air. They continue to study and play in the open. According to UNICEF, industrial air pollution is responsible for 13% of neonatal deaths in Bhutan and contributes to the growing burden of respiratory and cardiovascular diseases in the country. Yet, many families we spoke to remain unaware of the dangers. Others say they may not have medical reports to prove it, but the effects are visible and tangible, both in children and adults. ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གི་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐོན་ནི་དང་ཏེ་མིག་ཏོ་མར་འཛུལ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས་ང་གིས་འབད་བ་ཅིན། ད་ཅི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་གི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། We reached out to the Department of Industry, which confirmed that its staff in Pasakha monitor the situation daily. Further west, about 2 hours' drive from Pasakha, lies Gomtu town in Samtse, where the condition is strikingly similar. The Gomtu Higher Secondary School, home to nearly 800 students, is situated directly between the country's two largest cement factories, Penden Cement and Lhaki Cement, and is surrounded by ongoing dredging activities. Children continue to study, eat in the open, and play outdoors. While a visit during summer revealed less visible dust, residents shared a different reality. ཨ་ནི་སྦེ་འབདཝ་ད་འདི་གོམ་ཊུ་འདི་མ་པ་ཐོག་གི་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། Because གཅིག་འདི་ག་རི་མུབ་མེནཊ་གི་ the heavy trucks like 10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་སྦེ་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐོག་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐོག་ལའིཀ་ཐེ་ཐེ་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐོག་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གི་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་གི་བླཱསཊ་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐོན་མས་ལགས། ཨ་ནི་སྐབས་ལུ་འདི་ང་བཅས་རྩྭ་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་རོ་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། They spoke of frequent rashes, persistent breathing difficulties and episodes of fainting in class, which they attribute to worsening heat linked to rising temperatures and industrial pollution. Parents explained that although smoke and dust are somewhat reduced during the monsoon, the problem escalates during winter, when the dry air carries heavy dust from the factories into classroom and playgrounds. Some students experience rashes so severe that finding effective treatment in Samtse becomes a challenge. Interestingly, many show quicker recovery when they travel to the northern parts of the country, suggesting that the dust-heavy environment in Gomtu is a significant trigger. ང་ལུ་ཨ་ལུ་གཉིས་ཡོད་པ་ལགས། བུམོ་གཉིས། ཏེ་སློབ་གྲྭ་ནང་འགྱོ། ཏེ་ཐེངས་ཐེངས་ན། ཐེངས་ཐེངས་གློ་བ། ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། However, doctors say the absence of targeted research on children living near industrial zones in Bhutan makes it difficult to prove a direct link. For now, we do not have, you know, specific data for us to confidently comment that this particular disease is more prevalent in Pasakha than anywhere else in the region. But having said so, in general, the commonest illness that we see among young children are fairly similar to the rest of the country. That is mainly ARI, the acute respiratory infection, which the young children are mostly prone, especially among those school-going and those who are, you know, enrolled in early learning centers, where they are more prone for overcrowding. The World Health Organization study on air pollution and child health warns that toxic air affects children from the womb to adolescence with lifelong consequences. For children, it means stunted lung growth, high risk of asthma, repeated bouts of pneumonia, and even impaired brain development. Infants exposed during pregnancy in their first year are especially vulnerable to premature birth, low birth weight, and respiratory infections that can prove fatal. If the exposure continues for longer duration, then risk of recurrent respiratory tract infection is there, and because the children's airway is relatively narrower than adult, it becomes constricted, it becomes smaller, and it's obstructed easily. So, due to recurrent irritation of the airway, the airway becomes smaller, and the risk of developing bronchial asthma is higher. The problem does not stop at childhood. Long-term exposure increases the risk of stroke, heart disease, chronic obstructive pulmonary disease, and lung cancer later in life. It is not just the health that is impacted. Residents in these areas see the change in how they sustain their livelihoods. Families that once grew their own vegetables and fruits now rely on imported ones. The areca nut tree that used to produce a good yield are seeing a decline in their production. ད་མི་འདི་ཚུ་གིས་ད་ནཱ་བ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཞུ་བ་ཅིན་ཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་སྤྱན་ཚུགས་མི་བཀལ་བས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་ཇོ་དྲ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ཅིག་འདི་ཏེ་དོན་དག་འདི་དེ་རེ་མེན་པར་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་ཉོ་མེད་པར་ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་བརྩོན་སུ་བསྐྱེད་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। For many, the visible damages to their homes and vehicles have also become a daily reminder of the pollution they live with. Residents have begun to notice troubling changes to their homes and vehicles over the past few years. The roofs of the houses, once sturdy and weather resistant, now show signs of corrosion. Their surfaces are pitted and rusting. Even the cars and other vehicles parked outside bear similar damage. The metal surface of the vehicles are streaked with rust and the paints dulled by repeated exposure. Locals claim that even the rain now carries dust and chemicals. Many suspect emission from nearby factories have polluted the air, changing both the atmosphere and the nature of the rainfall. ཁྱིམ་གྱི་ལྕགས་སོ་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1་ཡར་ལས་གསརཔ་བཙུགས་པ་ཅིན་ཏེ་1་ཡར་ལས་ཨཕ་ཊར་2་ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། But of course, in their infrastructure, like roofs and all, has been really, I think, hampered and all. And of course, there, I think, crops and all have been, I think, destroyed by the, I think, the smokes and all, the pollution, air pollution and all. ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཐལ་ཐལ་སྐབས་ཆུ་གིས་ཆུ་ད་འགྱོ་མ་བཏུབ། ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་ཐིམ་ནི་འདུག་ཟེར་ཞུ་ནི། We reached out to the Association of Bhutanese Industries for comment, but have not yet received a response. Air quality concerns are not limited to Samtse and Phuentsholing. They may be emerging across other parts of the country as well. The country's average level of fine particles in the air, known as PM2.5, hovers between 30 and 38 micrograms per cubic meter. It is more than six times the World Health Organization's safe limit of five. The Lancet Countdown's Bhutan country sheet estimates that in 2021 alone, air pollution caused about 25 deaths per 100,000 people. These figures suggest that air quality may be having a measurable impact on public health in the country. At the household level, you should open the windows, door, and then prevent the indoor air pollutions, cooking indoor, smoking inside, you know, especially using fossil fuels. Those are the preventive measures. And when children goes out, it would be a good practice to wear the masks, so to prevent inhaling the smoke and dust. Bhutan is now waking up to the looming threat of air pollution. Recently, the Department of Environment and Climate Change began developing the country's first ever Clean Air Action Plan. The initiative aims to tackle both domestic and transboundary pollution with the twin goal of safeguarding public health and protecting the environment. The Clean Air Action Plan once implemented, could offer hope to these communities. The WHO has made it clear, safe air is not a luxury, but a basic human right. For Bhutan, the challenge is urgent to balance industrial growth with strict pollution controls. Until then, every breath people take comes with a silent cost. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to inform the public that the quarter-final of Nyagi competition will be held on 7th December 2025 and the semi-final will take place on 13th of December 2025. Everyone is encouraged to continue watching the program. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. As the pilgrimage season is here, the Competition and Consumer Affairs Authority reminds tour operators arranging outbound trips to comply with the Package Pilgrimage Regulation 2017. Every pilgrim must receive a written agreement detailing tour duration, itinerary, accommodation, guide services, meals, insurance, total cost, and any additional terms. All outbound pilgrimage tour operators are invited to a refresher session on December 5th, 2025 at the CCAA office. To register, contact Mr. Chato Tenzin, Assistant Program Officer, at 17398930. Virtual participation is available for those who cannot attend in person. Further, all pilgrims are advised to review in detail the terms and conditions in the package and ensure you obtain a written agreement with from the tour operator before departure. For guidance, visit the CCAA website to view the free video, Package Pilgrimage and Consumer Protection, which outlines key responsibilities and consumer safeguards. The CCAA wishes all pilgrims a safe and enriching journey and extends best wishes to tour operators for a successful season. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The Bhutan Broadcasting Service would like to re-invite sealed quotation from eligible firms for the supply of cosmetic items. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02 322 600 during office hours or visit www.bbs.bt. The Royal Insurance Corporation of Bhutan Limited would like to inform the public that rural house insurance premium collection for the year 2026 shall begin from first week of December 2025. Therefore, we request that the concerned Gewog, Thromde and Dzongkhag, Drungkhag administration to begin the collection and deposit of the premium with the nearest RICB office as per the deadlines given below. By 31st December 2025, Gewog administration and Thromde should complete the completion of rural house insurance premium. By 15th January 2026, the Gewog administration and Thromde should deposit the premium with the Dzongkhag Drungkhag administration. By 15th February 2026, the Dzongkhag Drungkhag administration and Thromde should deposit the premium with the nearest RICB office. Please note that RICB shall not be liable for any compensation of losses if the premium is not paid as per the timeline provided here. For any inquiries, kindly visit the nearest RICB office or call 1818. The Bhutan Broadcasting Service would like to inform the public that the quarter-final of Nyagi competition will be held on 7th December 2025 and the semi-final will take place on 13th of December 2025. Everyone is encouraged to continue watching the program. The Bhutan Broadcasting Service would like to re-invite sealed quotation from eligible firms for the migration of BBS website from AWS to other cloud services. Tender documents must be submitted within 9th December 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02 322 600 during office hours or visit www.bbs.bt. As the pilgrimage season is here, the Competition and Consumer Affairs Authority reminds tour operators arranging outbound trips to comply with the Package Pilgrimage Regulation 2017. Every pilgrim must receive a written agreement detailing tour duration, itinerary, accommodation, guide services, meals, insurance, total cost, and any additional terms. All outbound pilgrimage tour operators are invited to a refresher session on December 5th, 2025 at the CCAA office. To register, contact Mr. Chato Tenzin, Assistant Program Officer at 17398930. Virtual participation is available for those who cannot attend in person. Further, all pilgrims are advised to review in detail the terms and conditions in the package and ensure you obtain a written agreement from the tour operator before departure. For guidance, visit the CCAA website to view the free video, Package Pilgrimage and Consumer Protection, which outlines key responsibilities and consumer safeguards. The CCAA wishes all pilgrims a safe and enriching journey and extends best wishes to tour operators for a successful season. His Majesty's Kidu Mobile Unit has opened its mobile clinic at the Royal Bhutanese Temple in Bodh Gaya from 24th of November 2025. This is for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2026. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may contact the doctor at +91 7482996881 or nurse at +91 9931715393 or pharmacy at +91 8292622642. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm.